འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ། ད་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། རྒྱལ་ཁབ་ནང་སྒེར་སྡེ་གི་ཁ་ཐུག་ལས་སྡེ་ཚན་སྦེ་སྐྱིན་འགྲུལ་ལེན་ནི་དང་གསོག་འཇོག་གི་ལས་རིམ་འདི་ལོག་འགོ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་འཁྲིལཝ་ད་ལམ་ལུགས་དེ་རྫོང་ཁག་ལེ་ཤ་ཅིག་ནང་སྐྱིན་འགྲུལ་བཏབ་མ་ཚུགས་པའི་གནད་དོན་དེ་ཡར་སེང་འགྱོ་མི་ལུ་བརྟེན་མཚམས་འཇོག་འབད་དེ་འདུག་ཟེར་ཨིན་མས། ཏེ་ཚོགས་སྡེ་དང་འཁྲིལཝ་ད་ལས་རིམ་འདི་འགོ་བཙུགས་མི་དེ་གིས་ཚོང་གྲྭ་ཆུང་ཀུ་དང་གྲོང་གསེབ་ཀྱི་ཚོང་གྲྭ་ཚུ་ཡར་དྲག་བཏང་ཚུགས་ནི་ཨིནམ་ལས་སྒེར་སྡེ་གོང་འཕེལ་བཏང་ནི་ལུ་ཕན་སྦོམ་སྦེ་ར་མཐོང་ཟེར་བཤད་ཅི། འཐུས་མི་གསུམ་ལས་བདུན་ཚུན་འབད་མི་སྡེ་ཚན་གྱིས་སྐྱིན་འགྲུལ་ལེན་པའི་སྐབས་གཏམ་བཙུགས་མ་དགོ་པའི་ཁར་གསོག་འཇོག་གི་གོམས་གཤིས་དང་མི་སྡེ་འབྲེལ་འདྲིས་བཟོ་ནི་དེ་ལས་དངུལ་འབྲེལ་ཤེས་ཡོན་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། ཏེ་ལམ་ལུགས་འདི་ནང་ལས་སྐྱིན་འགྲུལ་ཐོབ་དགོ་པའི་ཁྱད་ཚད་ཚུ་ཡང་གཞུང་འབྲེལ་གྱི་སྐྱིན་འགྲུལ་མ་ཐོབ་མི་དང་ཚོང་ལཱ་འབད་ནི་ནང་སྤྲོ་བ་ཡོད་མི་དེ་ལས་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལས་སྡེ་ཚན་ནང་ལཱ་འབད་ནི་སྤྲོ་བ་དགོཔ་ཨིན་མས། ཁ་ཙ་སྒེར་སྡེ་གིས་ལོ་ལྟར་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རྫོང་ཁག་ཚུ་ནང་ལས་ཚོང་པའི་ངོ་ཚབ་ཚུ་གིས་སྡེ་ཚན་ནང་སྐྱིན་འགྲུལ་ལེན་ནི་གི་ལམ་ལུགས་འདི་མཚམས་འཇོག་འབད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་བཤད་ནུག། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མི་ནང་ཧེ་མ་འབད་བ་ཅིན་འབྲུག་གོང་འཕེལ་དངུལ་ཁང་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཉིས་མཉམ་འབྲེལ་འབད་དེ་མི་ངོམ་རེ་ལུ་སྐྱིན་འགྲུལ་དངུལ་ཀྲམ་འབུམ་གསུམ་ཐོབ་ནི་ཡོད་ཟེར་ཨིན་མས། མ་གཞི་ལམ་ལུགས་འདི་ལོ་གཉིས་དེ་ཅིག་གི་ཧེ་མ་ལས་མཚམས་འཇོག་འབད་དེ་ཡོད་རུང་ལོག་འགོ་བཙུགས་ནི་གི་དོན་ལས་ཐབས་ལམ་ཚུ་སྟོན་པའི་བསྒང་ར་འདུག་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ལམ་ལུགས་འདི་གཞུང་དང་མཉམ་འབྲེལ་འབད་ཞིནམ་ད་འབྲུག་གོང་འཕེལ་དངུལ་ཁང་བརྒྱུད་དེ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཐབས་ལམ་ཅིག་སྟོན་དགོ་པའི་ཞུ་བ་འབད་ནི་གི་འཆར་གཞི་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་གོང་འཕེལ་དངུལ་ཁང་གིས་འབད་བ་ཅིན་སྡེ་ཚན་ནང་སྐྱིན་འགྲུལ་བྱིན་ནི་གི་ལམ་ལུགས་འདི་མཚམས་འཇོག་འབད་འབདཝ་ར་མེདཔ་ལས་ལམ་ལུགས་འདི་སྤྱི་ལོ་1998ལས་རྒྱལ་ཡོངས་ཀྱི་གནས་ཚད་ཁར་བསྟར་སྤྱོད་འབད་དེ་ར་ཡོད་ཟེར་བཤད་ཅི། ད་རུང་དངུལ་ཁང་དེ་གིས་བཀོད་མི་ནང་ལམ་ལུགས་འདི་ད་རེས་ནངས་པའི་གནས་སྟངས་དང་བསྟུན་འབྲེལ་འཛུགས་དང་ཚོང་འགྲེམས་པ་དང་མཐུནམ་སྦེ་བཟོ་ནི་དེ་ལས་འཇོན་ཐང་ཅན་སྦེ་བཟོ་ནི་གི་དོན་ལས་ན་ཧིང་བསྐྱར་ཞིབ་འབད་ཡི་ཟེར་ཨིན་མས། ཨིན་རུང་དངུལ་ཁང་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་ཡོད་པའི་གོ་བརྡའི་ཆིངས་ཡིག་གི་གནས་ཡུན་འདི་རྫོགས་པའི་ཤུལ་མ་ཚོགས་སྡེ་དང་གཅིག་ཁར་མཉམ་འབྲེལ་གྱི་ལས་རིམ་འདི་འཕྲོ་མཐུད་མ་ཚུགས་ཟེར་བཤད་ཅི། དེ་བཟུམ་སྦེ་སྡེ་ཚན་གྱི་སྐྱིན་འགྲུལ་ལས་རིམ་ཚུ་གཞན་མི་དངུལ་ཁང་ཚུ་གིས་ཡང་བྱིན་ནི་འགོ་བཙུགས་ནུག་ཟེར་ཨིན་མས། དེ་གིས་སྦེ་ད་རེས་སྒེར་སྡེ་གིས་འབད་བ་ཅིན་འབྲུག་གོང་འཕེལ་དངུལ་ཁང་དང་གཅིག་ཁར་གོ་བརྡའི་ཆིངས་ཡིག་འདི་བསྐྱར་གསོ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ནང་ཡོད་པའི་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་གིས་ཟླཝ་བདུན་དེ་ཅིག་གི་ཧེ་མ་རི་ཁ་ལས་གླངམོ་ཆེ་ཕྱུ་གུ་ཅིག་སྲོག་སྐྱབས་འབད་ཡོདཔ་ཨིན། ཏེ་གླངམོ་ཆེ་ཕྱུ་གུ་འདི་གི་མིང་ཡང་ཀརྨ་རི་རྒྱལ་ཟེར་བཏགས་ཡོདཔ་ད་ད་རེས་གླངམོ་ཆེ་བདག་འཛིན་འཐབ་མི་ཅིག་སོ་སོ་སྦེ་ར་བཙུགས་ཏེ་ཡོདཔ་ལས་ཕོཝ་ལེགས་ཤོམ་སྦེ་ར་རྒྱག་དོ་ཡོདཔ་ཨིན་མས། རྣམ་རྒྱལ་རྡོ་རྗེ་གིས་ཀརྨ་རི་རྒྱལ་ལུ་ཨོམ་བྱིན་ནི་གི་དོན་ལས་གྲ་སྒྲིག་འབད་བའི་སྐབས་ཁོང་གཉིས་ཀྱི་བར་ན་འབྲེལ་བ་སྦོམ་སྦེ་ར་སོང་སྟེ་ཡོདཔ་ལས་གླངམོ་ཆེ་འདི་གིས་ཁོ་འབད་སར་འོང་དོ་ཡོདཔ་ཨིན་མས། ཏེ་གླངམོ་ཆེ་དེ་ཡང་ཉེན་སྲུང་ག་ནི་ཡང་མེདཔ་ལས་རི་ཁ་ལུ་མཐོང་པའི་ཤུལ་མ་ནགས་ཚལ་འགོ་དཔོན་ཚུ་གིས་སྲོག་སྐྱབས་འབད་ཡོདཔ་ཨིན་མས། མ་གཞི་ཁོང་འགོ་དཔོན་ཚུ་གིས་གླངམོ་ཆེ་ཕྱུ་གུ་དེ་ཨའི་དང་ཁོང་རའི་རུ་ཁག་དང་གཅིག་ཁར་ལོག་རི་ཁར་བཏང་ནི་གི་རྩིས་རྐྱབ་ཡོད་རུང་རུ་ཁག་ཚུ་འཚོལ་མ་ཐོབ་པར་འདུག། དེ་གིས་སྦེ་རྣམ་རྒྱལ་གྱིས་གླངམོ་ཆེ་དེ་ལེགས་ཤོམ་སྦེ་ཕོཝ་རྒྱགས་བཅུག་ནི་གི་དོན་ལས་ཉིན་ལྟར་བཞིན་དུ་ལྟ་རྟོག་འབད་དེ་ཨོམ་ཚུ་བྱིན་དོ་ཡོདཔ་མ་ཚད་ཆུ་ཡང་འཁྱུ་དོ་ཡོདཔ་ཨིན་མས། ད་རེས་གླངམོ་ཆེ་དེ་གིས་རྣམ་རྒྱལ་ག་ཏེ་འགྱོ་ས་རྟིང་བདའ་སྟེ་འགྱོ་དོ་ཡོདཔ་ལས་ཁོང་གཉིས་ཀྱི་བར་ན་འབྲེལ་བ་ལེགས་ཤོམ་སོང་སྟེ་ཡོདཔ་ཨིནམ་དེ་ཧ་གོ་ཚུགས་དོ་ཡོདཔ་ཨིན་མས། वक्त दा बुरा कह रहा नहीं होता। ང་གིས་དུས་ཚོད་བཏོན་ཏེ་གླངམོ་ཆེ་ཕྱུ་གུ་འདི་ལུ་ཨོམ་བྱིན་ཏེ་ཨ་ལུ་བཟུམ་སྦེ་ར་བདག་འཛིན་འཐབ་དོ། ཏེ་ཀརྨ་འདི་མི་ཚུ་དང་འབྲེལ་བ་འཐབ་སྟེ་ནཱ་ཕར་ཚུར་ར་སྡོད་ནི་དགའ་བས། ད་རེས་ཀརྨ་འདི་རྣམ་རྒྱལ་དང་ནགས་ཚལ་འགོ་དཔོན་ཚུ་དང་གཅིག་ཁར་ཐང་ནང་ལས་ཕར་རྐང་རྩེད་ཚུ་རྩེ་ས་མཐོངམ་ཨིན་མས། ཏེ་ནགས་ཚལ་འགོ་དཔོན་ཚུ་གིས་ཨ་ལུ་མེ་སྐྱེས་བཟུམ་སྦེ་ར་ཀརྨ་འདི་ཕོཝ་ག་དེ་སྦེ་རྒྱགས་དོ་ཡོདཔ་ཨིན་ན་ཚུ་ལྟ་རྟོག་འབད་ནི་གི་དོན་ལས་ད་རིམ་བཞིན་དུ་རྐངམ་ལགཔ་དང་ལྷ་པ་དེ་ལས་གཞན་མི་གཟུགས་ཀྱི་ཆ་ཤས་ཚུ་མཇལ་དོ་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་བདག་འཛིན་འཐབ་ནི་གི་དོན་ལུ་སྒེར་གྱི་མི་ངོམ་ཚུ་ལས་ཞལ་འདེབས་དངུལ་ཀྲམ་འབུམ་གསུམ་གནས་པའི་ཅ་ཆས་ཚུ་ཐོབ་ནུག། དེ་བཟུམ་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ཡང་ཁྱིམ་རྐྱབ་ནི་དང་ཟླཝ་དྲུག་གི་རིང་ཨོམ་ཚུ་ཉོ་ནི་གི་དོན་ལས་དངུལ་ཀྲམ་འབུམ་གསུམ་ལྷགཔ་ཅིག་བྱིན་ནུག། ཏེ་ང་བཅས་ཡིག་ཚང་ནང་ལུ་ཏེ་སྒོ་ནོར་གྱི་ད་ཁྱད་ཆོས་སེམས་ཅན་གྱི་དྲུང་འཚོ་ང་བཅས་སྒོ་ནང་ལུ་མེད། ཏེ་གཉིས་པ་ར་ལུ་ལྷོདཔ་ད་ལུ་ད་ཁོ་ལུ་ད་ཆུང་ཀུ་འབད་ནི་འདི་གིས་ཨོམ་བྱིན་དགོ་པས་ལགས། ཏེ་ཨོམ་ཡང་ག་ཐོབ་མི་བཏུབ་པས་ཁོ་ལུ་འདི། ད་ང་བཅས་ཀྱི་ཨ་ལོ་ཆུང་ཀུ་ལུ་བྱིན་མི་ཨ་ནི་ལེག་ཊོ་ཇེན་ཟེར་འདུག་པ་ལགས། ཨ་ནི་བྱིན་པས་ལགས། ཏེ་ད་ཁོ་གིས་ད་ཉིནམ་གཅིག་ནང་ད་ཨ་ནི་སྒྲོམ་གསུམ་དེ་ཅིག་ཟཝ་མས་ལགས། ཨ་ནཱ་ལུ་ཏེ་ད་སྒྲོམ་གཅིག་ལུ་ཧ་ལམ་495་ཧ་ལམ་500་གི་རྩིས་ར་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་མ་པ་ཟད་འགྲོ་ཐད་ཁར་ལྷོདཔ་ད་ཨ་ཙི་ཅིག་ལཱ་ཁག་སྦེ་ར་འདུག་ཟེར་ཞུ་ནི་ལགས། ནགས་ཚལ་འགོ་དཔོན་ཚུ་དང་འཁྲིལཝ་ད་གླངམོ་ཆེ་ཕྱུ་གུ་འདི་ལོག་རི་ཁར་བཏང་མི་ཚུགས་ནི་ཨིནམ་ལས་མགྱོགས་པ་ར་གཏན་འཇགས་ཀྱི་ཁྱིམ་གསརཔ་ཅིག་རྐྱབ་འོང་ཟེར་བཤད་ཅི། བཞེས་སྒོ་འདི་ཚུ་ཚོད་བཟའ་ནི་འདི་ཚུ་ནང་དུ་ལཱ་ཁག་བཏང་འོང་ལགས། ག་ཅི་ཟེར་ཁོ་ཆུང་ཀུ་སྒང་ལས་སྦྱང་བ་མ་ཐོབ་ནི་འདི་གིས་ལཱ་ཁག་བཏང་འོང་ཟེར་ཞུ་ནི་ལགས། ཨ་ནི་འབད་ནི་ཁོ་གིས་ཚལ་མ་ནང་འགྱོ་ཡང་མི་བཏུབ་ལགས། ད་ཕར་ང་བཅས་ཀྱིས་བཏང་སྟེ་འབད་རུང་ཁོ་གིས་ལོག་སྟེ་ང་བཅས་གཡུས་ཁར་ར་ལོག་ཐོན་འོང་ལགས། ཨ་ནི་འབད་ནི་ད་ང་བཅས་ཀྱིས་འབད་བ་ཅིན་འདི་རོགས་ཕར་ཡར་ལས་ཁུངས་ཀྱིས་ར་ད་བཀའ་གནང་བཞིན་དུ་ང་བཅས་ཀྱིས་ཨ་ཙི་ཅིག་ནཱ་ཁོ་གཟུགས་སྒྲིང་སྒྲིང་འགྱོ་ཨ་ཙི་སྦོམ་ཐལ་ཞིནམ་ལས་ཕར་རོ་ཡལ་མ་ནཱས་ནེ་ཤ་ནཱལ་པཱརཀ་ནང་ལུ་ང་བཅས་ཀྱིས་བསྐྱལ་ནི་གི་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱི་གླངམོ་ཆེ་ཕྱུ་གུ་བཞི་སྲོག་སྐྱབས་འབད་ས་ལས་གཉིས་འདི་ཤི་རྐྱེན་མ་བྱུང་པར་ཡོདཔ་ཨིན་མས། གླངམོ་ཆེ་ཚུ་གིས་འབྲུག་པའི་ནགས་ཚལ་ཚུ་རྒྱུན་སྐྱོང་འཐབ་ནི་ནང་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། དེ་གིས་སྦེ་ཀརྨ་རི་རྒྱལ་བཟུམ་སྦེ་གླངམོ་ཆེ་ཕྱུ་གུ་ཚུ་བདག་འཛིན་འཐབ་མི་དེ་གིས་ཁག་ཆེ་བའི་སེམས་ཅན་ཚུ་ཉམས་སྲུང་འབད་ནི་རྐྱངམ་ཅིག་མེན་པར་མ་འོངས་པའི་མི་རབས་ཚུ་གིས་ཡང་གླངམོ་ཆེ་འཁྱམ་སའི་ས་གོ་ཚུ་རྒྱུན་སྐྱོང་འཐབ་ཚུགསཔ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བལ་པོ་གི་ཁྲིམས་སྤྱི་བློན་པོ་བགྲེསཔ་འདི་ཁ་ཙ་བལ་པོ་གི་གནས་སྐབས་གཞུང་གི་བློན་ཆེན་སྦེ་བསྐོ་བཞག་གནང་ནུག། དེ་ཡང་མི་ཚུ་གིས་ངོ་རྒོལ་འགྲེམས་སྟོན་འབད་བའི་ཤུལ་མ་ཧེ་མ་གི་བློན་ཆེན་འདི་དགོངསམ་ཞུ་ཡོདཔ་ལས་སུ་ཤི་ལ་ཁར་ཀི་འདི་རྒྱལ་ཁབ་འདི་ནང་གི་ཨམ་སྲུ་བློན་ཆེན་དང་པ་ཨིན་མས། ཏེ་སྲིད་འཛིན་གྱིས་སྲིད་འཛིན་གྱི་ཕོ་བྲང་ནང་སྦེ་བློན་ཆེན་ཁར་ཀི་ལུ་གཞུང་འབྲེལ་དུ་གོ་གནས་ཀྱི་དམ་བཅའ་གནང་ནུག། བརྡ་བརྒྱུད་ཀྱི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་ཡིག་ཚང་གིས་མོ་ལུ་སང་ཕོད་སྤྱི་ཟླ་གསུམ་པའི་ནང་འཁོད་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་འགོ་འདྲེན་འཐབ་དགོ་པའི་འགན་ཁུར་སྤྲོད་དེ་འདུག་ཟེར་ཨིན་མས། ཏེ་དབང་འཛིན་ཚུ་གིས་བཀོད་མི་ནང་མོ་གིས་ཤུལ་མའི་ཉིནམ་དག་པ་ཅིག་གི་ནང་གཞན་མི་བློན་པོ་ཚུ་ཡང་བསྐོ་བཞག་གནང་ནི་གི་ལས་རིམ་འདུག་ཟེར་ཨིན་མས། ད་རུང་སྙན་ཞུ་ཚུ་དང་འཁྲིལཝ་ད་མོ་གིས་ལྷན་རྒྱས་གཞུང་ཚོགས་ལུ་ཁྲིམས་ཚུ་བསྐྱར་གསོ་འབད་ནི་དང་ཚོགས་ཁང་ལོག་རྐྱབ་ནི་དེ་ལས་གཞན་མི་ཁག་ཆེ་བའི་སྒྲིང་ཁྱིམ་རྐྱབ་ནི་ཚུ་བརྩིས་ཏེ་གདོང་ལེན་སྦོམ་སྦེ་ར་འབྱུང་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཇེན་ཛི་སྡེ་ཚན་གྱིས་ངོ་རྒོལ་འགྲེམས་སྟོན་འབད་བའི་སྐབས་མི་50་ལྷགཔ་ཅིག་ལུ་ཤི་རྐྱེན་དང་1300་ལྷགཔ་ཅིག་ལུ་རྨ་རྐྱེན་ཚུ་བྱུང་ནུག། སྙན་ཞུ་ཚུ་དང་འཁྲིལཝ་ད་གནས་སྐབས་ཀྱི་བློན་ཆེན་འདི་ངན་ལྷད་དང་འབྲེལ་བ་མེདཔ་སྦེ་རྩིས་འཇོག་འབད་དོ་ཡོདཔ་ལས་སློབ་ཕྲུག་འགོ་ཁྲིདཔ་ཚུ་གིས་ཡང་ཆ་བཞག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རེ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་7པའི་22གཟའ་ཟླཝ་ལུ་དྲོ་པ་ཆུ་ཚོད་5དང་སྐར་མ་37ལས་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི། དགའ་སྟོན་རྟེན་འབྲེལ་བརྩི་ནི། སྡོད་གནས་སྤོ་ནི་དང་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ནངས་པ་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཉིན་རེ་3ཆད་པའི་4གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་བྱ་སྒོ་བསྡམ་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དྲག་པོའི་གི་དམག་སྦྱོང་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། དབང་འདུས་ཕྱྭ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེ་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ཟླ་བདུན་པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་3226ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཚུད་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོད་པའི་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོད་པའི་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རུང་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འདྲེ་གིས་རྫོགས་ཏེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་གསལ་དྲགས་སྦེ་བགོ་ཡོདཔ་ཨིན། ཆེན་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོརབུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ཌི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུགས་ཏེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅིག་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་ཇོ་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་ཇོ་ཡིག་ཨིན་པས་ཟེར་ཞུ་ནི། མ་པ་ཇོ་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11 12དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་ཇོ་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་ཇོ་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་ཇོ་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་ མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་རྗེ་བཙུན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱིལ་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱིལ་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱིལ་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱིལ་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱིལ་ར་དཀྱིལ་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱིལ་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱིལ་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱིལ་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་ དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་སྒོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་སྒོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་སྒོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་སྒོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་སྒོ་གྱོན་སྒོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་ཏེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་ཏོམ་ཁྲག་ཚ་ཏོམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་སྒོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་བཀབ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་བྱ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཕྱག་འཚལ་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་ངེ་རྣམ་རྒྱལ་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོནམ་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་བཙལ་ཏེ་མེད། པད་གླིང་གི་ནང་ལུ་བྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ལུ་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོང་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོང་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གིས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་གི་འདི་འདི་ཨིན་མས་ཟེར་ཞུ་ཡི། ད་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་ད་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་ དྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་ཟེར་མི་ཅིག། ཞུན་དག་ཟེར་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁུངས་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་དྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དག་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་བསྟན་གྱི་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ག་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རེ་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་བླམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམས་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་འདྲ་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རེ་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉཝ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔྱད་རིག་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་65 66དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་དོ་ཨིན། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེག་ཅར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་དེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཞབས་སོ་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་དྲག་ཤོས་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་རྩིས་ཁུངས་མ་བྱུང་སྟེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡང་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་དེ་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་སྦེ་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་སྦེ་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་སྦེ་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་སྒང་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབ་ཞབས་ལུ་ཤེས་ཐུབ། དེ་ལས་གསོལ་ཇ་ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་ཕྲང་སྟེ་སླབ་པའི་འདི་ག་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་མེན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་སྦེ། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་སྟེ་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞལ་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་གསོལ་ཞལ་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་དེ་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་ཡོངས་དུས་ཆེན་ནང་ལས་འགོ་བཙུགས་ཅི། དེ་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བརྩོན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་ཕྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་ཡོངས་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་སྦེ་ཨིན། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1765དང་776དང་7760135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་45138176821764དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་ཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་ཁང་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་ཁང་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་འདུས་ཕྱྭ་བོད་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་ཐང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ཧོམ་གྱི་འཕྲོད་བསྟེན་དང་འབྲེལ་བའི་སྨན་ཁང་འགོ་དང་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། སྒེར་སྡེའི་ཁ་ཐུག་ལས་ཚོང་ལཱ་ཆུང་ཀུ་དང་གྲོང་གསེབ་ཀྱི་ཚོང་ལཱ་ཚུ་ཡར་དྲག་གཏང་ནིའི་དོན་ལུ་སྡེ་ཚན་སྦེ་སྐྱིན་འགྲུལ་ལེན་ནི་དང་གསོག་འཇོག་ལས་རིམ་དེ་ལོག་འགོ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། བལ་པོ་ལུ་ངོ་རྒོལ་འགྲེམས་སྟོན་འབད་བའི་ཤུལ་མ་ཁྲིམས་སྤྱི་བློན་པོ་བགྲེསཔ་དེ་གནས་སྐབས་གཞུང་གི་བློན་ཆེན་སྦེ་བསྐོ་བཞག་གནང་ནུག། ད་གནས་ཚུལ་ཁ་གསལ། ཐིམ་ཕུག་ལུ་ཡོད་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུ་གི་སྨན་ཁང་ནང་ཨོམ་གྱི་འཕྲོད་བསྟེན་དང་འབྲེལ་བའི་སྨན་ཁང་འགོ་དང་པ་དེ་སྒོ་འབྱེད་གནང་མི་དང་བསྟུན་རྒྱལ་ཁབ་ཀྱི་གསོ་བའི་ལམ་ལུགས་ནང་རྒྱལ་རབས་ཅན་ཅིག་ཨིན་མས། ཏེ་སྨན་ཁང་དེ་ཡང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ད་སྨན་ཁང་དེ་གིས་ཨོམ་གྱི་ཀེན་སར་ལུ་གདོང་ལེན་འབད་ནི་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། མི་དབང་རྒྱལ་ཡུམ་མཆོག་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པའི་གི་སྐྱབས་འཛིན་དང་གཙོ་འཛིན་ཡང་ཨིན་མས། ད་རུང་དུས་སྟོན་དེ་ནང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་ཡང་བྱོན་ནུག། ནད་གཞི་ཀེན་སར་ཚུ་གི་གྲས་ལས་འབྲུག་པའི་ཨམ་སྲུ་ཚུ་གི་ནང་འཁོད་ཨོམ་གྱི་ཀེན་སར་འདི་ཁྱབ་ཆེ་ཤོས་གསུམ་པ་སྦེ་ཐོན་ཏེ་འདུག། ཏེ་འབྲུག་གི་ཀེན་སར་སྙན་ཞུ་2019 ལས་2022ཅན་མ་དང་འཁྲིལཝ་ད་ཨམ་སྲུ་135ལུ་ཨོམ་གྱི་ཀེན་སར་ཡོདཔ་སྦེ་བརྟག་དཔྱད་བྱུང་ནུག་ཟེར་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་བཤད་མི་ནང་འབྲུག་ལུ་ཨོམ་གྱི་ཀེན་སར་ཐོབ་མི་འདི་ཡར་སེང་འགྱོ་མི་དང་བསྟུན་སྨན་ཁང་ཅིག་ལོགས་སུ་སྦེ་ར་སྒོ་ཕྱེ་མི་དེ་གིས་སྨན་བཅོས་ཀྱི་ཞབས་ཏོག་ཚུ་བྱིན་ནི་ནང་ཕན་ཐོགས་ཟེར་ཨིན་མས། ང་བཅས་ཁྱད་ཆོས་དཔེར་ན་སར་ཇན་ལུ་དེ་ལས་གཤག་བཅོས་ཀྱི་སར་ཇན་ལུ་དེ་ལས་རེ་ཌི་ཡོ་ལོ་ཇིསཊ་དེ་ལས་པེ་ཐོ་ལོ་ཇིསཊ་དེ་ཚུ་ག་ར་ས་གོ་གཅིག་ནང་སྦེ་ལཱ་འབད་འོང་ལགས། ཏེ་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ནདཔ་དེ་ཚུ་ས་གོ་གཅིག་ནང་འོང་པ་ཅིན་ first of all diagnosis འབད་ནི་གི་དེ་ལས་ཌའིག་ནོ་སིས་འབད་ཚར་ཞིནམ་ལས་དེ་ལས་སྨན་བཅོས་འབད་ནི་གི་ག་ར་ས་གོ་གཅིག་ནང་སྦེ་རྒྱ་ཆེ་ཆེ་སྦེ་ཁོང་ལུ་ཐོབ་ལམ་ཡོད་ལགས། མ་གཞི་ཨོམ་གྱི་ཀེན་སར་བརྟག་དཔྱད་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིན་ཏེ་ར་ཡོད་རུང་སྨན་ཁང་གསརཔ་འདི་ནང་རྒྱལ་སྤྱིའི་གནས་ཚད་དང་ལྡན་པའི་བརྟག་དཔྱད་དང་གཤག་བཅོས་ཀྱི་འཕྲུལ་རིག་ཚུ་བཙུགས་ཏེ་ཡོདཔ་ལས་ཨམ་སྲུ་ཚུ་ལུ་ཁྱད་ཆོས་ཀྱི་ཞབས་ཏོག་ཚུ་བྱིན་ཚུགས་པའི་རེ་བ་འདུག། ང་བཅས་འབད་སར་ Advanced 3D Mammogram Machine ཡོད་ལགས། ཏེ་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ཨ་ནི་གིས་ང་བཅས་ཀྱི་ཀེན་སར་ཚད་ཐོབ་ནི་གི་ང་བཅས་ཀྱི་ལགཔ་གིས་པེ་ཤེནཊ་གིས་མ་ཤེས་མི་གི་ཀེན་སར་དེ་ཚུ་ག་ར་ང་བཅས་ཀྱིས་མེ་ཤིན་གྱིས་སྦེ་ཚད་ཐོབ་སྦེ་དེ་ལས་ཨ་ནི་གི་ཁེ་ཕན་ག་ཅི་ཡོད་ཟེར་བ་ཅིན་མགྱོགས་པ་ར་བདའ་བཟུང་པ་ཅིན་ཏེ་ཀེན་སར་དང་འཁྲིལ་འཁྲིལཝ་གི་ཤི་ནི་གི་ཉེན་ཁ་དེ་བརྒྱ་ཆ་50ལས་མངམ་ཕབ་སྟེ་ཡོད་ཟེར་ཞུ་ནི་ལགས། ཏེ་དུས་སྟོན་འདི་ནང་མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་སྨན་ཁང་འདི་གིས་ཡར་རྒྱས་འགྱོ་ཡོད་པའི་སྨན་བཅོས་ཀྱི་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགསཔ་མ་ཚད་རྒྱལ་ཡོངས་ཀྱི་གནས་ཚད་ཁར་ཨོམ་དང་འབྲེལ་བའི་འཕྲོད་བསྟེན་གུ་ལུ་གོ་བརྡ་ཚུ་ཡང་སྤེལ་ཚུགས་ཟེར་ཨིན་མས། སྨན་ཁང་འདི་གིས་བསླབ་སྟོན་དང་ཉེན་སྐྱོབ་ཀྱི་ཞབས་ཏོག་ཚུ་ཡང་བྱིན་ནི་ཨིན་མས། ང་བཅས་ཀྱི་ཨ་ནི་བཅོས་ཀྱི་ནང་གི་ཨ་ཙི་ཡང་ཟ་སོ་སི་ཊིག་མ་ཨ་ནི་ཚུ་འདི་མངམ་ར་ཁོང་ཨོམ་གྱི་ཀེན་སར་གྱི་སྐོར་ལས་མ་ཤེས་ནི་འདི་གིས་ཨིན་པས་ལགས། སོ་ང་བཅས་ཀྱི་ཨ་ནི་བྲེསི་ཊི་ཀི་ལི་ནིཀ་འདི་ཨ་ནི་ཞིབ་དཔྱད་ར་ཨ་ནི་སྨན་བཅོས་རྐྱབ་ནི་རྐྱངམ་ཅིག་མེན་པར་ཕར་བྲེསི་ཊི་ཀེན་སར་གྱི་སྐོར་ལས་ཨ་ཝེར་ནེསི་ཨ་ཙི་ཙི་ཨིན་ཕོར་མེ་ཤཱན་སྨོ་ལགས་ག་ཅི་བཟུམ་གྱི་ག་གིས་ཐོབ་ཨ་ནི་ཚུ་གི་སྐོར་ལས་ང་བཅས་ཕར་ཌིསི་ཊིཀ་ལེ་ཝེལ་ཏེ་ང་བཅས་སྨན་ཁང་ནང་འབད་རུང་ཏེ་ང་བཅས་བོ་ལན་ཊི་ཡརསི་འབད་རུང་ཨ་ནི་ཚུ་ཌི་ཕེ་རེནཊ་ཨོར་ག་ནའི་ཟེ་ཤཱན་ཚུ་ལས་འབད་ང་བཅས་ཨ་ནི་ཨིན་ཕོར་མེ་ཤཱན་འདི་ཕར་ཁྱབ་སྤེལ་བཏང་ནི་ཨིན། སྨན་ཁང་འདི་ཡང་གསོ་བའི་ལྷན་ཁག་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་རྒྱལ་ཡོངས་གསོ་བའི་ཞབས་ཏོག་དང་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་ཚུ་མཉམ་འབྲེལ་འབད་དེ་གཞི་བཙུགས་འབད་ཡོདཔ་ད་དེ་གི་དོན་ལུ་རྒྱབ་སྐྱོར་འདི་ཐའི་ལེནཌ་ལུ་ཡོད་པའི་ Queen Sirikit Centre for Breast Cancer ཟེར་མི་ལྟེ་བ་གིས་འབད་ནུག། སྨན་ཁང་འདི་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་ནི་ཨིནམ་ད་བདུན་ཕྲག་ཨ་རྟག་ར་ཉིནམ་གཉིས་དང་གསུམ་དེ་ཅིག་སྒོ་ཕྱེ་བཞག་ནི་ཨིན་མས། ཏེ་ཞབས་ཏོག་ཚུ་སྨན་ཁང་འདི་ནང་འོང་མི་དང་གཞན་མི་སྨན་ཁང་ཚུ་ལས་བཏང་མི་ག་ར་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཧེ་མ་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་ནང་སྣུམ་འཁོར་བཅག་མ་ཚུགས་པའི་དཀའ་ངལ་སྦོམ་སྦེ་ར་ཡོད་རུང་ལོ་དག་པ་ཅིག་གི་ཧེ་མ་ལས་གནས་སྟངས་དེ་ལེགས་ཤོམ་སོང་སྟེ་ཡོདཔ་ཨིན་མས། དེ་ཡང་ཁྲོམ་སྡེ་ནང་འཕྲང་ལམ་ཅིག་བསལ་མི་དང་ཐོག་ཕབ་ལེན་འབད་སའི་མཐུན་རྐྱེན་དེ་ལས་ཨ་ལས་ལུ་ཅ་དམ་གྱི་ལྟེ་བ་ཅིག་རྐྱབ་མི་ལུ་བརྟེན་ནང་འཁོད་དང་རྒྱ་གར་གྱི་སྣུམ་འཁོར་ཊཱག་བཏང་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། དེ་ལས་འགུལ་ཚུ་ལུ་མ་དངུལ་རྒྱབ་སྐྱོར་དེ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་དང་གཞུང་གིས་འབད་ནུག། ཧེ་མ་འབད་བ་ཅིན་པ་ས་ཁ་ལས་བཟོ་གྲྭ་གི་ཅ་ཆས་འབག་མི་དང་སྐྱེལ་མི་སྣུམ་འཁོར་ཊཱག་ཚུ་ས་མཚམས་འགེགས་སྲུང་བརྒྱུད་དེ་ཁྲོམ་གྱི་ས་གོ་ཚུ་ནང་འཁོར་ལམ་རྒྱ་ཆུང་ཀུ་སྦེ་ཡོད་མི་ཚུ་དང་དེ་རྒྱུན་འགྲུལ་འཐབ་དགོཔ་ཨིན་མས། དེ་གིས་སྦེ་ཁྲོམ་གྱི་ས་གོ་ནང་དང་པ་ས་ཁ་གི་གཞུང་ལམ་དང་དེ་སྣུམ་འཁོར་བཅག་མ་ཚུགས་པའི་དཀའ་ངལ་ཐོན་ནུག། ཨིན་རུང་ལོ་དག་པ་ཅིག་གི་ཧེ་མ་རྡོ་ཕབ་ལེན་འབད་སའི་མཐུན་རྐྱེན་དང་ཨ་ལས་ཀྱི་ཅ་དམ་ལྟེ་བ་དེ་གཡོག་བཀོལ་ནི་འགོ་བཙུགས་པའི་ཤུལ་མ་སྣུམ་འཁོར་ཊཱག་ཚུ་ཁྲོམ་གྱི་ས་གོ་ནང་འཛུལ་མ་དགོ་པར་ཕན་ཐོགས་ཏེ་འདུག། ཏེ་ཅ་དམ་ལྟེ་བ་འདི་གིས་ཉིན་ལྟར་བཞིན་དུ་སྣུམ་འཁོར་ཊརཀ་150་དེ་ཅིག་དང་རྡོ་ཕབ་ལེན་འབད་སའི་མཐུན་རྐྱེན་ནང་སྟབས་གཅིག་ཁར་ཊརཀ་56ཚུན་བལྟ་ཚུགས་དོ་ཡོདཔ་ལས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་མར་ཕབ་འབད་ཚུགས་ཏེ་འདུག། हम जब जयगांव घूम के फोर्थ सीलिंग ཧེ་མ་འབད་བ་ཅིན་ཇའི་གོང་ལས་པ་ས་ཁར་ལྷོད་ལྷོད་དུས་ཡུན་ཆུ་ཚོད་1་དེ་ཅིག་འགོརཝ་མ་ཚད་ལམ་གྱི་གནས་སྟངས་ཡང་སྐྱོ་དྲགས་སྦེ་སྡོད་ཅི། ཨིན་རུང་ད་རེས་ཅ་དམ་ལྟེ་བ་ལས་བརྟེན་དུས་ཡུན་སྐར་མ་10་དེ་ཅིག་ནང་ལྷོད་ཚུགསཔ་མ་ཚད་ཅ་དམ་གྱི་ཉོག་མེད་ཚུ་ཡང་དུས་ཡུན་སྐར་མ་10་དང་ཁལ་གཅིག་གི་ནང་འཁོད་ཐོབ་ཚུགས་པས། དེ་གིས་སྦེ་གནས་སྟངས་འདི་སྟབས་བདེ་ཏོག་ཏོ་དང་འཇམ་ཏོག་ཏོ་ཡར་སོ་ཡི། 15 मिनट में गाड़ी हमारी निकल जाती है इधर से। यहाँ पे ज़्यादा से ज़्यादा अगर टाइम लगेगा तो 1 घंटे में हमारी गाड़ी अंदर हो। ནཱ་ལུ་སྣུམ་འཁོར་ཊརཀ་ལེ་ཤ་སྦེ་ཡོད་རུང་ཅ་དམ་གྱི་ཉོག་མེད་ཐོབ་ཐོབ་དུས་ཡུན་ཆུ་ཚོད་1་ཡང་མི་འགོར་བས། དེ་གིས་སྦེ་མི་ག་ར་གིས་པ་ས་ཁར་འགྱོ་སྟེ་རྒྱུན་འགྲུལ་འཐབ་ནི་ནང་གདམ་ཁ་རྐྱབ་མས། कोशिश करते हैं, जयगांव में कम जाते हैं। དེ་མ་ཚད་སྤྱི་ལོ་2021་ལུ་ཀི་ལོ་མི་ཊར་3་འབད་མི་བྱང་ཁ་ཐུག་གི་འཕྲང་ལམ་འདི་ཡང་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་ཕྱེ་བའི་ཤུལ་མ་སྣུམ་འཁོར་ཚུ་ཁྲོམ་གྱི་ས་གོ་ནང་འཛུལ་མ་དགོ་པའི་ཁེ་ཕན་བྱུང་སྟེ་འདུག། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ད་རེས་ཁྲོམ་གྱི་ས་གོ་ཚུ་ནང་སྣུམ་འཁོར་ཚུ་ཊརཀ་ཚུ་གི་རྟིང་བདའ་སྟེ་གྱལ་ནང་སྒུག་མི་དགོ་དོ་ཡོདཔ་ལས་སྟབས་བདེ་བས་ཟེར་བཤད་ཅི། ད་ཧེ་མ་འབད་བ་ཅིན་ཏེ་ནཱ་རོགས་རྒྱ་གར་གྱི་ག་རི་འདི་ཚུ་ནཱ་ག་ར་འཛུལ་སྒོ་ནང་ལས་འབད་འབདཝ་ད་ལུ་ཏེ་ད་མ་ཤོང་མི་གི་དཀའ་ངལ་གནམ་མེད་ས་མེད་སྦོམ་སྦེ་ཐོན་ཏེ་ཡོད། ད་རུང་ཕར་པ་ས་ཁ་ལས་ཕར་ལས་ཡར་ད་འགྱོ་སའི་གི་ལམ་ཅིག་བཟོ། ཏེ་ད་ནཱ་ལས་MGP ནང་ལས་རོགས་སོ་སོ་སྦེ་བའི་རོཌ་ཅིག་བཏོན་ཏེ་འབདཝ་ལས་ཏེ་ད་ག་རི་འདི་ཚུ་གནམ་མེད་ས་མེད་ནཱ་ཁྲོམ་ནང་འཛུལ་མ་དགོ་པར་འབདཝ་ད་ལུ་ང་བཅས་ག་རི་ཆུང་ཀུ་བཏང་མི་ཚུ་ལུ་འདི་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་དོ་ལགས། ཏེ་ཁྲོམ་སྡེ་འགོ་དཔོན་ཚུ་གིས་འབད་བ་ཅིན་དེ་བཟུམ་གྱི་གཞི་རྟེན་གོང་འཕེལ་འདི་རྒྱལ་ཁབ་ནང་འཕྲལ་ཁམས་ཀྱི་ལོ་ཚུ་ནང་མཐར་འཁྱོལ་སྦོམ་སྦེ་བྱུང་མི་ལས་འགུལ་ཁག་ཆེ་ཤོས་ཅིག་སྦེ་བརྩི་འཇོག་འབད་དོ་ཟེར་ཨིན་མས། ད་ལྟོ་འབད་བ་ཅིན་འདི་ག་ར་མར་ལས་འོང་མི་འདི་ཚུ་ང་བཅས་ནཱ་ནང་ཨ་ནི་ཁྲོམ་ལྟེ་བ་ནང་ལུ་འཛུལ་དགོཔ་ར་མིན་འདུག་པ། མར་ལས་ར་MGP ནང་ལས་ར་ཀླེ་རིང་རྐྱབ་འགྱོཝ་ནང་ལས་ནོར་ཐརན་བའི་པཱསི་ནང་ལས་ས་ར་ར་ཁོང་ད་ཐིམ་ཕུག་ནང་འགྱོ་ནི་ཨིན་རུང་ཏེ་ཨ་ནཱ་ལས་གཞན་ཁར་གཞན་མི་ལྗོངས་ཁང་ནང་འགྱོ་ནི་འབད་རུང་ཨ་ནཱ་ལས་འགྱོ་ནི་འདུག་པ་ལགས། ཏེ་དེ་ལས་ང་བཅས་ཀྱི་ཇོ་བྲག་ཁང་གི་ལགས་ཨིན་ཌསི་ཊི་རི་ཡལ་གུཌསི་ཚུ་འབད་བ་ཅིན་སིང་གལ་གུཌསི་ཚུ་ག་ར་བའི་པཱསི་ཨ་ནི་པ་ས་ཁ་བའི་པཱསི་ལས་ནི་ཀ་སི་ཊམ་སི་ཊེ་ཤཱན་ནང་འགྱོ་བའི་སྒང་ལས་ནཱ་ལས་བཅར་མི་དགོ། ཨ་ནི་འབདཝ་ད་ལུ་འདི་ད་ལྟོ་ཊེ་ཕིག་འདི་འབད་བ་ཅིན་གནམ་མེད་ས་མེད་ཧིང་སངས་ས་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། ཏེ་འགོ་དཔོན་ཚུ་གིས་སླབ་མིའི་ནང་ལས་འགུལ་འདི་ཚུ་གིས་ཁྲོམ་འདི་ནང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་ཡོངས་རྫོགས་སྦེ་སེལ་མི་ཚུགས་ནི་ཨིན་རུང་ད་རེས་གནས་སྟངས་འདི་སྟབས་བདེ་ཏོག་ཏོ་སོང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྒེར་སྡེ་གི་ཁ་ཐུག་ལས་སྡེ་ཚན་སྦེ་སྐྱིན་འགྲུལ་ལེན་ནི་དང་གསོག་འཇོག་ལས་རིམ་འདི་ལོག་འགོ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་འཁྲིལཝ་ད་ལམ་ལུགས་འདི་རྫོང་ཁག་ལེ་ཤ་ཅིག་ནང་སྐྱིན་འགྲུལ་བཏབ་མ་ཚུགས་པའི་གི་གནད་དོན་ཡར་སེང་འགྱོ་མི་ལུ་བརྟེན་མཚམས་འཇོག་འབད་དེ་འདུག་ཟེར་ཨིན་མས། ཏེ་ཚོགས་སྡེ་དང་འཁྲིལཝ་ད་ལས་རིམ་འདི་ལོག་འགོ་བཙུགས་མི་དེ་གིས་ཚོང་ལཱ་ཆུང་ཀུ་དང་གྲོང་གསེབ་ཀྱི་ཚོང་ལཱ་ཚུ་ཡར་དྲག་བཏང་ནི་ཚུ་ལུ་ཕན་ཐོགས་ནི་ཨིནམ་ལས་སྒེར་སྡེ་གོང་འཕེལ་བཏང་ནི་ལུ་ཕན་སྦོམ་སྦེ་ར་ཐོགས་ཟེར་བཤད་ཅི། འཐུས་མི་གསུམ་ལས་བདུན་ཚུན་འབད་མི་སྡེ་ཚན་གྱིས་སྐྱིན་འགྲུལ་ལེན་པའི་སྐབས་གཏམ་བཙུགས་མ་དགོ་པའི་ཁར་གསོག་འཇོག་གི་གོམས་གཤིས་དང་མི་སྡེ་འབྲེལ་འདྲིས་བཟོ་ནི་དེ་ལས་དངུལ་འབྲེལ་ཤེས་ཡོན་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། ཏེ་ལམ་ལུགས་འདི་ནང་ལས་སྐྱིན་འགྲུལ་ཐོབ་དགོ་པའི་ཁྱད་ཚད་ཚུ་ཡང་གཞུང་འབྲེལ་གྱི་སྐྱིན་འགྲུལ་མ་ཐོབ་མི་དང་ཚོང་ལཱ་འབད་ནི་ནང་སྤྲོ་བ་ཡོད་མི་དེ་ལས་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལས་སྡེ་ཚན་ནང་ལཱ་འབད་ནི་སྤྲོ་བ་དགོཔ་ཨིན་མས། ཁ་ཙ་སྒེར་སྡེ་གིས་ལོ་ལྟར་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རྫོང་ཁག་ཚུ་ནང་ལས་ཚོང་པའི་ངོ་ཚབ་ཚུ་གིས་སྡེ་ཚན་ནང་སྐྱིན་འགྲུལ་ལེན་ནི་གི་ལམ་ལུགས་འདི་མཚམས་འཇོག་འབད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་བཤད་ནུག། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མིའི་ནང་ཧེ་མ་འབད་བ་ཅིན་འབྲུག་གོང་འཕེལ་དངུལ་ཁང་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཉིས་མཉམ་འབྲེལ་འབད་དེ་མི་ངོམ་རེ་ལུ་སྐྱིན་འགྲུལ་དངུལ་ཀྲམ་འབུམ་གསུམ་ཐོབ་ནི་ཡོད་ཟེར་ཨིན་མས། མ་གཞི་ལམ་ལུགས་འདི་ལོ་གཉིས་དེ་ཅིག་གི་ཧེ་མ་ལས་མཚམས་འཇོག་འབད་དེ་ཡོད་རུང་ལོག་འགོ་བཙུགས་ནི་གི་དོན་ལས་ཐབས་ལམ་ཚུ་སྟོན་པའི་བསྒང་ར་འདུག་ཟེར་བཤད་ཅི། ད་རུང་ཁོ་གིས་བཤད་མིའི་ནང་ལམ་ལུགས་འདི་གཞུང་དང་མཉམ་འབྲེལ་འབད་ཞིནམ་ད་འབྲུག་གོང་འཕེལ་དངུལ་ཁང་བརྒྱུད་དེ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཐབས་ལམ་ཅིག་སྟོན་དགོ་པའི་ཞུ་བ་འབད་ནི་གི་འཆར་གཞི་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་གོང་འཕེལ་དངུལ་ཁང་གིས་འབད་བ་ཅིན་སྡེ་ཚན་ནང་སྐྱིན་འགྲུལ་བྱིན་ནི་གི་ལམ་ལུགས་འདི་མཚམས་འཇོག་འབད་འབདཝ་ར་མེདཔ་ལས་ལམ་ལུགས་འདི་སྤྱི་ལོ་1998ལས་རྒྱལ་ཡོངས་ཀྱི་གནས་ཚད་ཁར་བསྟར་སྤྱོད་འབད་དེ་ར་ཡོད་ཟེར་བཤད་ཅི། ད་རུང་དངུལ་ཁང་དེ་གིས་བཀོད་མིའི་ནང་ལམ་ལུགས་འདི་ད་རེས་ནངས་པའི་གནས་སྟངས་དང་བསྟུན་འབྲེལ་འཛུགས་དང་ཚོང་མགྲོན་པ་དང་མཐུནམ་སྦེ་བཟོ་ནི་དེ་ལས་འཇོན་ཐང་ཅན་སྦེ་བཟོ་ནི་གི་དོན་ལས་ན་ཧིང་བསྐྱར་ཞིབ་འབད་ཡི་ཟེར་ཨིན་མས། ཨིན་རུང་དངུལ་ཁང་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་ཡོད་པའི་གོ་བརྡའི་ཆིངས་ཡིག་གི་གནས་ཡུན་འདི་རྫོགས་པའི་ཤུལ་མ་ཚོགས་སྡེ་དང་གཅིག་ཁར་མཉམ་འབྲེལ་གྱི་ལས་རིམ་འདི་འཕྲོ་མཐུད་མ་ཚུགས་ཟེར་བཤད་ཅི། དེ་བཟུམ་སྦེ་སྡེ་ཚན་གྱི་སྐྱིན་འགྲུལ་ལས་རིམ་ཚུ་གཞན་མི་དངུལ་ཁང་ཚུ་གིས་ཡང་བྱིན་ནི་འགོ་བཙུགས་ནུག་ཟེར་ཨིན་མས། དེ་གིས་སྦེ་ད་རེས་སྒེར་སྡེ་གིས་འབད་བ་ཅིན་འབྲུག་གོང་འཕེལ་དངུལ་ཁང་དང་གཅིག་ཁར་གོ་བརྡའི་ཆིངས་ཡིག་འདི་བསྐྱར་གསོ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ནང་ཡོད་པའི་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་གིས་ཟླཝ་བདུན་དེ་ཅིག་གི་ཧེ་མ་རི་ཁ་ལས་གླངམོ་ཆེ་ཕྱུ་གུ་ཅིག་སྲོག་སྐྱབས་འབད་ཡོདཔ་ཨིན། ཏེ་གླངམོ་ཆེ་ཕྱུ་གུ་འདི་གི་མིང་ཡང་ཀརྨ་རི་རྒྱལ་ཟེར་བཏགས་ཡོདཔ་ད་ད་རེས་གླངམོ་ཆེ་འདི་བདག་འཛིན་འཐབ་མི་སོ་སོ་སྦེ་ར་ཚུད་དེ་ཡོདཔ་ལས་ལེགས་ཤོམ་སྦེ་ར་ཕོ་རྒྱག་དོ་ཡོདཔ་ཨིན་མས། རྣམ་རྒྱལ་རྡོ་རྗེ་གིས་ཀརྨ་རིག་རྒྱལ་ལུ་ཨོམ་བྱིན་ནི་གི་དོན་ལས་གྲ་སྒྲིག་འབད་བའི་སྐབས་ཁོང་གཉིས་ཀྱི་བར་ན་འབྲེལ་བ་སྦོམ་སྦེ་ར་སོང་སྟེ་ཡོདཔ་ལས་གླངམོ་ཆེ་དེ་གིས་ཁོ་འབད་སར་འོང་དོ་ཡོདཔ་ཨིན་མས། ཏེ་གླངམོ་ཆེ་དེ་ཡང་ཉེན་སྲུང་ག་ནི་ཡང་མེདཔ་ལས་རི་ཁ་ལུ་ཐོན་པའི་ཤུལ་མ་ནགས་ཚལ་འགོ་དཔོན་ཚུ་གིས་སྲོག་སྐྱབས་འབད་ཡོདཔ་ཨིན་མས། མ་གཞི་ཁོང་འགོ་དཔོན་ཚུ་གིས་གླངམོ་ཆེ་ཕྱུ་གུ་དེ་ཨའི་དང་ཁོང་རའི་རུ་ཁག་དང་གཅིག་ཁར་ལོག་རི་ཁར་བཏང་ནི་གི་རྩིས་རྐྱབ་ཡོད་རུང་རུ་ཁག་ཚུ་འཚོལ་མ་ཐོབ་པར་འདུག། དེ་གིས་སྦེ་རྣམ་རྒྱལ་གྱིས་གླངམོ་ཆེ་དེ་ལེགས་ཤོམ་སྦེ་ཕོཝ་རྒྱགས་བཅུག་ནི་གི་དོན་ལས་ཉིན་ལྟར་བཞིན་དུ་ལྟ་རྟོག་འབད་དེ་ཨོམ་ཚུ་བྱིན་དོ་ཡོདཔ་མ་ཚད་ཆུ་ཡང་འཁྱུ་དོ་ཡོདཔ་ཨིན་མས། ད་རེས་གླངམོ་ཆེ་དེ་གིས་རྣམ་རྒྱལ་ག་ཏེ་འགྱོ་ས་རྟིང་བདའ་སྟེ་འགྱོ་དོ་ཡོདཔ་ལས་ཁོང་གཉིས་ཀྱི་བར་ན་འབྲེལ་བ་ལེགས་ཤོམ་སོང་སྟེ་ཡོདཔ་ཨིནམ་དེ་ཧ་གོ་ཚུགས་དོ་ཡོདཔ་ཨིན་མས། ང་གིས་དུས་ཚོད་བཏོན་ཏེ་གླངམོ་ཆེ་ཕྱུ་གུ་འདི་ལུ་ཨོམ་བྱིན་ཏེ་ཨ་ལུ་བཟུམ་སྦེ་ར་བདག་འཛིན་འཐབ་དོ། ཏེ་ཀརྨ་འདི་མི་ཚུ་དང་འབྲེལ་བ་འཐབ་སྟེ་ནཱ་ཕར་ཚུར་ར་སྡོད་ནི་དགའ་བས། ད་རེས་ཀརྨ་འདི་རྣམ་རྒྱལ་དང་ནགས་ཚལ་འགོ་དཔོན་ཚུ་དང་གཅིག་ཁར་ཐང་ནང་ལས་ཕར་རྐང་རྩེད་ཚུ་རྩེད་ས་མཐོངམ་ཨིན་མས། ཏེ་ནགས་ཚལ་འགོ་དཔོན་ཚུ་གིས་ཨ་ལུ་མེ་སྐྱེས་བཟུམ་སྦེ་ར་ཀརྨ་འདི་ཕོཝ་ག་དེ་སྦེ་རྒྱགས་དོ་ཡོདཔ་ཨིན་ན་ཚུ་ལྟ་རྟོག་འབད་ནི་གི་དོན་ལས་ཟླ་རིམ་བཞིན་དུ་རྐངམ་ལགཔ་དང་ལྷ་པ་དེ་ལས་གཞན་མི་གཟུགས་ཀྱི་ཆ་ཤས་ཚུ་འཇལ་དོ་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་བདག་འཛིན་འཐབ་ནི་གི་དོན་ལུ་སྒེར་གྱི་མི་ངོམ་ཚུ་ལས་ཞལ་འདེབས་དངུལ་ཀྲམ་འབུམ་གསུམ་གནས་པའི་ཅ་ཆས་ཚུ་ཐོབ་ནུག། དེ་བཟུམ་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ཡང་ཁྱིམ་རྐྱབ་ནི་དང་ཟླཝ་དྲུག་གི་རིང་ཨོམ་ཚུ་ཉོ་ནི་གི་དོན་ལས་དངུལ་ཀྲམ་འབུམ་གསུམ་ལྷགཔ་ཅིག་བྱིན་ནུག། ཏེ་ང་བཅས་ཡིག་ཚང་ནང་ལུ་ཏེ་སྒོ་ནོར་གྱི་ད་ཁྱད་ཆོས་སེམས་ཅན་གྱི་དྲུང་འཚོ་ང་བཅས་སྒོ་ནང་ལུ་མེད། ཏེ་གཉིས་པ་ར་འདི་ལྷོདཔ་ད་ལུ་ད་ཁོ་ལུ་ད་ཆུང་ཀུ་འབད་ནི་འདི་གིས་ཨོམ་བྱིན་དགོ་པས་ལགས། ཏེ་ཨོམ་ཡང་ག་ཐོབ་མི་བཏུབ་པས་ཁོ་ལུ་འདི། ད་ང་བཅས་ཀྱིས་ཨ་ལོ་ཆུང་ཀུ་ལུ་བྱིན་མི་ཨ་ནི་ལེག་ཊོ་ཇེན་ཟེར་འདུག་པ་ལགས། ཨ་ནི་བྱིན་པས་ལགས། ཏེ་ད་ཁོ་གིས་ད་ཉིནམ་གཅིག་ནང་ད་ཨ་ནི་སྒྲོམ་གསུམ་དེ་ཅིག་ཟཝ་མས་ལགས། ཨ་ནཱ་ལུ་ཏེ་ད་སྒྲོམ་གཅིག་ལུ་ཧ་ལམ་495་ཧ་ལམ་500་གི་རྩིས་ར་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་མ་པ་ཟད་འགྲོ་ཐད་ཁར་ལྷོདཔ་ད་ཨ་ཙི་ཅིག་ལཱ་ཁག་སྦེ་ར་འདུག་ཟེར་ཞུ་ནི་ལགས། ནགས་ཚལ་འགོ་དཔོན་ཚུ་དང་འཁྲིལཝ་ད་གླངམོ་ཆེ་ཕྱུ་གུ་འདི་ལོག་རི་ཁར་བཏང་མི་ཚུགས་ནི་ཨིནམ་ལས་མགྱོགས་པ་ར་གཏན་འཇགས་ཀྱི་ཁྱིམ་གསརཔ་ཅིག་རྐྱབ་འོང་ཟེར་བཤད་ཅི། བཞེས་སྒོ་འདི་ཚུ་ཚོད་བཟའ་ནི་འདི་ཚུ་ནང་དུ་ལཱ་ཁག་བཏང་འོང་ལགས། ག་ཅི་ཟེར་ཁོ་ཆུང་ཀུ་སྒང་ལས་སྦྱང་བ་མ་ཐོབ་ནི་འདི་གིས་ལཱ་ཁག་བཏང་འོང་ཟེར་ཞུ་ནི་ལགས། ཨ་ནི་འབད་ནི་ཁོ་གིས་ཚལ་མ་ནང་འགྱོ་ཡང་མི་བཏུབ་ལགས། ད་ཕར་ང་བཅས་ཀྱིས་བཏང་སྟེ་འབད་རུང་ཁོ་གིས་ལོག་སྟེ་ང་བཅས་གཡུས་ཁར་ར་ལོག་ཐོན་འོང་ལགས། ཨ་ནི་འབད་ནི་ད་ང་བཅས་ཀྱིས་འབད་བ་ཅིན་འདི་རོགས་ཕར་ཡར་ལས་ཁུངས་ཀྱིས་ར་ད་བཀའ་གནངམ་བཞིན་དུ་ང་བཅས་ཀྱིས་ཨ་ཙི་ཅིག་ནཱ་ཁོ་གཟུགས་སྒྲིང་སྒྲིང་འགྱོ་ཨ་ཙི་སྦོམ་ཐལ་ཞིནམ་ལས་ཕར་རོ་ཡལ་མ་ནཱས་ནེ་ཤ་ནཱལ་པཱརཀ་ནང་ལུ་ང་བཅས་ཀྱིས་བསྐྱལ་ནི་གི་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱི་གླངམོ་ཆེ་ཕྱུ་གུ་བཞི་སྲོག་སྐྱབས་འབད་ས་ལས་གཉིས་འདི་ཤི་རྐྱེན་མ་བྱུང་པར་ཡོདཔ་ཨིན་མས། གླངམོ་ཆེ་ཚུ་གིས་འབྲུག་པའི་ནགས་ཚལ་ཚུ་རྒྱུན་སྐྱོང་འཐབ་ནི་ནང་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། དེ་གིས་སྦེ་ཀརྨ་རིག་རྒྱལ་བཟུམ་སྦེ་གླངམོ་ཆེ་ཕྱུ་གུ་ཚུ་བདག་འཛིན་འཐབ་མི་དེ་གིས་ཁག་ཆེ་བའི་སེམས་ཅན་ཚུ་ཉམས་སྲུང་འབད་ནི་རྐྱངམ་ཅིག་མེན་པར་མ་འོངས་པའི་མི་རབས་ཚུ་གིས་ཡང་གླངམོ་ཆེ་འཁྱམ་སའི་ས་གོ་ཚུ་རྒྱུན་སྐྱོང་འཐབ་ཚུགསཔ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བལ་པོ་གི་ཁྲིམས་སྤྱི་བློན་པོ་བགྲེསཔ་དེ་ཁ་ཙ་བལ་པོ་གི་གནས་སྐབས་གཞུང་གི་བློན་ཆེན་སྦེ་བསྐོ་བཞག་གནང་ནུག། དེ་ཡང་མི་ཚུ་གིས་ངོ་རྒོལ་འགྲེམས་སྟོན་འབད་བའི་ཤུལ་མ་ཧེ་མ་གི་བློན་ཆེན་དེ་དགོངསམ་ཞུ་ཡོདཔ་ལས་སུ་ཤི་ལ་ཁར་ཀི་དེ་རྒྱལ་ཁབ་དེ་ནང་གི་ཧམ་སྲུ་བློན་ཆེན་དང་པ་ཨིན་མས། ཏེ་སྲིད་འཛིན་གྱིས་སྲིད་འཛིན་གྱི་ཕོ་བྲང་ནང་སྦེ་བློན་ཆེན་ཁར་ཀི་ལུ་གཞུང་འབྲེལ་དུ་གོ་གནས་ཀྱི་དམ་བཅའ་གནང་ནུག། བརྡ་བརྒྱུད་ཀྱི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་ཡིག་ཚང་གིས་མོ་ལུ་སང་ཕོད་སྤྱི་ཟླ་གསུམ་པའི་ནང་འཁོད་རྒྱལ་ཡོངས་ཚོགས་སྡེའི་བཙག་འཐུ་དེ་འགོ་འདྲེན་འཐབ་དགོ་པའི་འགན་ཁུར་སྤྲོད་དེ་འདུག་ཟེར་ཨིན་མས། ཏེ་དབང་འཛིན་ཚུ་གིས་བཀོད་མི་ནང་མོ་གིས་ཤུལ་མའི་ཉིནམ་དག་པ་ཅིག་གི་ནང་གཞན་མི་བློན་པོ་ཚུ་ཡང་བསྐོ་བཞག་གནང་ནི་གི་ལས་རིམ་འདུག་ཟེར་ཨིན་མས། ད་རུང་སྙན་ཞུ་ཚུ་དང་འཁྲིལཝ་ད་མོ་གིས་ལྷན་རྒྱས་གཞུང་ཚོགས་ལུ་ཁྲིམས་ཚུ་བསྐྱར་གསོ་འབད་ནི་དང་ཚོགས་ཁང་ལོག་རྐྱབ་ནི་དེ་ལས་གཞན་མི་ཁག་ཆེ་བའི་སྒྲིང་ཁྱིམ་རྐྱབ་ནི་ཚུ་བརྩིས་ཏེ་གདོང་ལེན་སྦོམ་སྦེ་ར་འབྱུང་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཇེན་ཛི་སྡེ་ཚན་གྱིས་ངོ་རྒོལ་འགྲེམས་སྟོན་འབད་བའི་སྐབས་མི་50་ལྷགཔ་ཅིག་ལུ་ཤི་རྐྱེན་དང་1300་ལྷགཔ་ཅིག་ལུ་རྨ་རྐྱེན་ཚུ་བྱུང་ནུག། སྙན་ཞུ་ཚུ་དང་འཁྲིལཝ་ད་གནས་སྐབས་ཀྱི་བློན་ཆེན་དེ་ངན་ལྷད་དང་འབྲེལ་བ་མེདཔ་སྦེ་བརྩི་འཇོག་འབད་དོ་ཡོདཔ་ལས་སློབ་ཕྲུག་འགོ་ཁྲིདཔ་ཚུ་གིས་ཡང་ཆ་བཞག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ཨོམ་གྱི་འཕྲོད་བསྟེན་དང་འབྲེལ་བའི་སྨན་ཁང་འགོ་དང་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། སྒེར་སྡེ་ཁ་ཐུག་ལས་ཚོང་ལཱ་ཆུང་ཀུ་དང་གྲོང་གསེབ་ཀྱི་ཚོང་ལཱ་ཚུ་ཡར་དྲག་གཏང་ནིའི་དོན་ལུ་སྡེ་ཚན་སྦེ་སྐྱིན་འགྲུལ་ལེན་ནི་དང་གསོག་འཇོག་ལས་རིམ་འདི་ལོག་འགོ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། བལ་པོ་ལུ་ངོ་རྒོལ་འགྲེམས་སྟོན་འབད་བའི་ཤུལ་མ་ཁྲིམས་སྤྱི་བློན་པོ་བགྲེསཔ་འདི་གནས་སྐབས་གཞུང་གི་བློན་ཆེན་སྦེ་བསྐོ་བཞག་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་22གཟའ་ཟླཝ་ལུ་དྲོ་པ་ཆུ་ཚོད་5དང་སྐར་མ་37ལས་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་23བྱས་པའི་བཞི་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་འབྲས་བསྟུན་གྲོས་འབད་ནི། གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་བྱ་སྒོ་བསྡམ་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དྲག་པོའི་དམག་སྦྱོང་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་ཁལ་གཅིག་ནང་གི་གནམ་གཤིས་གནས་སྟངས་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་བརྒྱད་པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བ་མཇལ་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ཟླ་བདུན་པའི་27ལས་རང་ཟླ་བརྒྱད་པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོད་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གི་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMAགི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTPབརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལས་ཕར་འགྱོ་སྟེ་རྒེད་འོག་འདི་ཚུ་གི་གནས་སྟངས་འདི་ཚུ་བལྟ་སྟེ་གིས་སྦེ་དེ་ལས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་སྤྲོད་མི་གི་ད་འཆར་དངུལ་གུ་འདི་ཚུ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། འདི་དང་འབྲེལ་བའི་གི་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ག་ཅི་ར་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་དྲི་ལན་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་གོང་དུ་རྒེད་འོག་གི་སྐབས་ཏེ་ཚེ་དབང་སྟོབས་རྒྱས་ནཱ་ལུ་ཡོད་ཟེར་ཞུ་ནི་ལགས། དང་པ་ར་ནཱ་སྐབས་ལུ་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ནཱ་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ཏེ་གནས་སྟངས་ཟེརཝ་ད་ལུ་འདི་ནང་ལུ་ད་ང་བཅས་ར་གི་གཙོ་བོ་ངོ་མ་འདི་ད་མཐུན་རྐྱེན་འདི་ཚུ་ཨིན་མས་པ་ལགས། རྒེད་འོག་གི་གནས་ཚད་ནང་ལུ་ད་ང་བཅས་ར་གི་གསོ་བ་དང་ཤེས་རིག་ལམ་འདི་ཚུ་འཐུང་ཆུ་འདི་ཚུ་ཏེ་དེ་བཟུམ་མའི་གི་ད་ང་བཅས་ར་གི་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ཚང་མ་ཚངམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་ལགས། ད་རིས་ད་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་འགོ་དཔོན་འདི་ཚུ་ད་ནཱ་ད་ཞབས་བཅགས་འབདཝ་ད་ལུ་ཏེ་ང་བཅས་ཡང་ཏེ་རྒེད་འོག་གི་གནས་སྟངས་འདི་ཚུ་ཏེ་རྒེད་འོག་ནང་ལུ་སྦེ་ཏེ་ཤེས་ཚུགས་ནི་འདི་ལུ་ཏེ་གནམ་མེད་ས་མེད་ཏེ་སྐལ་བ་བཟང་ནུག་ཟེར་ཞུ་ནི་ལགས། ད་རྒེད་འོག་གི་གནས་སྟངས་བཟུམ་ཅིག་འབད་བ་ཅིན་ལགས། ཏེ་ཧེ་མ་འབད་བ་ཅིན་ང་བཅས་ནཱ་ལུ་མཐུན་རྐྱེན་འདི་ཚུ་གི་གྲས་ལས་ཏེ་གསོ་བ་དང་ཏེ་ཤེས་རིག་འདི་ཚུ་འདི་འདུག་ལགས། ཏེ་འདི་ནང་ལུ་ལས་ཁུངས་ཁག་ཟེར་ཏེ་རོགས་ནགས་ཚལ་ཏེ་རང་བྱུང་ལག་ལེན་ཐོན་སྐྱེད་ནང་ལུ་ཡང་འདུག། ཨིན་དེ་གིས་འབད་རུང་ར་ཏེ་ས་གནས་མཐའ་ཟུར་ཅིག་སྦེ་འབདཝ་ད་ལུ་ཏེ་འཁོར་ལམ་གྱི་མཐུན་རྐྱེན་མེད། ཏེ་གློག་མེ་གི་མཐུན་རྐྱེན་མེད་འབདཝ་ད་ལུ་ཏེ་གདོང་ལེན་འདི་གནམ་མེད་ས་མེད་ཏེ་བྱུང་སྟེ་ནུག་ཟེར། ཨིན་དེ་གིས་འབད་རུང་ར་ད་ང་བཅས་ར་གི་སྤྱི་ཚོགས་ཀྱི་གཞུང་འདི་དབུ་བརྙེས་ཞིནམ་ལས་ཏེ་འཆར་གཞི་འདི་ཚུ་ཐོནམ་ཐད་ཁར་ལས་ཕར་མི་སེར་གྱི་དཀའ་སྡུག་འདི་ཚུ་སེལ་ཐབས་ལུ་ཏེ་འཁོར་ལམ་འདི་ཚུ་ཡང་ཏེ་2013ལས་ཏེ་རྒེད་འོག་ནང་ཐིག། ཏེ་གློག་མེ་འདི་ཚུ་ཡང་2012དེ་ཅིག་ཁར་ལས་ཏེ་ཐིག་སྦེ་འབདཝ་ད་ལུ་ཏེ་མི་སེར་གྱི་ཏེ་འཚོ་བའི་གནས་སྟངས་ཡང་ཏེ་ལེགས་ཤོམ་སྦེ་ཏེ་ཧེ་མ་དང་ཕྱདཔ་ད་ལུ་ཏེ་ཡར་དྲག་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ཏེ་ཧེ་མ་གི་ཕྱདཔ་ད་ལུ་ད་ལྟོ་ཏེ་ང་བཅས་ར་གི་ལས་ཁུངས་ཁག་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རྒེད་འོག་གི་གནས་སྟངས་ར་ཏེ་སྤྱི་འོག་ཁག་འདི་ཚུ་ཕར་ཚུར་གཏོགས་ཏེ་ཡོད་ནི་འདི་གིས་ཏེ་ང་བཅས་ཀྱི་ནང་ལུ་ད་མཐུན་རྐྱེན་འདི་ཚུ་ཞབས་ཏོག་བཅརཝ་ད་ལུ་ཏེ་ཨ་ཙི་རེ་ཏེ་གདོང་ལེན་བྱུང་འདུག་ཟེར། ཏེ་གདོང་ལེན་བྱུང་དགོ་མི་འདི་ཡང་ཏེ་དཔེ་འབད་བ་ཅིན་ང་བཅས་ར་གི་རྒེད་འོག་ནང་འབད་བ་ཅིན་སྤྱི་འོག་ལྔ། ཏེ་གུང་པ་འབད་བ་ཅིན་ཏེ་365ལྷག་ཙམ་ཅིག། ཏེ་གུང་པ་365ལྷག་ཙམ་ཅིག་ལས་ཏེ་ད་ལྟོ་ངེས་ཏིག་ནང་ལུ་ཏེ་གཡུས་ཁ་ལུ་སྡོད་མི་ཏེ་གུང་པ་འབད་བ་ཅིན་ཏེ་290ལྷག་ཙམ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་སྤྱི་འོག་ལྔ་འབདཝ་ད་ལུ་ཏེ་སྤྱི་འོག་གསུམ་ནང་འདི་གསོ་བའི་མཐུན་རྐྱེན་འདི་ཚུ་ཡང་ཚངམ་སྦེ་ཏེ་སྤྱི་འོག་གསུམ་ནང་ལུ་ཏེ་ཤེས་རིག་གི་མཐུན་རྐྱེན་ཡང་ཚངམ་སྦེ་ཡོད་ཟེར། ཨིན་རུང་ར་ཏེ་ང་བཅས་ར་གི་སྤྱི་འོག་གཉིས་བཟུམ་ཅིག་འབད་བ་ཅིན་ཏེ་མ་གཞི་གི་རོགས་གཞུང་གི་ཚད་གཞི་དང་འཁྲིལཝ་ད་ལུ་ཏེ་གུང་པ་ཏེ་ཨ་ཙི་ཅིག་མི་རློབས་ཉུང་སུ་ཅིག་ཨིན་ནི་འདི་གིས་ཏེ་གསོ་བ་དང་ཤེས་རིག་གི་མཐུན་རྐྱེན་འདི་ཨ་ཙི་ཅིག་ཏེ་ཁོང་ནང་ལུ་གདོང་ལེན་བྱུང་འདུག་ཟེར། དཔེ་འབད་བ་ཅིན་ཏེ་ང་བཅས་ར་གི་སྤྱི་འོག་ལྔ་གི་གྲས་ལས་ཕ་ཇོང་སྤྱི་འོག་ཟེར་མི་འདི་ཏེ་རྒེད་འོག་ལྟེ་བ་ནང་ལས་འབད་བ་ཅིན་ཏེ་ཀི་ལོ་མི་ཊར་19དེ་ཅིག་གི་ས་ཁར་ཡོད་ལགས། ཏེ་བག་ལ་སྤྱི་འོག་བཟུམ་ཅིག་འབད་བ་ཅིན་ཏེ་ཀི་ལོ་མི་ཊར་ཏེ་21གི་ས་ཁར། ཨ་ནི་འབདཝ་ད་ལུ་མ་གཞི་བག་ལ་སྤྱི་འོག་ནང་འདི་ཧེ་མ་ཤེས་རིག་གི་འདི་འདུག་ལགས། ཨིན་རུང་ར་མི་རློབས་མེདཔ་ལས་བརྟེན་ཏེ་གིས་སྦེ་ཏེ་ཤེས་རིག་འདི་བཤུབས་ཞིནམ་ལས་ཏེ་ད་ལྟོ་ཁོང་ནང་ལུ་ཨ་ཙི་ཅིག་ཏེ་གསོ་བ་དང་དེ་ལས་ཤེས་རིག་གི་མཐུན་རྐྱེན་འདི་ཏེ་གདོང་ལེན་བྱུང་འདུག་ཟེར་ཨིན་ལགས། ད་གཞན་མི་གི་ཏེ་ང་བཅས་ར་གི་སྒོ་ནོར་རྒྱ་སྐྱེད་དང་དེ་ལས་སོ་ནམ་རྒྱ་སྐྱེད་སྦེ་ཨ་ནི་འདི་ཚུ་གི་འདི་ཏེ་རྒེད་འོག་ལྟེ་བ་ནང་ར་ཡོད་ཞིནམ་ལས་ཏེ་ད་ལྟོ་ཚུན་ཚོད་འདི་གནམ་མེད་ས་མེད་ཅིག་ཏེ་དཀའ་ངལ་འདི་མི་བྱུང་པས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་རྒེད་འོག་གི་སྐོར་ལས་ད་འདི་ནང་ལུ་རྒེད་འོག་ནང་ལུ་མཐུན་རྐྱེན་ཚང་མ་ཚངམ་གི་སྐོར་ལས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་ལྷོད་དེ་ང་བཅས་ཀྱིས་དེ་སྦེ་བལྟ་སྦེ་འབདཝ་ད་ལུ་ད་རྒེད་འོག་ནང་ལུ་ཏེ་མ་པ་རྒེད་འོག་གི་ད་ལྟོ་སྦོ་ལོགས་ཁར་འདི་ཏེ་ནཱ་ང་བཅས་ར་ཏེ་ཚལ་ལུ་དང་ཨ་ལན་ཇི་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་ར་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་ག་ར་ཏེ་འཚོ་བ་ང་བཅས་ར་ད་ཐོན་ཁུངས་འབད་བ་ཅིན་ཚལ་ལུ་དང་ཏེ་ཨ་ལན་ཇི་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབབ་ཁུངས་འདི་ཚུ་ག་དེ་སྦེ་བཟོ་ཚུགས་དོ་ག། གཞན་སྤྱི་འོག་ནང་ལས་འབད་དེ་འབད་དེ་འབད་ཞུ་ད་རིས་ཏེ་འདི་ཚུ་ནང་ར་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ཐོན་ཁུངས་འདི་འདི་ནང་ར་འབད་དོ་ག་ལགས། ལགས་ལགས། ད་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ར་གི་མི་སེར་གྱི་འཚོ་བ་གི་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ཏེ་འབོར་ཆེ་དྲགས་སྦེ་མ་གཞི་ཡོངས་གྲགས་ལུ་ཏེ་ང་བཅས་ར་གི་མི་སེར་འདི་ཚུ་གི་འབབ་ཁུངས་བཟོ་ནི་གི་མཐུན་རྐྱེན་ཅིག་ངོ་མ་ར་ཏེ་ང་བཅས་ར་གི་ཨ་ལན་ཇི་དང་ཚལ་ལུ་ཨིན་པས་ལགས། ཨིན་རུང་ར་ཏེ་སྤྱི་འོག་ལྔ་ཡོད་ཞིནམ་ལས་ཏེ་སྤྱི་འོག་ཏེ་ང་བཅས་ར་གི་ཨ་ལན་ཇི་དང་ཚལ་ལུ་གི་ནང་ལུ་གཙོ་བཏོན་ཏེ་སྡོད་མི་ཏེ་སྤྱི་འོག་གཉིས་ར་ཨིན་ཟེར། ཏེ་བག་ལ་སྤྱི་འོག་དང་དག་ས་སྤྱི་འོག་ཟེར། ཨིནམ་ད་ལུ་ཏེ་བག་ལ་སྤྱི་འོག་ནང་འདི་ད་ལྟོ་ཨ་ལན་ཅི་གི་འདི་གཙོ་བཏོན་དོ། ཏེ་ཚ་ལུ་འདི་ཏེ་རོགས་ད་ལྟོ་ཚ་ལུ་ཤིང་འདི་ཚུ་ག་ར་རམ་སྟེ་གི་སྦེ་ཏེ་ཚ་ལུ་ལས་བརྟེན་ཏེ་འབབ་ཁུངས་བཟོ་མི་ཚུ་ཡོད་ཟེར། ཏེ་གཞན་མི་ཡང་འབའ་རི་བཟུམ་ཅིག་འབད་བ་ཅིན་རོགས་གཞུང་ལས་ངེས་པར་དུ་ཏེ་ཐུགས་རྗེ་རྒྱ་ཆེ་བ་གཟིགས་ཞིནམ་ལས་ཏེ་ཡང་འབའ་རི་བཟུམ་ཅིག་འབད་བ་ཅིན་ཏེ་ཀོང་རྩེད་ཀྱི་ཐོན་ཁུངས་ཅིག་ཡོད་ཞིནམ་ལས་ཏེ་འབབ་ཁུངས་ཨ་ཙི་རེ་ཏེ་ཀོང་རྩེད་ནང་ལས་བརྟེན་ཏེ་བྱུངམ་མས་ཟེར། དེ་ལས་ཕ་ཇོ་སྤྱི་འོག་བཟུམ་ཅིག་ནང་འབད་བ་ཅིན་ཏེ་ཚ་ལུ་གིས་ཨ་ཙི་རེ་ཕན་ཐོགསཔ་མ་གཏོགས་ཏེ་ཨ་ལན་ཅི་འདི་ད་ལྟོ་གནམ་མེད་ས་མེད་ཅིག་ཐོན་ཁུངས་འབོར་ཆེ་ཏོག་ཏོ་མི་ཐོབ་པས། དེ་ལས་སྤང་ཐང་འདམ་མཁར་སྤྱི་འོག་ཟེར་མི་ནང་ལུ་ཡང་ཏེ་ཁོང་ནང་ལུ་འདི་ཚ་ལུ་དང་ཨ་ཙི་གནས་བབ་རེ་ཕོག་སྟེ་གི་སྦེ་ཏེ་ཚ་ལུ་གི་ཐོན་ཁུངས་ཡང་ཨ་ནི་ཅིག་བཟོ་མི་ཚུགས་པས། ཏེ་རྒྱ་ཆེ་དྲགས་སྦེ་ད་ལྟོ་ཨ་ལན་ཅི་དང་ཚ་ལུ་གི་ཐོན་ཁུངས་བཟོ་ཚུགས་མི་འདི་ཏེ་དག་ས་ཀུ་མ་རྫོང་སྤྱི་འོག་འདི་ཨ་ནི་ཅིག་ར་ཨིན་ཟེར་ཞུ་ནི་ལགས། ད་ཏེ་ཨ་ནི་གཉིས་ལས་ཐོན་ཁུངས་འདི་མ་གཞི་ད་གནས་སྐབས་དང་ཏེ་ཡུན་བརྟན་གྱི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། དེ་ཡང་ཏེ་ཨ་ལན་ཅི་བཟུམ་ཅིག་འབད་བ་ཅིན་གནས་སྐབས་ཀྱི་དོན་ལས་ཏེ་འོང་འབབ་འབོར་ཆེ་ཏོག་ཏོ་བཟོ་མི་ཅིག་ཏེ་ཨ་ལན་ཅི་མས་ལགས། ག་ཅི་སྨོ་ཟེར་བ་ཅིན་ཨ་ལན་ཅི་གི་འདི་ལོ་གསུམ་བཞི་མཐོ་ལྔ་དེ་ཅིག་ཁ་ལས་ཏེ་གནས་བབ་འདི་ཚུ་ཕོག་སྦེ་ཏེ་ཤིཝ་མས་ཟེར། ཏེ་ཚ་ལུ་གིས་འབད་བ་ཅིན་ཡུན་བརྟན་ནང་ལུ་ག་དེ་ཕན་ཐོགས་སྨོ་ཟེར་བ་ཅིན་ཏེ་ལོ་ལྟར་བཞིན་དུ་ཏེ་ཉུང་ཤོས་ཏེ་རོགས་ཚ་ལུ་ཤིང་གི་གྱངས་ཁ་དང་འཁྲིལ་ཏེ་སྟོང་ཕྲག་50 60ལས་ཡར་ད་ཏེ་འབུམ་གསུམ་བཞི་ལྔ་ཡང་ཐོབ་མི་འདུག་ཟེར་ཞུ་ནི་ལགས། ད་ནི་ཏེ་ང་བཅས་ར་གི་གཙོ་མི་སེར་འདི་ཚུ་གིས་འོང་འབབ་བཟོ་ཚུགས་པའི་གི་ད་ང་བཅས་ར་ཤིང་འབྲས་ལྡུམ་ར་འདི་མས་པ་ལགས། ནཱ་ལུ་བཟུམ་ཅིག་འབད་བ་ཅིན་ད་ཨ་ནི་བཟུམ་ནང་ལུ་ལཱ་འབད་འབདཝ་ད་ལུ་ད་ད་རིས་རྒེད་འོག་གི་ཁ་ཐུག་ལས་འདི་ཚུ་རྒྱབ་སྐྱོར་ཅིག་ད་ག་དེ་སྦེ་མཛད་དོ་ལགས། ད་མ་གཞི་ང་བཅས་ཀྱི་ཏེ་རོགས་ང་བཅས་ར་གི་སྤྱི་ཚོགས་ཀྱི་གཞུང་དབུ་བརྙེས་ཞིནམ་ལས་ཏེ་རོགས་མི་སེར་ནང་ལུ་ཏེ་རྒྱབ་སྐྱོར་མ་གནངམ་མེན་པས་ལགས། ད་ང་བཅས་ར་གི་སྤྱི་ཚོགས་དང་པའི་སྐབས་ལས་ཏེ་ད་ལྟོ་ཚ་ལུ་ཤིང་འདི་ཚུ་གུང་པ་རེ་རེ་ནང་ལུ་མཆོད་རྟེན་དང་པ་གཉིས་པ་སྦེ་50 60ཏེ་100 ཚུན་ནང་གནང་སྟེ་གི་སྦེ་ཏེ་ད་ལྟོ་རྡོག་མ་བཏགས་ནི་འགོ་བཙུགས་འདུག་ཟེར། དེ་ལས་ཏེ་ཨ་ལན་ཅི་གི་ཐད་ཁར་འབད་བ་ཅིན་ཏེ་ང་བཅས་ར་གི་ད་རྫོང་ཁག་སོ་ནམ་གྱི་ཁ་ཐུག་ལས་སྦེ་ཏེ་རོགས་ཨ་ལན་ཅི་གི་ལྕམ་ཡང་ཏེ་བགོ་བཀྲམ་གནང་ནུག་ལགས། ཨིན་དེ་གི་འབད་རུང་ར་གཞུང་ལས་གནང་མི་གི་ལུ་ཏེ་མི་སེར་འདི་ཚུ་གནམ་མེད་ས་མེད་ཅིག་ཏེ་ཨ་ལན་ཅི་ནང་འདི་ཁོ་འདི་གིས་མི་རྣམས་ཅིག་མི་འཐོན་པས་ཟེར་ཨིན་ལགས། རྒྱུ་མཚན་འདི་ཏེ་ང་བཅས་ར་གི་མ་པ་གཞུང་གིས་ཡང་མི་སེར་ལུ་ཕན་མ་ཐོགས་པའི་གནངམ་མེན་པས་ལགས། ཨིན་རུང་ར་ཏེ་རོགས་མཁོ་སྒྲུབ་གནངམ་ད་ལུ་ཁོང་ཡང་གནངམ་ད་ལུ་ཏེ་རོགས་ཏེ་བཀྲམ་སྤེལ་བ་འདི་ཚུ་གིས་ཡང་ཏེ་རོགས་བཀྲམ་སྤེལ་འབད་ནི་གི་དོན་ལས་ཏེ་བསྡུ་ཞིནམ་ལས་ཏེ་ཞག་གྲངས་མང་ཤོས་ཅིག་ཏེ་རོགས་ཁོང་ར་གི་ས་ཁོངས་ནང་བཞག་ནི་འདི་གིས་ཏེ་ང་བཅས་ར་གི་ས་གོ་ནང་བཀྲམ་སྤེལ་གྱི་དོན་ལས་ཧེ་གོ་ཟླཝ་འགོར་ནི་འདི་གིས་ཏེ་བར་ན་ལུ་ལྕམ་འདི་ཚུ་ཡང་མེདཔ་འགྱོ་སྦེ་སྦེ་མི་སེར་འདི་ཚུ་ནང་ལུ་ཕན་མི་ཐོགས་པས་ཟེར། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཨ་ལན་ཅི་གི་ལྕམ་འདི་ཚུ་འདི་ཏེ་ཁོང་ཁོང་ར་གིས་སྦེ་ར་ཏེ་མཁོ་སྒྲུབ་འབད་དེ་གི་སྦེ་ཏེ་ད་ལྟོ་ལག་ལེན་འཐབ་ཞིནམ་ལས་ཏེ་གྲུབ་འབྲས་ཨ་ནི་སྦེ་ར་བཏོན་དོ་ཟེར་ཞུ་ནི་ཨིན་ལགས། ད་ད་རིས་ཅིག་ཞུ་དགོཔ་འདི་ག་ཅི་འདུག་ཟེར་བ་ཅིན་ད་ང་བཅས་ར་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་མཛད་མི་འདི་ངོ་མ་ཏེ་ང་བཅས་ར་ཏེ་གསར་སྒྲུབ་མ་དངུལ་ལས་བརྟེན་ཏེ་གི་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ཏེ་ནཱ་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་སྡེ་གི་ནང་ལུ་གྲོས་གཞི་ནང་ལུ་ཏེ་དང་ཞག་ང་བཅས་ར་ཏེ་རྩིས་ལོ་2024 དང་25 གི་ནང་ལུ་མ་དངུལ་ག་དེམ་ཅིག་ཏེ་འདི་ནང་ལུ་ལག་ལེན་འཐབ་ནུག་ག་འདི་ཚུ་ག་ར་ཧིང་སངས་ས་སྦེ་འཁོད་དེ་གི་སྦེ་འདུག་ལགས། ཏེ་ནཱ་གོང་དུ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ཀྱི་རྩིས་ལོ་ནང་ལུ་ཏེ་མ་དངུལ་འབད་བ་ཅིན་བརྒྱ་ཆ་22 དེ་ཅིག་རྐྱངམ་ཅིག་ལག་ལེན་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་དོན་ལས་ཏེ་ཟླཝ་གསུམ་དེ་ཅིག་ལས་བརྒལ་མིན་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་མ་དངུལ་འདི་ག་ཅི་ལས་བརྟེན་ཏེ་གི་སྦེ་ལག་ལེན་འཐབ་མ་ཚུགས་ག་ཟེར་མི་ཅིག་ལགས། ཡང་ཅིན་ད་ལྟོ་གི་གནས་ཚད་ནང་ལུ་ག་དེ་སྦེ་ཡོད་ལགས་མ་དངུལ་འདི་ཚུ་ལགས། ལགས་སོ་ལགས། དེ་ཡང་ཏེ་གནམ་མེད་ས་མེད་ཏེ་རོགས་རྒྱལ་ཁབ་ནང་ལུ་ར་ཏེ་ཚ་གྱང་བྱུང་བའི་གི་ཏེ་ང་བཅས་ཀྱི་གྲུབ་འབྲས་སྙན་ཞུ་ཅིག་ཨིན་པས་ཞུ་ནི་ལགས། དེ་ཡང་ཏེ་ང་བཅས་ཀྱི་ད་རུང་གཞུང་ལས་གནང་མི་འདི་ལུ་ཏེ་གནང་མི་བཅུག་སྟེ་གི་སྦེ་ཏེ་མ་དངུལ་གྱི་གསར་སྒྲུབ་མ་དངུལ་གྱི་གྲུབ་འབྲས་ལས་སྣ་འདི་ཚུ་གྲུབ་འབྲས་མ་ཐོན་པར་བཞགཔ་རྩ་ལས་ར་མེན་ཟེར། དེ་ཚེ་ང་བཅས་ར་གི་ད་ལྟོ་ཏེ་སྙན་ཞུ་གི་གྲུབ་འབྲས་སྙན་ཞུ་འདི་ཏེ་གཙོ་བོ་ར་ཏེ་ང་བཅས་ར་གི་དངུལ་རྩིས་ལས་ཁུངས་ནང་ལས་སྦེ་ཏེ་རོགས་ཟད་འགྲོ་ག་དེམ་ཅིག་བཏང་ནུག་ག་འགྲོ་སོང་གི་ཟད་འགྲོ་གི་ཐོག་ལས་སྦེ་ཏེ་རོགས་བཏོན་གནང་ནི་འདི་གིས་ཏེ་ང་བཅས་ཀྱི་ཏེ་གྲུབ་འབྲས་ནང་ལུ་ཏེ་བརྒྱ་ཆ་22 ཙམ་ཅིག་ལག་ལེན་འཐབ་མི་འདི་འདི་ཨིན་ཞུ་ནི་ལགས། ཏེ་ས་གོ་གི་གནས་སྟངས་ནང་ལུ་བལྟ་སྟེ་འབད་བ་ཅིན་ཏེ་ང་བཅས་ར་གི་ད་ལྟོ་གི་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ཏེ་ལས་སྣ་འདི་ཚུ་སྦེ་བརྒྱ་ཆ་90 ཏེ་གྲུབ་སྟེ་ཡོད་ཞུ་ནི་ལགས། ཏེ་ཟད་འགྲོ་མ་འགྱོ་མི་འདི་གཙོ་བོ་ར་ཏེ་རོགས་དཔེ་འབད་བ་ཅིན་ང་བཅས་ཀྱི་སོ་ནམ་ཞིང་ལམ་ཏེ་ཀི་ལོ་མི་ཊར་ད་ཕྱེད་དང་གསུམ་དང་གཉིས་དང་ཕྱེད་དང་གསུམ་གྱི་བར་ན་བཏོན་ཏེ་ཡོད་ལགས། སྤྱི་འོག་གཅིག་ནང་ལུ། ཏེ་ཨ་ནི་ནང་འབད་བ་ཅིན་ཏེ་རོགས་ཁ་ཙ་ཁ་ཉིནམ་ར་ལཱ་ཡང་མཇུག་བསྡུ་ཡི་ལགས། ཨིན་རུང་ར་ཏེ་རོགས་རྩིས་ཁྲ་འདི་རོགས་ད་ཁ་འབབ་པ་གི་ཧོངས་ལས་ཏེ་མ་དངུལ་འདི་མ་ལེནམ་ལས་བརྟེན་ཏེ་གི་སྦེ་ ཏེ་འདི་གིས་ཡང་ཏེ་ང་བཅས་ར་གྲུབ་འབྲས་སྙན་ཞུ་ལུ་མར་ཕབ་འགྱོ་མི་འདི་འདི་ཨིན་ཞུ་ནི་ལགས། ཏེ་གཅིག་ང་བཅས་ར་གི་ད་ང་བཅས་ར་ང་ར་གི་ནཱ་གུང་ཏོ་རྒེད་འོག་བཟུམ་ཅིག་འབད་བ་ཅིན་ཏེ་ཟད་འགྲོ་མང་ཆེ་བ་འགྱོ་མི་འདི་ཏེ་ཁག་གཉིས་ལས་བརྒལ་མེད་ལགས། དེ་ནང་ཡང་ཏེ་ས་ཡ་གཉིས་གཉིས་ཨིན་ལགས། འབུམ་ཁལ་གཅིག་ཁལ་གཅིག་འབད་མི་ཅིག། དེ་ཡང་ཏེ་མར་ང་བཅས་ར་གི་ཡང་བ་རི་སྤྱི་འོག་ནང་ལུ་ཏེ་ས་གོ་འདི་སྤྱི་འོག་ཡང་བ་རི་གུ་ཕོག་སྟེ་གིས་སྦེ་ཏེ་ཕན་ཐོགས་འདི་ང་བཅས་ར་སྤྱི་འོག་གསུམ་ནང་ལུ་ཏེ་ཨ་ནཱ་ལུ་དུར་ཁྲོད་ཅིག་བཟོ་ནི་གི་དེ་ནང་ལུ་གནང་བ་ཏེ་འབྱོར་པ་ཐོབ་མི་ཚུགས་པས་ལགས། ཏེ་དེ་ཡང་རོགས་གཞུང་ལས་མ་གནངམ་མེན་པས། ཏེ་ང་བཅས་ར་གིས་ནཱ་ལས་ཏེ་ཡིག་ཆ་འདི་ཚུ་ཚང་སྒྲིག་ཏེ་གཅིག་འབདན་གཅིག་ཆད་ཡར་མར་འབད་སྦེ་ཏེ་ཨ་ནི་ལུ་ཡང་ཏེ་ད་ལྟོ་གྲུབ་འབྲས་སྙན་ཞུ་ནང་ལུ་ཐོ་ཕོག་མི་ཅིག་འདི་ཨིན། དེ་ལས་གཞན་མི་འདི་ཚུ་ཏེ་ང་བཅས་ར་གི་མི་སྡེ་ཁག་འབག་གི་ལཱ་ཙང་ཙང་ཨིན་ལགས། ཏེ་མི་སྡེ་ཁག་འབག་གི་ལཱ་འདི་ཚུ་དེ་ལས་ཏེ་རོགས་ང་བཅས་ར་གི་རྒེད་འོག་ཚོགས་སྡེ་གི་ཏེ་འཐུས་མི་འདི་ཚུ་གི་ཏེ་རོགས་ལས་སྣ་འདི་ཚུ་ཡང་ཏེ་བགོ་བཀྲམ་ལེགས་ཤོམ་སྦེ་འབད་ཞིནམ་ལས་སྤྱི་འོག་ཁ་ལས་ཕར་བཀྲམ་མི་ཏེ་མི་སྡེ་ཁག་འབག་གི་ལཱ་འདི་ཚུ་ཏེ་ག་ར་མཇུག་བསྡུ་སྟེ་གིས་སྦེ་ད་ལྟོ་ང་བཅས་ར་གི་ཟད་འགྲོ་འདི་ཚུ་བཏང་བའི་སྒང་ཨིན་ཟེར། ཏེ་ལས་སྣ་འདི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་བརྒྱ་ཆ་90་ལྷག་ཙམ་ཅིག་ང་བཅས་ར་མཇུག་བསྡུ་སྟེ་ཡོད་ཞུ་ནི་ལགས། ད་ཨ་ནི་བཟུམ་མའི་གི་ད་ང་བཅས་ར་གོང་འཕེལ་གྱི་ཕྱག་ལཱ་མཛད་པའི་གི་སྐབས་ལུ་ད་རྒེད་འོག་གི་གནས་ཚད་ནང་ལུ་གཙོ་རིམ་སྒྲིག་དགོ་པས། དང་པ་གཙོ་རིམ་སྒྲིག་པའི་གི་སྒང་ལུ་དེ་ནང་ལུ་ད་ང་བཅས་ར་གི་གོང་འཕེལ་གྱི་ད་དེ་ནང་ལུ་མཐུན་རྐྱེན་འདི་ཚུ་སྤྱི་འོག་སྤྱི་འོག་ནང་ལས་ཕར་དགོཔ་ག་ཅི་ཡོདཔ་དང་མི་སེར་འདི་ཚུ་གིས་བསྐྱལ་ཏེ་དེ་ནང་ལུ་བཤད་པ་ལས་བརྟེན་ཏེ་གིས་སྦེ་ད་རེས་ད་ང་བཅས་ར་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ཏེ་མི་སེར་འདི་ཚུ་ས་ཅིག་ཁར་ལུ་གྲོས་བསྟུན་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་འདི་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་མ་གཞི་ཏེ་ང་བཅས་ར་གི་ས་གནས་གཞུང་གི་ད་བཅའ་ཁྲིམས་ནང་འབད་དེ་གིས་འབད་རུང་ར་ཏེ་རོགས་གཞུང་གི་ལམ་སྟོན་ནང་འབད་དེ་འབད་རུང་ར་ཏེ་རྒེད་འོག་ནང་ལུ་ཕྱག་ཞུ་བའི་ནམ་དུས་དང་དེ་ལས་འཆར་དངུལ་འདི་ཚུ་བགོ་བཀྲམ་འབད་བའི་སྐབས་འཆར་གཞི་འདི་ཚུ་བརྩམ་པའི་སྐབས་ལུ་ཏེ་ལམ་སྟོན་དང་སྒྲིག་གཞི་ཏེ་ང་བཅས་རའི་ས་གནས་གཞུང་གི་བཅའ་ཁྲིམས་ནང་ར་ཡོད་ལགས། ད་མི་སྡེ་གོང་འཕེལ་གྱི་ལས་སྣ་འདི་ཚུ་འཆར་གཞི་བརྩམ་ད་ལུ་ཏེ་མ་བརྩམ་པའི་ཧེ་མ་ལས་ར་ཏེ་རོགས་གྲཱསི་རུཊ་ལེ་ཝེལ་ཟེར་ཏེ་རོགས་སྤྱི་འོག་ཁ་ལས་ཕར་གཡུས་སྒོ་ཁ་ལས་ཕར་འགྱོ་གོ་བ་བརྡ་སྤྲོད་འབད། དེ་ནང་ལུ་ཏེ་ང་བཅས་ར་གིས་གོ་བ་བརྡ་སྤྲོད་འབད་ཞིནམ་ལས་ཏེ་འཆར་གཞི་བརྩམ་ནི་དང་དེ་ལས་འཆར་དངུལ་གོ་བདེ་བསྐྱེད་ནི་གི་དོན་ལས་ཏེ་རོགས་མི་སེར་ཁོང་ར་གི་ཚོགས་པ་ནང་དུ་ཚོགས་པ་དང་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་དགོཔ་ཁག་ཆེཝ་ག་ཏེ་འདུག་ག། རང་རྐྱང་གི་དོན་ལས་མེན་པར་སྤྱིར་བཏང་ཏེ་སྤྱི་འོག་ནང་དང་གཡུས་སྒོ་ནང་ལུ་ཕན་ཐོགས་པའི་གི་ཏེ་ལས་སྣ་འདི་ཚུ་འཆར་གཞི་འདི་ཚུ་ག་ཅི་དགོཔ་འདུག་ག། ཏེ་ཨ་ནི་གྲོས་བསྟུན་འབད་དགོཔ་ཏེ་ང་བཅས་ང་ར་ད་རྒེད་འོག་ལས་སྦེ་ཏེ་སྤྱི་འོག་གཡུས་སྒོ་ལས་ཕར་འགྱོ་སྟེ་གིས་སྦེ་ཏེ་གོ་བ་བརྡ་སྤྲོད་འབད་ཞིནམ་ལས་དེ་ལས་སྤྱི་འོག་འཛོམས་འདུ་རྐྱབ། དེ་ནང་ལས་ཁོང་ར་གི་གྲོས་གཞི་འདི་ཚུ་བཏོན། ཏེ་ཨེ་ཇེན་ཌ་འདི་ཚུ་ཏེ་ཁོང་ར་གིས་བསྡུ་སྒྲིག་འབད། དེ་ནང་ལས་དེ་ལས་རྐྱངམ་ཅིག་ཏེ་རྒེད་འོག་ནང་ལུ་སོང་ལགས། ད་རྒེད་འོག་ཚོགས་སྡེ་ནང་ལུ་མ་བཙུགས་པའི་གི་ཏེ་ག་འདྲ་ད་ཆུ་ཚོད་འབད་བ་ཅིན་ཆུ་ཚོད་24་དེ་ཅིག་གི་ཧེ་མ་ཏེ་ང་བཅས་ར་གི་སྙན་ཐོ་ཞལ་འཛོམས་ཟེར་སྙན་ཐོ་ཞལ་འཛོམས་ཅིག་ཚོགས་ནི་ལགས། ང་བཅས་ར་ད་རྒེད་འོག་ཚོགས་སྡེ་གི་འཐུས་མི་འབད་བ་ཅིན་ཚོགས་པ་ལྔ། དེ་ལས་ཏེ་དམངས་མི་དེ་ལས་ཏེ་རྒཔོ་ང་ར་ཏེ་དེ་ནང་ལུ་ཏེ་ཕྱི་སེལ་ནང་སེལ་གྱི་ལྟ་རྟོག་ཏེ་དྲུང་ཆེན་གྱི་འགན་ཁུར་འབག་མི་ཏེ་རྒེད་འོག་བདག་སྐྱོང་འགོ་དཔོན་སྦེ་དེ་ནང་ལུ་ཏེ་ང་བཅས་ར་གི་གྲོས་གཞི་འདི་ཚུ་ཏེ་གཙོ་རིམ་སྒྲིག་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ར་གི་རྒེད་འོག་ཚོགས་སྡེ་ནང་བཙུགས། དེ་ནང་ལུ་ཡང་ཏེ་རོགས་ཚོགས་སྡེ་གི་ཏེ་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་རོགས་ཚོགས་སྡེ་གི་འཐུས་མི་འདི་ཚུ་གིས་སྦེ་ཏེ་དེ་ནང་ལུ་གྲོས་བསྟུན་འབད་ཞིནམ་ལས་ཏེ་ཆ་འཇོག་ཏེ་ད་ཁྲི་འཛིན་གྱི་འགན་ཁུར་ང་ལུ་ཕོག་སྟེ་གིས་སྦེ་དེ་ལས་རྐྱངམ་ཅིག་འཆར་གཞི་ག་ཅི་འོང་སྟེ་གིས་འབད་རུང་ར་དེ་ལས་ལས་སྣ་འདི་ཚུ་ག་ཅི་འོང་སྟེ་གིས་འབད་རུང་ར་ཏེ་རོགས་མི་སེར་ལུ་ཕན་ཐོགས་ཡོདཔ་མེདཔ་ཁོང་ར་གིས་གྲོས་བསྟུན་འབད་ཞིནམ་ལས་རྐྱངམ་ཅིག་དེ་ལས་ང་བཅས་ཁྲི་འཛིན་གྱིས་སྦེ་ཏེ་ཆ་འཇོག་འབདཝ་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཐད་ཁམས་ཅིག་ཁར་ལུ་གནས་ཚུལ་ནང་ལུ་ག་ཅི་ཐོན་ཡི་ཟེར་བ་ཅིན་ད་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་ནང་ལུ་ག་ཅི་བཀོད་དེ་གིས་སྦེ་འདུག་ཟེར་བ་ཅིན་ད་རིས་ས་གནས་གཞུང་གི་གནས་སྟངས་ནང་ལུ་ད་ཟད་འགྲོ་འདི་ཚུ་མང་སུ་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་གུ་ཏེ་ཟད་འགྲོ་འདི་དེ་ནང་ལུ་བཏང་སྟེ་གིས་སྦེ་འདུག་ཟེར། དེ་ནང་དོན་ནི་ལས་ད་རིས་མོང་སྒར་རྫོང་ཁག་བཟུམ་ཅིག་འབད་བ་ཅིན་ད་ཆོས་དང་ལམ་སྲོལ་ནང་ལུ་འབད་བ་ཅིན་མ་དངུལ་མཐོ་ཤོས་ཅིག་ཟད་འགྲོ་བཏང་མི་འདི་མོང་སྒར་རྫོང་ཁག་ནང་འདི་ཐོན་འདུག་ལགས། ད་ནི་འབདཝ་ད་ལུ་ད་རིས་ཁྱེད་ར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་གོང་དུ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་དེ་ནང་ལུ་ཏེ་ག་དེ་སྦེ་ཟད་འགྲོ་ཅིག་ག་དེ་སྦེ་བཏང་ཡི་ག་ཟེར། སྤྱིར་བཏང་ལམ་ལུགས་འདི་ལུ་བརྟེན་ཏེ་གིས་སྦེ་འབད་བ་ཅིན་འདི་ཚུ་བཏུབ་མ་བཏུབ་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། ད་མ་གཞི་ད་རྫོང་ཁག་གི་གནས་ཚད་ནང་ལུ་འབད་བ་ཅིན་ཏེ་ཟད་འགྲོ་ཏེ་མང་ཆེ་བ་ཅིག་ཏེ་སོ་ནམ་ཞིང་ལམ་དེ་གི་འོག་ལས་ར་ཏེ་ང་བཅས་ར་གི་ཆོས་དང་ལམ་སྲོལ་ནང་སྦེ་ཏེ་ཨ་ནི་ནང་ལུ་ཟད་འགྲོ་བཏང་བའི་གི་ཏེ་རོགས་རྩིས་ཞིབ་དབང་འཛིན་གྱིས་སྦེ་ཏེ་གྲུབ་འབྲས་སྙན་ཞུ་འདི་ནང་ལུ་བཏོན་ཏེ་འདུག་ཟེར་ཞུ་ནི་ལགས། མ་གཞི་འཆར་ལོ་12པ་མཇུག་བསྡུ་ཁམས་ལུ་འབད་བ་ཅིན་ཏེ་ང་ར་གི་རྒེད་འོག་ཁ་སྤྱི་འོག་ཁ་ལས་ཕར་ཡོད་པའི་གི་ལྷ་ཁང་དགོན་སྡེ་མགོན་ཁང་འདི་ཚུ་ནང་ལས་ཕར་ཏེ་བརྒྱ་ཆ་འབད་བ་ཅིན་གཞུང་གི་ལམ་སྟོན་ལས་མ་འགལཝ་ཅིག་ཏེ་བརྒྱ་ཆ་10ལས་མ་འགལཝ་ཅིག་ཨ་ནི་སྦེ་ཏེ་ཟད་འགྲོ་བཏང་ཞིནམ་ལས་ཕྱག་ཞུ་ཡི་ཟེར་ཞུ་ནི་ལགས། ལྷ་ཁང་དགོན་སྡེ་ཁ་ལས་ཕར་ཏེ་ད་ང་བཅས་ར་གི་སོ་ནམ་ཞིང་ལམ་འདི་ཚུ་ནང་ལས་ཕར་བཏང་ནུག་ཟེར་བ་ཅིན་འདི་ཐུགས་བདེན་ཟེར་ཞུ་ནི་ལགས། ད་མ་བཏང་གེ་ཟེར་ད་ལྟོ་ང་བཅས་ར་གི་ཨི་སིན་ཁ་ལས་ཕར་སྤྱི་འོག་ཁ་ལས་ཕར་ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ང་བཅས་གུང་མདོ་རྒེད་འོག་བཟུམ་ཅིག་ནང་འབད་བ་ཅིན་ད་སྤྱི་འོག་གཅིག་ལས་གཅིག་གུ་བརྒྱུད་དེ་འགྱོ་དགོ་པ་ཅིན་ཏེ་ཉུང་མཐའ་ཏེ་ང་བཅས་ར་གི་ཧེ་མ་རྐང་ཐང་སྦེ་འགྱོ་དགོ་པ་ཅིན་ཉིན་ལམ་གཅིག་གི་ས་ཁོངས་ཨིན་ལགས། ཏེ་ད་ལྟོ་འཁོར་ལམ་ཧེ་ཏེ་མཐུད་ཞིནམ་ལས་ཏེ་འགྱོ་དགོ་པ་ཅིན་ཉུང་ཤོས་ར་ཀི་ལོ་མི་ཊར་18དང་ཏེ་30གི་བར་ན་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟད་འགྲོ་མ་བཏང་ད་བཏང་དགོཔ་ཐོན་མས། ཏེ་བཏང་དགོཔ་ཐོན་མི་འདི་གི་འབྱུང་ཁུངས་འདི་ཡང་ཏེ་ད་རེས་ནངས་པ་ཏེ་མི་སེར་གྱི་འཚོ་བའི་གནས་སྟངས་ཡར་དྲག་བཏང་དགོ་པ་ཅིན་ཏེ་ཁོང་ར་གི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་དགོ་པས་ལགས། ཏེ་ཕྱིར་ཚོང་ཏེ་ངོ་མ་ཏེ་འོང་འབབ་ཆེ་བའི་གི་ལཱ་འདི་ད་ཅི་གོང་ལུ་ཞུ་ཡི་ལགས། ད་ཚ་ལུ་དང་ཨ་ལན་ཅི་འདི་ར་ཨིན་མས། ཏེ་ཨ་ནི་འདི་ཚུ་ཏེ་ཕར་ཚུར་སྐྱེལ་འདྲེན་འབད་བའི་སྐབས་སུ་ཏེ་འཁོར་ལམ་ག་རི་ལམ་ར་ལག་ལེན་འཐབ་དགོ་པས། ཨ་ནི་གིས་ཏེ་ཁོང་ར་གི་འགྲོ་སོང་བཏང་ནི་གི་འབད་དེ་གི་འབད་རུང་ར་ནང་ན་ལུ་འོང་འབབ་བཟོ་ནི་འབད་དེ་གི་འབད་རུང་ག་རི་ལམ་ཅིག་ར་ཡོད་དེ་འབད་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། གཙོ་རིམ་འདི་གུ་ཏེ་དམིགས་པ་འདི་གུ་བསྐྱེད་ཞིནམ་ལས་ཏེ་ཚོགས་སྡེ་གི་འཐུས་མི་འདི་ཚུ་གིས་ཡང་ཏེ་རོགས་བཞེད་བཤམ་གྲོས་བཤམ་འདི་གུ་བྱུང་ཞིནམ་ལས་ཙམ་ཅིག་ཏེ་ང་བཅས་བཟོ་སྐྲུན་འགྲོ་སོང་འདི་སྦེ་བཏང་བཏངམ་ཨིན་ཟེར། ཏེ་ང་བཅས་ར་གི་དབང་ཚད་ལོག་ཅི་ལོ། ད་འདི་ནང་ལུ་མ་གཞི་རོགས་སོ་ནམ་ཞིང་ལམ་གྱི་སྒྲིག་གཞི་ཡང་ཡོད་ལགས། འདི་ནང་ལུ་ཚོས་གཞི་དང་འཁྲིལ་ཏེ་གི་སྦེ་ཏེ་གུང་པ་དང་འཁྲིལ་ཏེ་མི་རློབས་དང་འཁྲིལ་འདི་ནང་ལུ་སོ་ནམ་གྱི་ཐོན་ཁུངས་དང་འཁྲིལ་ཏེ་གི་ག་དེ་སྦེ་ཏེ་རོགས་སོ་ནམ་ཞིང་ལམ་བཏོན་དགོཔ་ཨིན་ན་ཏེ་ཨ་ནི་སྒྲིག་གཞི་འདི་ཚུ་ལས་ཡང་མ་འགལཝ་སྦེ་ཏེ་མི་སེར་འདི་ཚུ་ལུ་ཕན་ཐོགས་ཡོད་ཤེས་ཞིནམ་ལས་ཙམ་ཅིག་ཏེ་ང་བཅས་ཀྱིས་ཏེ་ཞབས་ཏོག་འདི་སྦེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་དེ་ལས་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་གི་བཙག་འཐུ་ནང་ལུ་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་གི་ཁྱད་ཚད་འབད་བ་ཅིན་ཏེ་དེ་ལས་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་རྒེད་འོག་ནང་ལས་ཕར་འོང་ཏེ་ནཱ་བུ་ཕྱག་ལཱ་མཛད་ས་ལུ་བལྟ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ཏེ་ང་བཅས་ར་གི་ཏེ་ཕྱག་ལཱ་འདི་ཚུ་གློག་རིག་ཡོངས་འབྲེལ་གྱི་ཐོག་ལས་འབད་དགོ་པའི་ཕྱག་ལཱ་ལེ་ཤ་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་དོ་ག། དེ་ལས་ད་ང་བཅས་ར་ད་རིས་དེ་ལས་ཤེས་ཡོན་ཡོད་མི་རྐྱངམ་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཏེ་ཡང་ཅིན་ད་ཤེས་ཡོན་ཅིག་མ་འདྲཝ་སྦེ་ད་སོ་སོ་སྦེ་ར་དགོ་པས་ག་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས་བསམ་འཆར་རེ་བསྡུ་ལེན་འབད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་འདི་ཡང་ཏེ་ང་བཅས་ར་གི་རྒེད་འོག་ནང་ལུ་ཕན་པའི་གི་ཏེ་སྒྲིག་གཞི་ཅིག་ཨིན་པས་ཞུ་ནི་ལགས། ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་ཏེ་བཅའ་མར་གཏོགསཔ་ད་ལུ་ཏེ་དེ་ལས་ཤེས་ཡོན་རྐྱངམ་ཅིག་གིས་ཏེ་བཏུབ་པས་ག་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་སྟབས་མ་བདེཝ་ཙམ་ཅིག་འདུག་ཟེར་ཞུ་ནི་ལགས། ད་ང་བཅས་ར་གི་དེ་ལས་ཤེས་ཡོན་འདི་ཏེ་མང་ཤོས་ཅིག་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་ཏེ་རྫོང་ཁ་ནང་ལུ་བཏང་། ད་ལྟོ་ང་བཅས་ར་གི་བརྒྱ་ཆ་60དེ་ཅིག་ལག་ལེན་འཐབ་ད་ལུ་ཏེ་ཨིང་སྐད་ཀྱི་ཐོག་ལས་ཏེ་གློག་རིག་གི་ཐོག་ལས་ཨིང་སྐད་ནང་བཏང་སྦེ་འབདཝ་ད་ལུ་ད་མ་གཞི་དེ་ལས་ཤེས་ཡོན་འདི་ཡང་ཏེ་ཨིང་སྐད་དང་རྫོང་ཁ་གཉིས་ཆ་ར་ལུ་ཟུང་འབྲེལ་སྦེ་ཏེ་བཏང་ཐབས་ཡོད་པ་ཅིན་ཏེ་ཤེས་ཚད་ཡང་ཏེ་ད་ང་བཅས་ར་གི་མཐོ་རིམ་ལུ་དེ་ལས་སློབ་རིམ་12པ་ལུ་གཙུག་ལག་ཤེས་ཡོན་ལུ་དེ་ལས་སློབ་རིམ་12པ་ལུ་ཏེ་ཤེས་ཚད་ཨ་ནི་བཟུམ་ཚང་སྟེ་མེད་དེ་གིས་འབད་རུང་ར་ཏེ་རོགས་ལས་རིམ་འདི་ཚུ་ཏེ་དེ་ལས་ཤེས་ཡོན་གྱི་ལས་རིམ་འདི་ཚུ་འགོ་འདྲེན་འཐབ་ད་ལུ་ཏེ་ཨིང་སྐད་དང་ཏེ་ང་བཅས་ར་གི་རྫོང་ཁ་ཏེ་ཟུང་འབྲེལ་སྦེ་ཡོད་མི་ཨིན་པ་ཅིན་ཏེ་དེ་ནང་ལུ་གདོང་ལེན་ག་ནི་ཡང་མི་འབྱུང་པས་ཟེར་ཨིན་ལགས། དེ་ཡང་ཏེ་རོགས་དེ་ལས་ཤེས་ཡོན་ར་ཏེ་ང་བཅས་ར་གི་ཤེས་ཚད་དང་འཁྲིལ་བཟོ་དགོ་ཟེར་བ་ཅིན་དེ་ཡང་ཏེ་ང་བཅས་ར་གི་རྒྱལ་ཁབ་མ་གཞི་ཡར་རྒྱས་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ར་ཏེ་ད་རེས་ནངས་པ་ཏེ་དེ་ལས་ཤེས་ཡོན་ཡོད་མི་རྐྱངམ་ཅིག་གིས་ང་བཅས་ར་གི་རྒེད་འོག་གི་གནས་ཚད་འདི་ཏེ་ཤེས་ཚུགསཔ་ཨིན་ན་ཟེར་བ་ཅིན་དེ་ཡང་ཨ་ཙི་ཅིག་ཏེ་ང་བཅས་ར་གི་མ་གཞི་གོམ་པ་མདུན་དུ་སྤོ་བའི་གི་ཏེ་རྒྱལ་ཁབ་ཅིག་ཨིན་པས་ལགས། ཨིན་དེ་གིས་འབད་རུང་ཏེ་ཨ་ཙི་ཅིག་ང་བཅས་ར་གི་ཤེས་ཚད་ཀྱི་ཏེ་ང་བཅས་ར་གི་མཐོ་རིམ་ལུ་ཨ་ནི་ཚུ་བཟོ་ད་པ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་སྟབས་བདེཝ་མ་བདེཝ་ཏེ་ཨ་ཙི་རེ་འབྱུང་སྲིད་དོ་ཟེར་ཞུ་ནི། ད་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ད་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་སྨོ་ལགས། ད་རྒེད་འོག་ད་ནང་ལུ་མང་ཤོས་ཅིག་ར་ད་ད་རེས་ནངས་པ་འདི་ཡོངས་འབྲེལ་ཐོག་ལས་ར་ཏེ་ལཱ་འབད་དགོཔ་ཐོནམ་མས་ཟེར་ཞུ་ནི་ལགས། དང་པ་ར་ད་ང་བཅས་ར་གི་མི་སེར་དང་འབྲེལ་བ་ཡོད་མི་ཨིན་མས་ལགས། ད་ཨ་ལུ་གསར་སྐྱེས་སྦེ་བཙུགས་ནི་གི་ཨིན་དེ་གིས་འབད་རུང་ར་དེ་ལས་མི་ཤི་རྐྱེན་བྱུང་མི་ཨིན་དེ་གིས་འབད་རུང་ར་ག་ར་ཡོངས་འབྲེལ་ཐོག་ཁ་ལས་ཅིག་ཨ་ནི། དེ་ལས་ཅིག་འདི་ང་བཅས་ར་གི་ཁྲལ་བསྡུ་ལེན་འདི་ཚུ་འབད་དེ་གིས་འབད་རུང་ར་ཐ་ན་ང་བཅས་ར་གི་ས་ཁྲལ་གུང་ཁྲལ་འདི་ཚུ་ག་ར་ཏེ་ང་བཅས་ར་གི་གློག་ཁྲལ་གྱི་ཐོག་ལས་སྦེ་ར་བཏང་དགོ་པས། དེ་ནང་དོན་ཉིད་ལས་ཏེ་ང་བཅས་ར་གི་ཞུ་ཚིག་ཅིག་ཕུལ་ནི་ཨིན་དེ་གིས་འབད་རུང་ར་ཐ་ན་ང་བཅས་ར་གི་ཁག་འབག་སྤྲོད་ནི་ཨིན་དེ་གིས་འབད་རུང་ར་ཁག་འབག་ནང་ལུ་བཅའ་མར་གཏོགས་ནི་ཨིན་དེ་གིས་འབད་རུང་ར་ཏེ་ག་ར་ང་བཅས་གློག་ཁྲལ་གྱི་ཐོག་ལས་ར་ཏེ་ ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་དེང་སང་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གློག་འཕྲུལ་གྱི་ཤེས་ཚད་འདི་ཏེ་གནམ་མེད་ས་མེད་ཁག་ཆེ་ནི་མས་ཟེར་བའི་གི་ཨ་ནི་ཅིག་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་ད་རྒེད་འོག་ལྟེ་བ་གི་ལམ་ལགས། ད་རིས་འབད་བ་ཅིན་ད་ང་བཅས་ར་རྫོང་ཁག་གི་ཏེ་ལམ་ཟེར་ཏེ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རྒེད་འོག་ཚུན་ཚོད་ར་ཏེ་ལམ་འདི་ཚུ་བཏོན་ཏེ་ལས་བཙུགས་ནང་འདི་ཚུ་བཏང་སྟེ་གི་སྦེ་ལམ་འདི་ཚུ་ག་ནི་བ་དགའ་ཏོག་ཏོ་སྦེ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གནང་པའི་སྒང་ལས་ད་གཡུས་སྒོ་ནང་ལུ་སྡོད་མི་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་མནོ་བསམ་ཐེབས་ཅིག་བཏང་སྟེ་གི་སྦེ་ད་ཁོ་ར་གི་ཁ་ཐུག་ལས་ད་ང་བཅས་ར་གི་ཏེ་སོ་ནམ་གྱི་ཐོན་ཁུངས་ནང་འབད་རུང་འདྲ་ག་ཅི་གི་ཐད་ལས་འབད་རུང་འདྲ་ད་འདི་ཚུ་ནང་ལུ་ཤུགས་ཅིག་བཏོན་སྦེ་ལཱ་འབད་མི་རེ་འདུག་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ར་གི་གཞུང་ཞབས་ལས་ཏེ་མི་སེར་ལུ་སྐྱིད་སྡུག་བཟུམ་ཅིག་སྦེ་ཏེ་རྒེད་འོག་ཚུན་ཚོད་ཏེ་འཁོར་ལམ་འདི་ཚུ་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་སྦེ་བཟོ་གནང་སྦེ་འབདཝ་ད་ལུ་ཏེ་མི་འདི་ཚུ་ཡང་ཏེ་སོ་ནམ་གྱི་ལཱ་འབད་ནི་ལུ་ཏེ་གནམ་མེད་ས་མེད་སེམས་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འཚོ་བ་སོ་ནམ་པ་འདི་ཚུ་གཙོ་ར་ཏེ་མི་ཚེ་སྐྱོང་ནི་གི་གཅིག་ནང་འཁོད་འོང་འབབ་བཟོ་ནི་གི་གཉིས་ཏེ་ལག་ལེན་འཐབ་ས་གི་ས་གོ་ཏེ་ལེགས་ཤོམ་ཅིག་མེད་པ་ཅིན་ཏེ་ང་བཅས་ར་གིས་ལག་ལེན་འཐབ་མི་ཚུགས་པས། ཏེ་འོང་འབབ་ཡང་བཟོ་མི་ཚུགས་པས་ཞུ་ནི་ལགས། ད་འཁོར་ལམ་འདི་ཚུ་ཧིང་སངས་ས་ཨིན། ཨ་ནི་བཟུམ་འབད་བ་ཅིན་ཏེ་གནམ་བྱཱར་དགུན་མེད་པར་རུང་ཏེ་ནང་འཁོད་ལས་ཐོན་པའི་གི་ཏེ་མཐུན་རྐྱེན་འདི་ཚུ་ཏེ་དཔེ་འབད་བ་ཅིན་ཏེ་ཨ་ལན་ཅི་མས་ལགས། ཏེ་ཨ་ལན་ཅི་འབད་བ་ཅིན་ཏེ་མི་གཅིག་དང་གཉིས་ཀྱིས་སྒལ་ཏོ་ཁར་འབག་སྟེ་གི་སྦེ་སོང་ཚུགས་པའི་གི་གནམ་མིན་འདུག་ཞུ་ནི་ལགས། ཏེ་ང་བཅས་ར་གི་ག་རི་ང་བཅས་ར་གི་སྣུམ་འཁོར་ཏེ་ཊཱག་སྦེ་ཐོན་འོང་འབདཝ་ད་ལུ་ཏེ་ཁོང་འདི་ཚོང་འབྲེལ་འཐབ་ནི་གི་ཏེ་ས་ལུ་འདི་ཚུ་འབད་བ་ཅིན་ཧེ་མ་སྒལ་ཏོ་ཁར་འབག་མི་གིས་ཏེ་པོན་ཟེར་ད་ང་བཅས་ར་གི་ཕི་ཏོ་འབད་བ་ཅིན་80འོང་མས་ལགས། པོན་ཅིག་ནང་ལུ་ཨ་ནི་བཟུམ་ཅིག་ནང་ལུ་འབད་བ་ཅིན་ཏེ་པོན་2དང་3གྱི་ལགས་མི་གིས་འབག་མི་ཐེག་པས་ཟེར། ད་རེས་ནངས་པ་འབད་བ་ཅིན་རུང་པོན་100 200སྦེ་འབག་པའི་སྒང་ལས་ཏེ་མི་འདི་ཚུ་ལུ་འཁོར་ལམ་ལེགས་ཤོམ་ཡོད་པ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར་ཨིན་ལགས། ཏེ་ནཱ་ལུ་རུང་མི་སེར་འདི་ཚུ་གིས་འབད་དེ་གི་འབད་རུང་ར་ཏེ་འོང་འབབ་ལེགས་ཤོམ་ཏེ་ནང་ན་འབྱུང་ཞིནམ་ལས་བརྟེན་ཏེ་རུང་མི་སེར་འདི་ཚུ་གིས་ཡང་ལཱ་འབད་ནི་ལུ་གནམ་མེད་ས་མེད་སེམས་ཤུགས་རེ་བསྐྱེད། ཏེ་ད་ལྟོ་འབད་བ་ཅིན་ང་བཅས་ར་གི་གུང་ཐུག་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་ས་ལུ་བསལ་ནི་ལུ་དེ་ལས་ཏེ་ཨ་ལན་ཅི་འདི་ཚུ་བསལ་ནི་གི་དུས་ཚོད་ད་ལྟོ་ཨིན་ཟེར། ཏེ་ད་ཨི་གུ་ནང་ལས་ཕར་འགྱོ་བ་ཅིན་མི་འདི་ཚུ་ག་ར་རུང་ཞིང་ཁ་ལས་ཕར་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་གནས་སྟངས་འདི་ཏེ་མང་ཤོས་ཅིག་གྲོང་གསེབ་ལས་ཏེ་ང་བཅས་ར་གྲོང་ཁ་ལུ་གནས་སྟངས་ད་སྤོ་འགྱོ་བའི་གི་གནས་སྟངས་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་ནང་ལས་ཕར་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ག་ར་ལྷོད་སྦེ་འབདཝ་ད་ལུ་ད་ང་བཅས་ར་ན་གཞོན་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ད་རིས་ནཱ་གུང་ཐུག་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ལགས། ད་གཡུས་སྒོ་ནང་ལས་ཕར་ཁྱིམ་གུང་རེ་རེ་ནང་ལས་ཕར་ད་ང་བཅས་ར་གི་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ལ་ལུ་ནང་ལུ་ད་ང་བཅས་ར་གི་ཕམ་རྒན་རྒས་འདི་ཚུ་རྐྱངམ་ཅིག་ལུས་སྦེ་འབདཝ་ད་ལུ་དེ་ནང་ལུ་ད་མི་འདི་འདུག་ཨིནམ་ད་ལུ་ད་ང་བཅས་ར་ལཱ་འབད་ཚུགས་པའི་གི་མི་འདི་ཚུ་ཡང་མེདཔ་བཟུམ་ཅིག་ཚོར་ཡི་ལགས། ད་ང་བཅས་ར་ཨ་ནི་སྦེ་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས། གུང་ཐུག་རྒེད་འོག་བཟུམ་ཅིག་འབད་བ་ཅིན་ལགས། ཏེ་མ་གཞི་ད་ད་ཅི་ང་ར་གི་རྒེད་འོག་གི་གནས་སྟངས་ཀྱི་སྐོར་ལས་ཞུ་བའི་སྐབས་སུ་ལུ་ཡང་ཏེ་གུང་ཐུག་དང་ཏེ་ད་ལྟོ་གཏན་འཁེལ་སྦེ་སྡོད་མི་དེ་གི་ཁྱད་པར་ཡང་ཨ་ཙི་ཞུ་ཡི་ལགས། ད་ང་ནཱ་གུང་ཐུག་བཟུམ་ཅིག་འབད་བ་ཅིན་ཏེ་སྤྱི་འོག་ལྔ་ཡོད་པའི་གྲས་ལས་ཏེ་སྤྱི་འོག་སྦོམ་ཤོས་འདི་ར་ཏེ་མར་ཡངས་པ་རི་ཏེ་ནཱ་དག་ས་སྤྱི་འོག་ཏེ་ཡར་འདམ་མཁར་ཟེར་སྤྱི་འོག་གསུམ་ཡོད་ལགས། དེ་ལས་ཏེ་སྤྱི་འོག་གཉིས་ཏེ་ཕར་ཕ་ཇོང་སྤྱི་འོག་བག་ལ་སྤྱི་འོག་ཟེར་ཨ་ནི་གཉིས་ལུ་ཏེ་མི་རློབས་གནམ་མེད་ས་མེད་ཉུང་སུ་ཅིག་ཡོད་ལགས། ཨ་ནི་ཉུང་སུ་གི་གྲས་ལས་ཡང་ད་ལྟོ་གུང་ཐུག་གི་དཀའ་ངལ་མམ་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་ཏེ་ཨི་གུ་ནང་ལུ་ཏེ་རྒན་རྒས་རྒན་རྒས་མམ་ཐོན་མི་འདི་ད་ང་ར་ད་བག་ལ་སྤྱི་འོག་ཟེར་མི་འདི་ཡོད་ལགས། དེ་ནང་ལུ་ཏེ་རུང་ད་ཅི་ཤེས་རིག་གི་ཁ་ཐུག་ལས་ཞུཝ་ད་ཡང་ཏེ་ཕར་སློབ་གྲྭ་ཡང་ཧེ་མ་འདི་ཡོད་ལགས། སློབ་རིམ་བཞི་པ་ཚུན་ཚོད་འདི་དེ་ནང་ལས་ཏེ་མི་རློབས་མེད་ཞིནམ་ལས་ཏེ་སློབ་གྲྭ་ཡང་སྒོ་བསྡམས་སྦེ་ད་ལོ་2ལང་དོ་ལགས། ད་ཨ་ནི་ནང་ལུ་ཏེ་རུང་འབད་བ་ཅིན་ཏེ་གནམ་མེད་ས་མེད་ད་ང་བཅས་ར་གི་མི་གི་ཏེ་ཨེཇ་གེབ་ཟེར་ཨ་ནི་ཞུ་མི་ལགས། ད་ཨ་ནི་ཨེཇ་གེབ་འབད་བ་ཅིན་གནམ་མེད་ས་མེད་ཐོན་ཏེ་ཡོད་ཞུ་ནི་ལགས། ད་ཐོན་དགོ་མི་འདི་ད་ཕར་འབད་བ་ཅིན་ད་ལྟོ་ང་བཅས་ར་གི་ཨི་གུ་ནང་ལུ་འགྱོ་སྟེ་གི་འབད་རུང་ར་ཨ་ལུ་ན་གཞོན་ཏེ་གནམ་མེད་ས་མེད་ཅིག་མི་མཐོང་ལགས། རྒན་རྒས་རྒན་རྒས་ཙང་ཙང་མཐོང་ཞུ་ནི་ལགས། དེ་ནང་ཡང་ཏེ་རུང་མཐུན་རྐྱེན་ཏེ་ཧེ་མ་ག་རི་ལམ་མིན་འདུག་ལགས། དེ་ནང་དུ་ནི་ལས་ཏེ་གློག་མེ་གི་མཐུན་རྐྱེན་ཡང་མེད་འབདཝ་ད་ལུ་མི་འདི་ཚུ་མི་ཚེ་སྐྱོང་ནི་གི་ལཱ་ཁག་བཏང་སྟེ་གི་སྦེ་ཏེ་མི་འདི་ཚུ་ཡང་ཏེ་རང་རང་སོའི་སྤུན་ཆ་འདི་ཚུ་གཅིག་ཁར་ལ་ལུ་ཅིག་གཞུང་གཡོག་ནང་ལས་ཕར་འཛུལ། ཏེ་ཨ་ནི་འབད་ནི་གི་ཨི་གུ་ནང་ལུ་ཏེ་མི་རློབས་གནམ་མེད་ས་མེད་མར་ཕབ་འགྱོ་སྟེ་ཡོད་ཞུ་ནི་ལགས། ད་འདི་གི་ནང་ལས་ཏེ་ཡངས་པ་རི་དང་ཏེ་ནཱ་དག་ས་བཟུམ་ཅིག་འབད་བ་ཅིན་ད་གུང་སྟོང་ཡོད་མི་འདི་ཚུ་ད་ལྟོ་ཏེ་ལོག་སྟེ་ར་ཏེ་རོགས་གུང་སྟོང་ཡོད་མི་གི་ནང་ལས་མ་འོངས་ཏེ་འབད་རུང་ར་ད་ལྟོ་གུང་གསར་ཐོན་མི་གུང་གསརཔ་ཐོན་མི་ཏེ་ད་ང་ར་ནཱ་ས་གནས་གཞུང་གསུམ་པ་ནང་ལུ་ཕྱག་ཞུ་སྦེ་འབདཝ་ད་ལུ་ད་ཧེ་མ་ཏེ་གུང་པ་འབད་བ་ཅིན་ཏེ་340ལྷག་ཙམ་ཅིག་འདུག་ལགས། ཏེ་ད་ལྟོ་འབད་བ་ཅིན་ཏེ་ གུང་པ་འདི་365 66 ལྷག་ཙམ་ཅིག་ཡོད་ལགས། ཨ་ནི་འབདཝ་ད་ལུ་ཏེ་ཡང་བ་རི་ནང་ལུ་འབད་བ་ཅིན་ཏེ་མཐུན་རྐྱེན་ཏེ་ག་རི་ལམ་ཏེ་གཞུང་ལམ་སྦོ་ལོགས་ཁར་ཨིན་ནི་འདི་གིས་དེ་མ་ཚད་ཏེ་ཀུ་རེ་གོང་རེ་གི་གློག་མེ་ལས་འགུལ་འདི་འོང་ནི་ཨིན་པས་ཟེར་བའི་གི་མི་གིས་མནོ་བསམ་ཅིག་བཏང་ཞིནམ་ལས་ཏེ་རོགས་མར་ཕྱི་ཁ་ལས་ཡང་ས་འདི་ཚུ་ཡང་ཏེ་རོགས་མར་ལས་མར་ཉོ་སྟེ་ཁྱིམ་རེ་རྐྱབ་སྦེ་ཏེ་མར་མི་རློབས་ཡར་སེང་འགྱོ་སྟེ་ཡོད་ཞུ་ནི་ལགས། ཏེ་གཅིག་ནང་དག་ས་བཟུམ་ཅིག་འབད་བ་ཅིན་ཏེ་རོགས་ད་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་གུང་པ་འབད་བ་ཅིན་ཧ་ལམ་ཏེ་ལྔ་དྲུག་དེ་ཅིག་ར་ཏེ་ནཱ་ཁྱིམ་གསརཔ་རྐྱབ་ཞིནམ་ལས་ཏེ་རོགས་གུང་གསརཔ་འཐེན་ཞིནམ་ལས་སྡོད་མི་ཡོད་ཞུ་ནི་ལགས། དེ་ནང་ཡང་ཏེ་རྒེད་འོག་གི་སྦོ་ལོགས་ཁ་ལུ་རོགས་སློབ་གྲྭ་ཡང་ནཱ་ཡོད། སྨན་ཁང་གི་མཐུན་རྐྱེན་ཡང་ནཱ་ཡོད། སྒོ་ནོར་དང་སོ་ནམ་གྱི་མཐུན་རྐྱེན་ཡང་ནཱ་ཡོད། འབདཝ་ད་ལུ་ཞབས་ཏོག་ཅིག་ནི་ནང་ལུ་དེ་ལས་དེ་ནང་དུ་ཉིད་ལས་ཧེ་མ་འབད་བ་ཅིན་མི་སྡེ་ལྟེ་བ་ཨིན་མས་ལགས། མི་སྡེ་ལྟེ་བ་ད་ལྟོ་རྒེད་འོག་ནང་བཏབ་སྟེ་གིས་འབད་དེ་འབད་རུང་ར་ཏེ་རོགས་ལཱ་འགན་འདི་ཏེ་མི་སྡེ་གིས་ཏེ་ཞབས་ཏོག་ར་ཞུ་འབད་ནི་འདི་གིས་ཏེ་མཐུན་རྐྱེན་ནཱ་ལས་ག་ར་ཚངམ་སྦེ་ཐོབ་ནི་འདི་གིས་ཏེ་མི་འདི་ཚུ་ཡང་ཏེ་རོགས་ནཱ་སྡོད་ནི་ལུ་ཏེ་སེམས་ཤུགས་ཨ་ཙི་རེ་བསྐྱེད་དེ་གིས་སྦེ་ཏེ་ནཱ་གུང་ཡར་སེང་འགྱོ་སྟེ་ཡོད་ཞུ་ནི། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ནཱ་གོང་དུ་རྒེད་འོག་ནང་ལུ་ཏེ་འོང་ཏེ་ལ་ལུ་ཅིག་ཁ་ལུ་འབྲེལ་བ་རེ་འཐབ་སྦེ་བལྟཝ་ད་ལུ་ཅིག་ག་ཅི་སླབ་འོང་ཟེར་བ་ཅིན་ད་ང་བཅས་ར་ནཱ་རྒེད་འོག་ནང་ལུ་ཏེ་ས་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་ར་ཏེ་སྐྱེ་བཏུབ་ཨིན་ཟེར། དེ་འབདཝ་ད་ལུ་ཏེ་ཚོང་འབྲེལ་འཐབ་ས་ཅིག་མེད་པ་ལས་བརྟེན་ཏེ་གིས་སྦེ་ན་ཧིང་ནང་ལུ་བཟུམ་ཅིག་འབད་བ་ཅིན་ཏེ་ས་ཁ་འདི་ཚུ་ཡང་མེདཔ་འགྱོ་བའི་གི་ལོ་རྒྱུས་འདི་ཚུ་ཏེ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཆ་རོགས་མཛད་དགོཔ་འདི་ཏེ་ང་བཅས་ར་གི་ཏེ་ཚོང་འབྲེལ་འཐབ་ནི་གི་ནང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ཟེར་དོ་ག་ཟེར་མི་ཅིག་ལགས། ལགས་ལགས། ད་འདི་མི་སེར་གྱི་དཀའ་ངལ་དང་ཚོང་འབྲེལ་འཐབ་མ་ཚུགས་པའི་གི་ཏེ་ལོ་རྒྱུས་ཅིག་ཨིན་པས་ཞུ་ནི་ལགས། ད་བདེན་ལགས། ཐུགས་བདེན་ཟེར་ཞུ་ནི་ལགས། ད་མི་སེར་འདི་ཚུ་གིས་ད་རུང་གཞུང་གིས་ལམ་སྟོན་གནང་ཞིནམ་ལས་ཏེ་གོ་བ་བརྡ་སྤྲོད་ང་བཅས་རྒེད་འོག་གི་ཏེ་སོ་ནམ་རྒྱ་སྐྱེད་དང་དེ་ལས་རྒེད་འོག་བདག་སྐྱོང་ང་བཅས་མཉམ་འབྲེལ་འབད་དེ་གིས་སྦེ་མི་སེར་འདི་ཚུ་ལུ་ཏེ་ས་ཁ་འདི་ཚུ་ཡང་བཙུགས་དགོ་པས། ཏེ་ང་བཅས་ར་གིས་གྲོས་བསྟུན་འབད་དེ་མི་སེར་འདི་ཚུ་གིས་ངོས་ལེན་བྱུང་ཞིནམ་ལས་ཏེ་རོགས་ས་ཁ་གི་ལཱ་ཡང་འབད་ཞུ་ནི་ལགས། ཏེ་ང་བཅས་ནཱ་གུང་དུ་རྒེད་འོག་བཟུམ་ཅིག་འབད་བ་ཅིན་ཏེ་འབྲུ་སྣ་དགུ་ཏེ་སོ་སོའི་རིགས་མ་སོར་ག་ནི་ཡང་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ས་ཁ་གི་ཐད་ཁར་འདི་ཏེ་རོགས་ཧེ་མ་ཏེ་སིཌ་ཨ་ནི་གི་སོན་འདི་ཚུ་བཀྲམ་སྤེལ་འབདཝ་ད་ཏེ་རོགས་དུ་ལང་ཡང་ཏེ་ང་བཅས་ར་གི་ཏེ་རྫོང་ཁག་ཁ་ཐུག་ལས་ཡང་ཏེ་ང་བཅས་སོ་ནམ་དང་དེ་ལས་འབྲེལ་བ་ཡོད་པའི་ལས་ཁུངས་ཁག་ལས་ཕར་ཏེ་བཀྲམ་སྤེལ་འབད་ནི་ཟེར། ཏེ་དེ་སྦེ་ཨིནམ་འདི་ཚུ་ནང་ཏེ་ང་བཅས་ཀྱིས་ཡང་མི་སེར་འདི་ཚུ་གོ་བ་བརྡ་སྤྲོད་སྦེ་ཏེ་ས་ཁ་གི་གྲུབ་འབྲས་ཡང་ཐོན་ལགས། མཐའ་མཇུག་ལུ་ཏེ་ང་བཅས་ར་གིས་ཚོང་འབྲེལ་འབད་མ་ཚུགས་པས་འབདཝ་ད་ལུ་ཏེ་ང་བཅས་སེམས་ཕམ་བྱུང་མས་ཟེར། ཨིན་དེ་གིས་འབད་རུང་ར་རོགས་མི་སེར་སེམས་ཕམ་བྱུང་མི་བཅུག་ནི་གི་ཏེ་རོགས་སྒེར་གྱི་ཚོང་འབྲེལ་འཐབ་མི་འདི་ཚུ་ལུ་ཡང་ཏེ་ང་བཅས་ར་ངོ་ཤེས་དྲིན་ཤེས་ཡོད་མི་གུ་ཏེ་ཕར་ཚུར་བཙོང་ནི་གི་ཏེ་ཐབས་ལམ་སྒྲིག་གནང་ཟེར། ཏེ་ཁོང་ལུ་འབད་དེ་གིས་སྦེ་ཏེ་ཁོང་ལས་ཏེ་ཚེས་གཅིག་ལས་ཀྱི་ཏེ་ཚོང་འབྲེལ་འབད་མི་ཚུགས་པས་ཟེར། ཏེ་ད་ལྟོ་ང་བཅས་ར་གིས་ཐབས་ལམ་སྒྲིག་ནི་ཟེར་རུང་ར་ད་སོ་ནམ་རྒྱ་སྐྱེད་འགོ་དཔོན་དང་ཏེ་ང་བཅས་ར་རྒེད་འོག་བདག་སྐྱོང་སྦེ་ཏེ་ལོ་རྒྱུས་སླབ་སླབ་ས་ར་ཡོད་ལགས། ད་ཕྱི་ཁར་བཙོང་པར་འབག་གེ་ཟེར་འདི་ནང་ལུ་ཏེ་ང་བཅས་ར་གི་ནཱ་ལས་ཕར་ཏེ་ཐིམ་ཕུག་ཚུན་ཚོད་འབག་དགོ་པ་ཅིན་ཏེ་ཀི་ལོ་མི་ཊར་འབད་བ་ཅིན་400 དང་500 ཡོད་པ་ན་འདུག་ལགས། ཏེ་ཨ་ནཱ་ཚུན་ཚོད་འབག་སྦེ་ཕར་ཚོང་འབྲེལ་འཐབ་པའི་སྐབས་སུ་ཀེ་ཇི་100 དང་200 ལས་ལྷག་ཏེ་ང་བཅས་འཐབ་མ་ཚུགས་པས་འབདཝ་ད་ལུ་ཏེ་གདོང་ལེན་དང་སྦོམ་ཤོས་ར་ཏེ་འདི་ཡོད་ཞུ་ནི་ལགས། ཏེ་མི་སེར་གྱི་དཀའ་ངལ་འདི་ཚ་གྱང་ལངམ་ལངམ་ས་ར་ཡོད། ཏེ་ང་བཅས་ཀྱིས་འབད་དེ་གིས་འབད་རུང་ར་ཏེ་ཁོང་ལུ་ཕན་ཐོགས་པའི་གི་ཏེ་མནོ་བསམ་ཅིག་བཏང་སྟེ་གིས་སྦེ་ད་ལྟོ་ལོ་རྒྱུས་སླབ་པའི་སྒང་ར་ཡོད་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ལགས། ད་རིས་ལས་རིམ་འདི་ཏེ་ནཱ་གོང་དུ་རྒེད་འོག་ནང་ལས་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་རྒེད་འོག་ནང་ལུ་རྒེད་འོག་གི་གནས་སྟངས་འདི་ཚུ་དང་རྒེད་འོག་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་ཚུ་འབད་དེ་སྦེ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་28ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1765དང་776དང་776 1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453138 དང་1768216 དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་ཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་འདུས་ཕྱྭ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བ་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མའི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ཨོམ་གྱི་འཕྲོད་བསྟེན་དང་འབྲེལ་བའི་སྨན་ཁང་འགོ་དང་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། སྒེར་སྡེའི་ཁ་ཐུག་ལས་ཚོང་ལཱ་ཆུང་ཀུ་དང་གྲོང་གསེབ་ཀྱི་ཚོང་ལཱ་ཚུ་ཡར་དྲག་གཏང་ནིའི་དོན་ལུ་སྡེ་ཚན་གྱིས་སྐྱིན་འགྲུལ་ལེན་ནི་དང་གསོག་འཇོག་ལས་རིམ་དེ་ལོག་འགོ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། བལ་པོ་ལུ་ངོ་རྒོལ་འགྲེམས་སྟོན་འབད་བའི་ཤུལ་མ་ཁྲིམས་སྤྱི་བློན་པོ་བགྲེསཔ་དེ་གནས་སྐབས་གཞུང་གི་བློན་ཆེན་སྦེ་བསྐོ་བཞག་གནང་ནུག། ད་གནས་ཚུལ་ཁ་གསལ། ཐིམ་ཕུག་ལུ་ཡོད་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ཨོམ་གྱི་འཕྲོད་བསྟེན་དང་འབྲེལ་བའི་སྨན་ཁང་འགོ་དང་པ་དེ་སྒོ་འབྱེད་གནང་མི་དང་བསྟུན་རྒྱལ་ཁབ་ཀྱི་གསོ་བའི་ལམ་ལུགས་ནང་རྒྱལ་རབས་ཅན་ཅིག་ཨིན་མས། ཏེ་སྨན་ཁང་དེ་ཡང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ད་སྨན་ཁང་དེ་གིས་ཨོམ་གྱི་ཀེན་སར་ལུ་གདོང་ལེན་འབད་ནི་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། མི་དབང་རྒྱལ་ཡུམ་མཆོག་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པའི་སྐྱབས་འཛིན་དང་གཙོ་འཛིན་ཡང་ཨིན་མས། ད་རུང་དུས་སྟོན་འདི་ནང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་ཡང་བྱོན་གནང་ནུག། ནད་གཞི་ཀེན་སར་ཚུ་གི་གྲས་ལས་འབྲུག་པའི་ཨམ་སྲུ་ཚུ་གི་ནང་འཁོད་ཨོམ་གྱི་ཀེན་སར་འདི་ཁྱབ་ཆེ་ཤོས་གསུམ་པ་སྦེ་ཐོན་ཏེ་འདུག། ཏེ་འབྲུག་གི་ཀེན་སར་སྙན་ཞུ་2019 ལས་2022ཅན་མ་དང་འཁྲིལཝ་ད་ཨམ་སྲུ་135ལུ་ཨོམ་གྱི་ཀེན་སར་ཡོདཔ་སྦེ་བརྟག་དཔྱད་བྱུང་ནུག་ཟེར་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་བཤད་མི་ནང་འབྲུག་ལུ་ཨོམ་གྱི་ཀེན་སར་ཐོབ་མི་འདི་ཡར་སེང་འགྱོ་མི་དང་བསྟུན་སྨན་ཁང་ཅིག་ལོགས་སུ་སྦེ་ར་སྒོ་ཕྱེ་མི་དེ་གིས་སྨན་བཅོས་ཀྱི་ཞབས་ཏོག་ཚུ་བྱིན་ནི་ནང་ཕན་ཐོགས་ཟེར་ཨིན་མས། ང་བཅས་མཁས་མཆོག་དཔེར་ན་སར་ཇན་ལོ་དེ་ལས་གཤག་བཅོས་ཀྱི་སར་ཇན་ལོ་དེ་ལས་རེ་ཌི་ཡོ་ལོ་ཇིསཊ་དེ་ལས་པེ་ཐོ་ལོ་ཇིསཊ་དེ་ཚུ་ག་ར་ས་གོ་གཅིག་ནང་སྦེ་ལཱ་འབད་འོང་ལགས། ཏེ་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ནདཔ་དེ་ཚུ་ས་གོ་གཅིག་ནང་འོང་པ་ཅིན་ first of all diagnosis འབད་ནི་གི་དེ་ལས་ཌའིག་ནོ་སིས་འབད་ཚར་ཞིནམ་ལས་དེ་ལས་སྨན་བཅོས་འབད་ནི་གི་ག་ར་ས་གོ་གཅིག་ནང་སྦེ་རྒྱ་ཆེ་ཆེ་སྦེ་ཁོང་ལུ་ཐོབ་ལམ་ཡོད་ལགས། མ་གཞི་ཨོམ་གྱི་ཀེན་སར་བརྟག་དཔྱད་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིན་ཏེ་ར་ཡོད་རུང་སྨན་ཁང་གསརཔ་དེ་ནང་རྒྱལ་སྤྱིའི་གནས་ཚད་དང་ལྡན་པའི་བརྟག་དཔྱད་དང་གཤག་བཅོས་ཀྱི་འཕྲུལ་རིག་ཚུ་བཙུགས་ཏེ་ཡོདཔ་ལས་ཨམ་སྲུ་ཚུ་ལུ་མཁས་མཆོག་གི་ཞབས་ཏོག་ཚུ་བྱིན་ཚུགས་པའི་རེ་བ་འདུག། ང་བཅས་འབད་སར་ advanced 3D mammogram machine ཡོད་ལགས། ཏེ་ཨ་ནི་ག་ཅི་འབད་འོང་ཟེར་བ་ཅིན་ཨ་ནི་གིས་ང་བཅས་ཀྱི་ཀེན་སར་ཚད་ཐོབ་ནི་གི་ང་བཅས་ཀྱི་ལགཔ་གིས་པེ་ཤེནཊ་གིས་མ་ཤེས་མི་གི་ཀེན་སར་དེ་ཚུ་ག་ར་ང་བཅས་ཀྱིས་མེ་ཤིན་གྱིས་སྦེ་ཚད་ཐོབ་སྦེ་དེ་ལས་ཨ་ནི་གི་ཁེ་ཕན་ག་ཅི་ཡོད་ཟེར་བ་ཅིན་མགྱོགས་པ་ར་བདའ་བཟུང་པ་ཅིན་ཏེ་ཀེན་སར་དང་འཁྲིལ་འཁྲིལཝ་གི་ཤི་ནི་གི་ཉེན་ཁ་དེ་བརྒྱ་ཆ་50ལས་མངམ་ཕབ་སྟེ་ཡོད་ཟེར་ཞུ་ནི་ལགས། ཏེ་དུས་སྟོན་དེ་ནང་མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་སྨན་ཁང་དེ་གིས་ཡར་རྒྱས་འགྱོ་ཡོད་པའི་སྨན་བཅོས་ཀྱི་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགསཔ་མ་ཚད་རྒྱལ་ཡོངས་ཀྱི་གནས་ཚད་ཁར་ཨོམ་དང་འབྲེལ་བའི་འཕྲོད་བསྟེན་གུ་ལུ་གོ་བརྡ་ཚུ་ཡང་སྤེལ་ཚུགས་ཟེར་ཨིན་མས། སྨན་ཁང་དེ་གིས་བསླབ་སྟོན་དང་ཉེན་སྐྱོབ་ཀྱི་ཞབས་ཏོག་ཚུ་ཡང་བྱིན་ནི་ཨིན་མས། ང་བཅས་ཀྱི་ཨ་ནི་ཁྱོད་ཀྱི་ནང་གི་ཨ་ཙི་ཡང་ཟ་སོ་སི་ཊིག་མ་ཨ་ནི་ཚུ་འདི་མངམ་ར་ཁོང་ཨོམ་གྱི་ཀེན་སར་གྱི་སྐོར་ལས་མ་ཤེས་ནི་དེ་གིས་ཨིན་པས་ལགས། སོ་ང་བཅས་ཀྱི་ཨ་ནི་བྲེསཊ་ཀི་ལི་ནིཀ་འདི་ཨ་ནི་ཞིབ་དཔྱད་ར་ཨ་ནི་སྨན་བཅོས་རྐྱབ་ནི་རྐྱངམ་ཅིག་མེན་པར་ཕར་བྲེསཊ་ཀེན་སར་གྱི་སྐོར་ལས་ཨ་ཝེར་ནེསི་ཨ་ཙི་ཙི་ཨིན་ཕོར་མེ་ཤཱན་སྨོ་ལགས་ག་ཅི་བཟུམ་གྱི་ག་གིས་ཐོབ་ཨ་ནི་ཚུ་གི་སྐོར་ལས་ང་བཅས་ཕར་ཌིསི་ཊིཀ་ལེ་ཝེལ་ཏེ་ང་བཅས་སྨན་ཁང་ནང་འབད་རུང་ཏེ་ང་བཅས་བོ་ལན་ཊི་ཡརསི་འབད་རུང་ཨ་ནི་ཚུ་ཌི་ཕེ་རེནཊ་ཨོར་ག་ནའི་ཟེ་ཤཱན་ཚུ་ལས་འབད་ང་བཅས་ཨ་ནི་ཨིན་ཕོར་མེ་ཤཱན་འདི་ཕར་ཁྱབ་སྤེལ་བཏང་ནི་ཨིན། སྨན་ཁང་འདི་ཡང་གསོ་བའི་ལྷན་ཁག་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་རྒྱལ་ཡོངས་གསོ་བའི་ཞབས་ཏོག་དང་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་ཚུ་མཉམ་འབྲེལ་འབད་དེ་གཞི་བཙུགས་འབད་ཡོདཔ་ད་དེ་གི་དོན་ལུ་རྒྱབ་སྐྱོར་འདི་ཐའི་ལེནཌ་ལུ་ཡོད་པའི་ Queen Sirikit Centre for Breast Cancer ཟེར་མི་ལྟེ་བ་གིས་འབད་ནུག། སྨན་ཁང་འདི་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་ནི་ཨིནམ་ད་བདུན་ཕྲག་ཨ་རྟག་ར་ཉིནམ་གཉིས་དང་གསུམ་དེ་ཅིག་སྒོ་ཕྱེ་བཞག་ནི་ཨིན་མས། ཏེ་ཞབས་ཏོག་ཚུ་སྨན་ཁང་འདི་ནང་འོང་མི་དང་གཞན་མི་སྨན་ཁང་ཚུ་ལས་བཏང་མི་ག་ར་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཧེ་མ་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་ནང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་སྦོམ་སྦེ་ར་ཡོད་རུང་ལོ་དག་པ་ཅིག་གི་ཧེ་མ་ལས་གནས་སྟངས་དེ་ལེགས་ཤོམ་སོང་ཡོདཔ་ཨིན་མས། དེ་ཡང་ཁྲོམ་སྡེ་ནང་འཕྲང་ལམ་ཅིག་བསལ་མི་དང་ཐོ་ཕབ་ལེན་འབད་སའི་མཐུན་རྐྱེན་དེ་ལས་ཨ་ལས་ལུ་ཅ་དམ་གྱི་ལྟེ་བ་ཅིག་རྐྱབ་མི་ལུ་བརྟེན་ནང་འཁོད་དང་རྒྱ་གར་གྱི་སྣུམ་འཁོར་ཊཱག་བཏང་མི་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་ལས་འགུལ་ཚུ་ལུ་མ་དངུལ་རྒྱབ་སྐྱོར་དེ་ཡང་ཨེ་ཤེ་ཡ་གོང་འཕེལ་དངུལ་ཁང་དང་གཞུང་གིས་འབད་ནུག། ཧེ་མ་འབད་བ་ཅིན་པ་ས་ཁ་ལས་བཟོ་གྲྭ་གི་ཅ་ཆས་འབག་མི་དང་སྐྱེལ་མི་སྣུམ་འཁོར་ཊརཀ་ཚུ་ས་མཚམས་འགག་སྲུང་བརྒྱུད་དེ་ཁྲོམ་གྱི་ས་སྒོ་ཚུ་ནང་འཁོར་ལམ་རྒྱ་ཆུང་ཀུ་སྦེ་ཡོད་མི་ཚུ་དང་ཏེ་རྒྱུན་འགྲུལ་འཐབ་དགོཔ་ཨིན་མས། དེ་གིས་སྦེ་ཁྲོམ་གྱི་ས་སྒོ་ནང་དང་པ་ས་ཁ་གི་གཞུང་ལམ་དང་ཏེ་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཐོན་ནུག། ཨིན་རུང་ལོ་དག་པ་ཅིག་གི་ཧེ་མ་རྡོ་ཕབ་ལེན་འབད་སའི་མཐུན་རྐྱེན་དང་ཨར་ལས་ཀྱི་ལྕགས་དམ་ལྟེ་བ་འདི་གཡོག་བཀོལ་ནི་འགོ་བཙུགས་པའི་ཤུལ་མ་སྣུམ་འཁོར་ཊརཀ་ཚུ་ཁྲོམ་གྱི་ས་སྒོ་ནང་འཛུལ་མ་དགོ་པར་ཕན་ཐོགས་ཏེ་འདུག། ཏེ་ལྕགས་དམ་ལྟེ་བ་འདི་གིས་ཉིན་ལྟར་བཞིན་དུ་སྣུམ་འཁོར་ཊརཀ་150དེ་ཅིག་དང་རྡོ་ཕབ་ལེན་འབད་སའི་མཐུན་རྐྱེན་ནང་སྟབས་གཅིག་ཁར་ཊརཀ་56ཚུན་བལྟ་ཚུགས་དོ་ཡོདཔ་ལས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་མར་ཕབ་འབད་ཚུགས་ཏེ་འདུག། हम जब जयगांव घूम के फोर्थ सीलिंग ཧེ་མ་འབད་བ་ཅིན་ཇའི་གོང་ལས་པ་ས་ཁ་ལྷོད་ལྷོད་དུས་ཡུན་ཆུ་ཚོད་1དེ་ཅིག་འགོརཝ་མ་ཚད་ལམ་གྱི་གནས་སྟངས་ཡང་སྐྱོ་དྲགས་སྦེ་སྡོད་ཅི། ཨིན་རུང་ད་རེས་ལྕགས་དམ་ལྟེ་བ་ལས་བརྟེན་དུས་ཡུན་སྐར་མ་10དེ་ཅིག་ནང་ལྷོད་ཚུགསཔ་མ་ཚད་ལྕགས་དམ་གྱི་ཉོག་མེད་ཚུ་ཡང་དུས་ཡུན་སྐར་མ་10དང་ཁལ་གཅིག་གི་ནང་འཁོད་ཐོབ་ཚུགས་པས། དེ་གིས་སྦེ་གནས་སྟངས་འདི་སྟབས་བདེ་ཏོག་ཏོ་དང་འཇམ་ཏོག་ཏོ་ཡར་སོ་ཡི། 10-15 मिनट में गाड़ी हमारी निकल जाती है इधर से। यहाँ पे ज़्यादा से ज़्यादा अगर टाइम लगेगा तो 1 घंटे में हमारी गाड़ी अंदर हो। ནཱ་ལུ་སྣུམ་འཁོར་ཊརཀ་ལེ་ཤ་སྦེ་ཡོད་རུང་ལྕགས་དམ་གྱི་ཉོག་མེད་ཐོབ་ཐོབ་དུས་ཡུན་ཆུ་ཚོད་1ཡང་མི་འགོར་བས། དེ་གིས་སྦེ་མི་ག་ར་གིས་པ་ས་ཁ་བརྒྱུད་དེ་རྒྱུན་འགྲུལ་འཐབ་ནི་ནང་གདམ་ཁ་རྐྱབ་མས། कोशिश करते हैं, जयगांव में कम जाते हैं। དེ་མ་ཚད་སྤྱི་ལོ་2021ལུ་ཀི་ལོ་མི་ཊར་3འབད་མི་བྱང་ཁ་ཐུག་གི་འཕྲང་ལམ་འདི་ཡང་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་ཕྱེ་བའི་ཤུལ་མ་སྣུམ་འཁོར་ཚུ་ཁྲོམ་གྱི་ས་སྒོ་ནང་འཛུལ་མ་དགོ་པའི་ཁེ་ཕན་བྱུང་སྟེ་འདུག། ཏེ་ས་གནས་ཀྱི་མི་ཚུ་དང་འཁྲིལཝ་ད་ད་རེས་ཁྲོམ་གྱི་ས་སྒོ་ཚུ་ནང་སྣུམ་འཁོར་ཚུ་ཊརཀ་ཚུ་གི་རྟིང་བདའ་སྟེ་གྱལ་ནང་སྒུག་མི་དགོ་དོ་ཡོདཔ་ལས་སྟབས་བདེ་བས་ཟེར་བཤད་ཅི། ད་ཧེ་མ་འབད་བ་ཅིན་ཏེ་ནཱ་རོགས་རྒྱ་གར་གྱི་ག་རི་འདི་ཚུ་ནཱ་ག་ར་འཛུལ་སྒོ་ནང་ལས་འབད་འབདཝ་ད་ལུ་ཏེ་ད་མ་ཤོང་མི་གི་དཀའ་ངལ་གནམ་མེད་ས་མེད་སྦོམ་སྦེ་ཐོན་ཏེ་ཡོད། ད་རུང་ཕར་པ་ས་ཁ་ལས་ཕར་ལས་ཡར་ད་འགྱོ་སའི་གི་ལམ་ཅིག་བཟོ། ཏེ་ད་ནཱ་ལས་MTPནང་ལས་རོགས་སོ་སོ་སྦེ་བའི་རོཌ་ཅིག་བཏོན་ཏེ་འབདཝ་ལས་ཏེ་ད་ག་རི་འདི་ཚུ་གནམ་མེད་ས་མེད་ནཱ་ཁྲོམ་ནང་འཛུལ་མ་དགོ་འབདཝ་ད་ལུ་ང་བཅས་ག་རི་ཆུང་ཀུ་བཏང་མི་ཚུ་ལུ་འདི་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་དོ་ལགས། ཏེ་ཁྲོམ་སྡེ་འགོ་དཔོན་ཚུ་གིས་འབད་བ་ཅིན་དེ་བཟུམ་གྱི་གཞི་རྟེན་གོང་འཕེལ་འདི་རྒྱལ་ཁབ་ནང་འཕྲལ་ཁམས་ཀྱི་ལོ་ཚུ་ནང་མཐར་འཁྱོལ་སྦོམ་སྦེ་བྱུང་མི་ལས་འགུལ་ཁག་ཆེ་ཤོས་ཅིག་སྦེ་བརྩི་འཇོག་འབད་དོ་ཟེར་ཨིན་མས། ད་ལྟོ་འབད་བ་ཅིན་ཏེ་ག་ར་མར་ལས་འོང་མི་འདི་ཚུ་ང་བཅས་ནཱ་ནང་ཨ་ནི་ཁྲོམ་ལྟེ་བ་ནང་ལུ་འཛུལ་དགོཔ་ར་མིན་འདུག་པ། མར་ལས་ར་MTPནང་ལས་ར་ཀི་ལི་ཡ་རིང་རྐྱབ་རྐྱབ་ནང་ལས་ནོར་ཐརན་བའི་པཱསི་ནང་ལས་ས་ར་ར་ཁོང་ད་ཐིམ་ཕུག་ནང་འགྱོ་ནི་ཨིན་རུང་ཏེ་ཨ་ནཱ་ལས་གཞན་ཁར་གཞན་མི་ལྗོངས་ཁང་ནང་འགྱོ་ནི་འབད་རུང་ཨ་ནཱ་ལས་འགྱོ་ནི་འདུག་པ་ལགས། ཏེ་དེ་ལས་ང་བཅས་ཀྱི་ཇོ་བྲག་ཁང་གི་ལགས་ཨིན་ཌསི་ཊི་རི་ཡལ་གུཌསི་འདི་ཚུ་འབད་བ་ཅིན་སིང་གལ་གུཌསི་འདི་ཚུ་ག་ར་བའི་པཱསི་ཨ་ནི་པ་ས་ཁ་བའི་པཱསི་ལས་ཨ་ནི་ཀཱསི་ཊམ་སི་ཊེ་ཤཱན་ནང་འགྱོ་བའི་སྒང་ལས་ནཱ་ལས་བཅར་མི་དགོ། ཨ་ནི་འབདཝ་ད་ལུ་འདི་ད་ལྟོ་ཊེ་ཕིག་འདི་འབད་བ་ཅིན་གནམ་མེད་ས་མེད་ཧིང་སངས་ས་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། ཏེ་འགོ་དཔོན་ཚུ་གིས་སླབ་མིའི་ནང་ལས་འགུལ་འདི་ཚུ་གིས་ཁྲོམ་འདི་ནང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་འདི་ཡོངས་རྫོགས་སྦེ་སེལ་མི་ཚུགས་ནི་ཨིན་རུང་ད་རེས་གནས་སྟངས་འདི་སྟབས་བདེ་ཏོག་ཏོ་སོང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་སྒེར་སྡེ་གི་ཁ་ཐུག་ལས་སྡེ་ཚན་སྦེ་སྐྱིན་འགྲུལ་ལེན་ནི་དང་གསོག་འཇོག་ལས་རིམ་འདི་ལོག་འགོ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་འཁྲིལཝ་ད་ལམ་ལུགས་འདི་རྫོང་ཁག་ལེ་ཤ་ཅིག་ནང་སྐྱིན་འགྲུལ་བཏབ་མ་ཚུགས་པའི་གནད་དོན་འདི་ཡར་སེང་འགྱོ་མི་ལུ་བརྟེན་མཚམས་འཇོག་འབད་དེ་འདུག་ཟེར་ཨིན་མས། ཏེ་ཚོགས་སྡེ་དང་འཁྲིལཝ་ད་ལས་རིམ་འདི་ལོག་འགོ་བཙུགས་མི་འདི་གིས་ཚོང་ལཱ་ཆུང་ཀུ་དང་གྲོང་གསེབ་ཀྱི་ཚོང་ལཱ་ཚུ་ཡར་དྲག་བཏང་ཚུགས་ནི་ཨིནམ་ལས་སྒེར་སྡེ་གོང་འཕེལ་བཏང་ནི་ལུ་ཕན་སྦོམ་སྦེ་ར་ཐོགས་ཟེར་བཤད་ཅི། འཐུས་མི་གསུམ་ལས་བདུན་ཚུན་འབད་མི་སྡེ་ཚན་གྱིས་སྐྱིན་འགྲུལ་ལེན་པའི་སྐབས་གཏམ་བཙུགས་མ་དགོ་པའི་ཁར་གསོག་འཇོག་གི་གོམས་གཤིས་དང་མི་སྡེ་འབྲེལ་འདྲིས་བཟོ་ནི་དེ་ལས་དངུལ་འབྲེལ་ཤེས་ཡོན་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། ཏེ་ལམ་ལུགས་འདི་ནང་ལས་སྐྱིན་འགྲུལ་ཐོབ་དགོ་པའི་ཁྱད་ཚད་ཚུ་ཡང་གཞུང་འབྲེལ་གྱི་སྐྱིན་འགྲུལ་མ་ཐོབ་མི་དང་ཚོང་ལཱ་འབད་ནི་ནང་སྤྲོ་བ་ཡོད་མི་དེ་ལས་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལས་སྡེ་ཚན་ནང་ལཱ་འབད་ནི་སྤྲོ་བ་དགོཔ་ཨིན་མས། ཁ་ཙ་སྒེར་སྡེ་གིས་ལོ་ལྟར་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རྫོང་ཁག་ཚུ་ནང་ལས་ཚོང་པའི་ངོ་ཚབ་ཚུ་གིས་སྡེ་ཚན་ནང་སྐྱིན་འགྲུལ་ལེན་ནི་གི་ལམ་ལུགས་འདི་མཚམས་འཇོག་འབད་མི་གི་ཐད་ཁར་ཚ་གྱང་ཡོད་ལུགས་ཚུ་བཤད་ནུག། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་གཙོ་འཛིན་གྱིས་སླབ་མིའི་ནང་ཧེ་མ་འབད་བ་ཅིན་འབྲུག་གོང་འཕེལ་དངུལ་ཁང་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཉིས་མཉམ་འབྲེལ་འབད་དེ་མི་ངོམ་རེ་ལུ་སྐྱིན་འགྲུལ་དངུལ་ཀྲམ་འབུམ་གསུམ་ཐོབ་ནི་ཡོད་ཟེར་ཨིན་མས། མ་གཞི་ལམ་ལུགས་འདི་ལོ་གཉིས་དེ་ཅིག་གི་ཧེ་མ་ལས་མཚམས་འཇོག་འབད་དེ་ཡོད་རུང་ལོག་འགོ་བཙུགས་ནི་གི་དོན་ལས་ཐབས་ལམ་ཚུ་སྟོན་པའི་བསྒང་ར་འདུག་ཟེར་བཤད་ཅི། ད་རུང་ཁོ་གིས་བཤད་མིའི་ནང་ལམ་ལུགས་འདི་གཞུང་དང་མཉམ་འབྲེལ་འབད་ཞིནམ་ད་འབྲུག་གོང་འཕེལ་དངུལ་ཁང་བརྒྱུད་དེ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཐབས་ལམ་ཅིག་སྟོན་དགོ་པའི་ཞུ་བ་འབད་ནི་གི་འཆར་གཞི་ཡོད་ཟེར་ཨིན་མས། དེ་དང་གཅིག་ཁར་འབྲུག་གོང་འཕེལ་དངུལ་ཁང་གིས་འབད་བ་ཅིན་སྡེ་ཚན་ནང་སྐྱིན་འགྲུལ་བྱིན་ནི་གི་ལམ་ལུགས་འདི་མཚམས་འཇོག་འབད་འབདཝ་ར་མེདཔ་ལས་ལམ་ལུགས་འདི་སྤྱི་ལོ་1998ལས་རྒྱལ་ཡོངས་ཀྱི་གནས་ཚད་ཁར་བསྟར་སྤྱོད་འབད་དེ་ར་ཡོད་ཟེར་བཤད་ཅི། ད་རུང་དངུལ་ཁང་དེ་གིས་བཀོད་མིའི་ནང་ལམ་ལུགས་འདི་ད་རེས་ནངས་པའི་གནས་སྟངས་དང་བསྟུན་འབྲེལ་འཛུགས་དང་ཚོང་མགྲོན་པ་དང་མཐུནམ་སྦེ་བཟོ་ནི་དེ་ལས་འཇོན་ཐང་ཅན་སྦེ་བཟོ་ནི་གི་དོན་ལས་ན་ཧིང་བསྐྱར་ཞིབ་འབད་ཡི་ཟེར་ཨིན་མས། ཨིན་རུང་དངུལ་ཁང་དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་ཡོད་པའི་གོ་བརྡའི་ཆིངས་ཡིག་གི་གནས་ཡུན་འདི་རྫོགས་པའི་ཤུལ་མ་ཚོགས་སྡེ་དང་གཅིག་ཁར་མཉམ་འབྲེལ་གྱི་ལས་རིམ་འདི་འཕྲོ་མཐུད་མ་ཚུགས་ཟེར་བཤད་ཅི། དེ་བཟུམ་སྦེ་སྡེ་ཚན་གྱི་སྐྱིན་འགྲུལ་ལས་རིམ་ཚུ་གཞན་མི་དངུལ་ཁང་ཚུ་གིས་ཡང་བྱིན་ནི་འགོ་བཙུགས་ནུག་ཟེར་ཨིན་མས། དེ་གིས་སྦེ་ད་རེས་སྒེར་སྡེ་གིས་འབད་བ་ཅིན་འབྲུག་གོང་འཕེལ་དངུལ་ཁང་དང་གཅིག་ཁར་གོ་བརྡའི་ཆིངས་ཡིག་འདི་བསྐྱར་གསོ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་གཡང་རྩེ་ཁམས་དྭངས་འབྲིང་རིམ་སློབ་གྲྭ་འོག་མའི་ནང་གཞི་རྟེན་མཐུན་རྐྱེན་དང་འཕྲུལ་རིག་གི་མཁོ་ཆས་གསརཔ་ཚུ་བཙུགས་ཡོདཔ་ལས་སློབ་ཕྲུག་ཚུ་ཤེས་ཡོན་སྦྱང་ནི་ལུ་ཕན་ཐོགས་དོ་ཡོདཔ་ཨིན་མས། དེ་ཡང་འཇར་མ་ནི་ལས་གཞུང་མིན་ལས་ཚོགས་ཅིག་གིས་རྒྱབ་སྐྱོར་འབད་དེ་སློབ་ཁང་ཚུ་ནང་གློག་རིག་གི་མཐུན་རྐྱེན་ཚུ་བཙུགས་ཡོདཔ་མ་ཚད་མི་ལམ་དང་དྲོ་པ་ཐུན་བཏང་སའི་གི་ཐང་ཚུ་ཡང་ལེགས་བཅོས་འབད་ཡོདཔ་ཨིན་མས། ཧེ་མ་འབད་བ་ཅིན་སློབ་གྲྭ་འདི་གནམ་བྱཱར་གྱི་སྐབས་འདམ་དང་དགུན་ཐལཝ་གིས་གང་སྟེ་སློབ་དཔོན་དང་སློབ་ཕྲུག་ཚུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་མི་ལམ་དང་དྲོ་པ་ཐུན་བཏང་སའི་ཐང་ཚུ་ལེགས་བཅོས་འབད་དེ་ཧིང་སངས་ས་བཟོ་ཡོདཔ་ལས་ཆརཔ་རྐྱབ་པའི་སྐབས་ཉེན་སྲུང་ཡང་འདུག་ཟེར་བཤད་ཅི། ཏེ་ད་ལས་ཕར་སློབ་གྲྭའི་ལས་རིམ་ཚུ་ཐང་འདི་ནང་སྦེ་འགོ་འདྲེན་འཐབ་ཚུགས་ནི་ཨིན་མས། འདི་དང་གཅིག་ཁར་སློབ་ཕྲུག་ཚུ་ཤེས་ཡོན་སྦྱང་ནི་ནང་ཕན་ཐོགས་ནིའི་དོན་ལས་སློབ་ཁང་ཚུ་ནང་གློག་རིག་གི་མཐུན་རྐྱེན་གསུམ་བཙུགས་ཏེ་འདུག། བོཌ་དང་ཤ་གུ་འབདཝ་ད་ལུ་ཨ་ལུ་ཚུ་ཁྲེ་ཆེ་ར་ཚ་རིམ་འཐོན་ཚུགས་ཡོད་ལགས། དེ་ལས་ཨ་ནི་བོཌ་འདི་མེད་པའི་སྒང་ལུ་ང་བཅས་ཅརཊ་པེ་པར་ཉོ་དགོ་ལགས། ཅརཊ་པེ་པར་ཚུ་ག་ར་ཉོ། དེ་ལས་ག་ར་འབད་དགོ་ལགས་ང་བཅས། ད་ཨ་ནི་ཡོད་པའི་སྒང་ལས་ཅརཊ་པེ་པར་མི་དགོ་པས་ལགས། དེ་ལས་ནཱ་མཐའ་ཟུར་གྱི་མི་སེར་འབད་ནི་གི་ཨ་ཙི་ཏི་རུ་ཨ་ཙི་མི་འོང་ལགས། ཨ་ནི་འབད་ནི་འདི་གིས་ག་ར་ཉོ་དགོཔ་འབདཝ་ད་ལུ་ཨ་ནི་ཨ་ཙི་ཏི་རུ་སེབ་འབད་ཚུགས་ནི་མས་ལགས། ཨིན་ཊར་ཨེག་ཊིབ་བོཌ་འདི་མེདཔ་ད་ལུ་གནམ་མེད་ས་མེད་དཀའ་ངལ་ཆེ་ལགས། ང་བཅས་ཚུ་ག་ཅི་དགོཔ་ཅིག་ག་ཅི་སརཆ་འབད་དགོཔ་འདི་ཐོན་རུང་ཨའི་ཊི་ལེབ་ནང་འགྱོ་སྦེ་ག་ར་འཚོལ་དགོ་ལགས། དེ་ལས་ཨ་ནི་ཨིན་ཊར་ཨེག་ཊིབ་བོཌ་འདི་ལྷོད་ཞིནམ་ལས་ག་ར་ང་བཅས་གནམ་མེད་ས་མེད་ཕན་ཐོགས་ཡི་ལགས། དེ་ལས་པི་རེ་ཛེན་ཊེ་ཤཱན་ཅིག་བཟོ་རུང་ང་བཅས་ཨའི་ཊི་ལེབ་འདི་ཡུསི་འབད་དགོ་ལགས། ག་ཅི་ཐད་ལས་འབད་རུང་། དེ་ལས་ཊི་ཅར་ཚུ་ཡང་གནམ་མེད་ས་མེད་ཊའིམ་འདི་ཊེཀ་འབད་འོང་ལགས། སློབ་དཔོན་ཚུ་ཡང་དུས་ཚོད་མངམ་སྦེ་དགོ་མས་པ་ལགས། ཨ་ནི་འབདཝ་ད་ལུ་དེ་ལས་ཨིན་ཊར་ཨེག་ཊིབ་བོཌ་འདི་ལྷོད་ཞིནམ་ལས་གནམ་མེད་ས་མེད་དུས་ཡུན་ཐུང་ཀུ་སྦེ། ཆརཔ་རྐྱབ་པའི་སྒང་ལས་འདི་ད་སློབ་ཁང་ནང་འབད་དེ་འབད་རུང་ཡང་འདམ་བག་གོ་དགོ་པས། ང་བཅས་ར་ད་ནང་འཁོད་ནང་ད་ང་བཅས་ར་ནཱ་འཛིན་སྐྱོང་གི་ནང་འབད་དེ་འབད་རུང་ཡང་མར་ལས་ཡར་འཛེགས་པའི་སྒང་ལས་ར་ཏེ་འདམ་བག་འདི་གིས་སྦེ་ད་ཨ་ནི་འབད་ནི་འདི་གིས་ཏེ་ཁམས་ལོག་སི་སི་སྦེ་དེ་སྦེ་འགྱོ་ནི་ཡོད་ཟེར་ཞུ་ནི་ལགས། ད་ད་རིས་ཀྱི་འབདཝ་ད་འདི་ད་ཨ་ནི་ད་ཊའིལསི་འདི་འཐེན་པའི་སྒང་ལས་འདི་ད་སློབ་ཁང་ནང་འབད་དེ་འབད་རུང་ད་ཏེ་ང་བཅས་ར་ནང་ན་སི་ཊཱཕ་ཚུ་འབད་དེ་འབད་རུང་ད་ང་བཅས་ར་འབད་དེ་འབད་རུང་ད་ཏེ་ཁམས་ལོག་སི་སི་མེད་པར་ཧིང་སངས་ས་སྦེ་ད་ཨ་ནི་སྦེ་ཏེ་ཆརཔ་རྐྱབ་པའི་སྒང་ལས་འདི་ཏེ་ད་ལྟོ་ར་ག་དེ་རྐྱབ་ས་ས་སྦེ་ཨ་ནི་ཡོད་ལགས། ད་ཨ་ནི་འབད་ནི་འདི་གིས་ད་ལྟོ་འབད་བ་ཅིན་འདི་ད་ཨ་ནི་འདི་ཨིན་འདི་གིས་ཏེ་ནཱ་ལས་ཡར་འགྱོ་སྟེ་འབད་རུང་བདེ་ཏོག་ཏོ་ཡར་ལས་མར་འོང་སྟེ་འབད་རུང་བདེ་ཏོག་ཏོ་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་སློབ་གྲྭ་གི་རྒྱབ་སྐྱོར་འཚོལ་བའི་ཤུལ་པྲོ་བྷུ་ཊཱན་འཇར་མ་ནི་ཟེར་མི་གཞུང་མིན་ལས་ཚོགས་ཀྱིས་ཟད་འགྲོ་དངུལ་ཀྲམ་ས་ཡ་1,700,000རྒྱབ་སྐྱོར་འབད་དེ་མཐུན་རྐྱེན་གསརཔ་ཚུ་རྐྱབ་ནུག། འདི་ནང་ཁྱད་རིག་གི་རྒྱབ་སྐྱོར་འདི་རྫོང་ཁག་བདག་སྐྱོང་གིས་འབད་ཡོདཔ་ད་ལས་འགུལ་འདི་སྤྱི་ཟླ་དྲུག་པ་ལས་བརྒྱད་པའི་བར་ན་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཁམས་དྭངས་འབྲིང་རིམ་སློབ་གྲྭ་འོག་མ་འདི་སྤྱི་ལོ་2005ལུ་གཞི་བཙུགས་འབད་ཡོདཔ་ད་ད་རེས་གཅེས་སྐྱོང་ལྟེ་བའི་ཨ་ལུ་ཚུ་རྩིས་ཏེ་སློབ་ཕྲུག་ཡོངས་བསྡོམས་280དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་ནང་ཡོད་པའི་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་གིས་ཟླཝ་བདུན་དེ་ཅིག་གི་ཧེ་མ་རི་ཁ་ལས་གླངམོ་ཆེ་ཕྱུ་གུ་ཅིག་སྲོག་སྐྱབས་འབད་ཡོདཔ་ཨིན། ཏེ་གླངམོ་ཆེ་ཕྱུ་གུ་འདི་མིང་ཡང་ཀརྨ་རི་སྐྱེས་ཟེར་བཏགས་ཡོདཔ་ད་ད་རེས་གླངམོ་ཆེ་བདག་འཛིན་འཐབ་མི་ཅིག་སོ་སོ་སྦེ་བཙུགས་ཏེ་ཡོདཔ་ལས་ལེགས་ཤོམ་སྦེ་ར་ཕོ་རྒྱག་དོ་ཡོདཔ་ཨིན་མས། རྣམ་རྒྱལ་རྡོ་རྗེ་གིས་ཀརྨ་རི་རྒྱལ་ལུ་ཨོམ་བྱིན་ནི་གི་དོན་ལས་གྲ་སྒྲིག་འབད་བའི་སྐབས་ཁོང་གཉིས་ཀྱི་བར་ན་འབྲེལ་བ་སྦོམ་སྦེ་ར་སོང་སྟེ་ཡོདཔ་ལས་གླངམོ་ཆེ་དེ་གིས་ཁོ་འབད་སར་འོང་དོ་ཡོདཔ་ཨིན་མས། ཏེ་གླངམོ་ཆེ་དེ་ཡང་ཉེན་སྲུང་ག་ནི་ཡང་མེདཔ་ལས་རི་ཁ་ལུ་མཐོང་བའི་ཤུལ་མ་ནགས་ཚལ་འགོ་དཔོན་ཚུ་གིས་སྲོག་སྐྱབས་འབད་ཡོདཔ་ཨིན་མས། མ་གཞི་ཁོང་འགོ་དཔོན་ཚུ་གིས་གླངམོ་ཆེ་ཕྱུ་གུ་དེ་ཨའི་དང་ཁོང་རའི་རུ་ཁག་དང་གཅིག་ཁར་ལོག་རི་ཁར་བཏང་ནི་གི་རྩིས་རྐྱབ་ཡོད་རུང་རུ་ཁག་ཚུ་འཚོལ་མ་ཐོབ་པར་འདུག། དེ་གིས་སྦེ་རྣམ་རྒྱལ་གྱིས་གླངམོ་ཆེ་དེ་ལེགས་ཤོམ་སྦེ་ཕོ་རྒྱག་བཅུག་ནི་གི་དོན་ལས་ཉིན་ལྟར་བཞིན་དུ་ལྟ་རྟོག་འབད་དེ་ཨོམ་ཚུ་བྱིན་དོ་ཡོདཔ་མ་ཚད་ཆུ་ཡང་འཁྱུ་དོ་ཡོདཔ་ཨིན་མས། ད་རེས་གླངམོ་ཆེ་དེ་གིས་རྣམ་རྒྱལ་ག་ཏེ་འགྱོ་ས་རྟིང་བདའ་སྟེ་འགྱོ་དོ་ཡོདཔ་ལས་ཁོང་གཉིས་ཀྱི་བར་ན་འབྲེལ་བ་ལེགས་ཤོམ་སོང་སྟེ་ཡོདཔ་ཨིནམ་དེ་ཧ་གོ་ཚུགས་དོ་ཡོདཔ་ཨིན་མས། ང་གིས་དུས་ཚོད་བཏོན་ཏེ་གླངམོ་ཆེ་ཕྱུ་གུ་འདི་ལུ་ཨོམ་བྱིན་ཏེ་ཨ་ལུ་བཟུམ་སྦེ་ར་བདག་འཛིན་འཐབ་དོ། ཏེ་ཀརྨ་འདི་མི་ཚུ་དང་འབྲེལ་བ་འཐབ་སྟེ་ནཱ་ཕར་ཚུར་ར་སྡོད་ནི་དགའ་བས། ད་རེས་ཀརྨ་འདི་རྣམ་རྒྱལ་དང་ནགས་ཚལ་འགོ་དཔོན་ཚུ་དང་གཅིག་ཁར་ཐང་ནང་ལས་ཕར་རྐང་རྩེད་ཚུ་རྩེད་ས་མཐོངམ་ཨིན་མས། ཏེ་ནགས་ཚལ་འགོ་དཔོན་ཚུ་གིས་ཨ་ལུ་མེ་སྐྱེས་བཟུམ་སྦེ་ར་ཀརྨ་འདི་ཕོཝ་ག་དེ་སྦེ་རྒྱག་དོ་ཡོདཔ་ཨིན་ན་ཚུ་ལྟ་རྟོག་འབད་ནི་གི་དོན་ལས་ཟླ་རིམ་བཞིན་དུ་རྐངམ་ལགཔ་དང་ལྷ་པ་དེ་ལས་གཞན་མི་གཟུགས་ཀྱི་ཆ་ཤས་ཚུ་འཇལ་དོ་ཡོདཔ་ཨིན་མས། ནགས་ཚལ་འགོ་དཔོན་ཚུ་གིས་གླངམོ་ཆེ་འདི་བདག་འཛིན་འཐབ་ནི་གི་དོན་ལུ་སྒེར་གྱི་མི་ངོམ་ཚུ་ལས་ཞལ་འདེབས་དངུལ་ཀྲམ་འབུམ་གསུམ་གནས་པའི་ཅ་ཆས་ཚུ་ཐོབ་ནུག། དེ་བཟུམ་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་ཡང་ཁྱིམ་རྐྱབ་ནི་དང་ཟླཝ་དྲུག་གི་རིང་ཨོམ་ཚུ་ཉོ་ནི་གི་དོན་ལས་དངུལ་ཀྲམ་འབུམ་གསུམ་ལྷགཔ་ཅིག་བྱིན་ནུག། ཏེ་ང་བཅས་ཡིག་ཚང་ནང་ལུ་ཏེ་སྒོ་ནོར་གྱི་ད་ཁྱད་ཆོས་སེམས་ཅན་གྱི་དྲུང་འཚོ་ང་བཅས་སྒོ་ནང་ལུ་མེད། ཏེ་གཉིས་པ་ར་འདི་ལྷོདཔ་ད་ལུ་ད་ཁོ་ལུ་ད་ཆུང་ཀུ་འབད་ནི་འདི་གིས་ཨོམ་བྱིན་དགོ་པས་ལགས། ཏེ་ཨོམ་ཡང་ག་ཐོབ་མི་བཏུབ་པས་ཁོ་ལུ་འདི། ད་ང་བཅས་ཀྱི་ཨ་ལོ་ཆུང་ཀུ་ལུ་བྱིན་མི་ཨ་ནི་ལེག་ཊོ་ཇེན་ཟེར་འདུག་པ་ལགས། ཨ་ནི་བྱིན་པས་ལགས། ཏེ་ད་ཁོ་གིས་ད་ཉིནམ་གཅིག་ནང་ད་ཨ་ནི་སྒྲོམ་གསུམ་དེ་ཅིག་ཟཝ་མས་ལགས། ཨ་ནཱ་ལུ་ཏེ་ད་སྒྲོམ་གཅིག་ལུ་ཧ་ལམ་495་ཧ་ལམ་500་གི་རྩིས་ར་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་མ་པ་ཟད་འགྲོ་ཐད་ཁར་ལྷོདཔ་ད་ཨ་ཙི་ཅིག་ལཱ་ཁག་སྦེ་ར་འདུག་ཟེར་ཞུ་ནི་ལགས། ནགས་ཚལ་འགོ་དཔོན་ཚུ་དང་འཁྲིལཝ་ད་གླངམོ་ཆེ་ཕྱུ་གུ་འདི་བོ་ལོག་རི་ཁར་བཏང་མི་ཚུགས་ནི་ཨིནམ་ལས་མགྱོགས་པ་ར་གཏན་འཇགས་ཀྱི་ཁྱིམ་གསརཔ་ཅིག་རྐྱབ་འོང་ཟེར་བཤད་ཅི། བཞེས་སྒོ་འདི་ཚུ་ཚོད་བཟའ་ནི་འདི་ཚུ་ནང་དུ་ལཱ་ཁག་བཏང་འོང་ལགས། ག་ཅི་ཟེར་ཁོ་ཆུང་ཀུ་སྒང་ལས་སྦྱང་བ་མ་ཐོབ་ནི་འདི་གིས་ལཱ་ཁག་བཏང་འོང་ཟེར་ཞུ་ནི་ལགས། ཨ་ནི་འབད་ནི་ཁོ་གིས་ཚལ་མ་ནང་འགྱོ་ཡང་མི་བཏུབ་ལགས། ད་ཕར་ང་བཅས་ཀྱིས་བཏང་སྟེ་འབད་རུང་ཁོ་གིས་ལོག་སྟེ་ང་བཅས་གཡུས་ཁར་ར་ལོག་ཐོན་འོང་ལགས། ཨ་ནི་འབད་ནི་ད་ང་བཅས་ཀྱིས་འབད་བ་ཅིན་འདི་རོགས་ཕར་ཡར་ལས་ཁུངས་ཀྱིས་ར་ད་བཀའ་གནང་བཞིན་དུ་ང་བཅས་ཀྱིས་ཨ་ཙི་ཅིག་ནཱ་ཁོ་གཟུགས་སྒྲིང་སྒྲིང་འགྱོ་ཨ་ཙི་སྦོམ་ཐལ་ཞིནམ་ལས་ཕར་རོ་ཡལ་མ་ནཱས་ནེ་ཤ་ནཱལ་པཱརཀ་ནང་ལུ་ང་བཅས་ཀྱིས་སྐྱེལ་ནི་གི་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ས་ཁོངས་ཀྱི་གླངམོ་ཆེ་ཕྱུ་གུ་བཞི་སྲོག་སྐྱབས་འབད་ས་ལས་གཉིས་འདི་ཤི་རྐྱེན་མ་བྱུང་པར་ཡོདཔ་ཨིན་མས། གླངམོ་ཆེ་ཚུ་གིས་འབྲུག་པའི་ནགས་ཚལ་ཚུ་རྒྱུན་སྐྱོང་འཐབ་ནི་ནང་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། དེ་གིས་སྦེ་ཀརྨ་རི་རྒྱལ་བཟུམ་སྦེ་གླངམོ་ཆེ་ཕྱུ་གུ་ཚུ་བདག་འཛིན་འཐབ་མི་དེ་གིས་ཁག་ཆེ་བའི་སེམས་ཅན་ཚུ་ཉམས་སྲུང་འབད་ནི་རྐྱངམ་ཅིག་མེན་པར་མ་འོངས་པའི་མི་རབས་ཚུ་གིས་ཡང་གླངམོ་ཆེ་འཁྱམ་སའི་ས་གོ་ཚུ་རྒྱུན་སྐྱོང་འཐབ་ཚུགསཔ་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བལ་པོ་གི་ཁྲིམས་སྤྱི་བློན་པོ་གྲུབ་སྟེ་ཁ་ཙ་བལ་པོ་གི་གནས་སྐབས་གཞུང་གི་བློན་ཆེན་སྦེ་བསྐོ་བཞག་གནང་ནུག། དེ་ཡང་མི་ཚུ་གིས་ངོ་རྒོལ་འགྲེམས་སྟོན་འབད་བའི་ཤུལ་མ་ཧེ་མ་གི་བློན་ཆེན་དེ་དགོངསམ་ཞུ་ཡོདཔ་ལས་སུ་ཤི་ལ་ཁར་ཀི་དེ་རྒྱལ་ཁབ་དེ་ནང་ཨམ་སྲུ་བློན་ཆེན་དང་པ་ཨིན་མས། ཏེ་སྲིད་འཛིན་གྱིས་སྲིད་འཛིན་གྱི་ཕོ་བྲང་ནང་སྦེ་བློན་ཆེན་ཁར་ཀི་ལུ་གཞུང་འབྲེལ་དུ་གོ་གནས་ཀྱི་དམ་བཅའ་གནང་ནུག། བརྡ་བརྒྱུད་ཀྱི་སྙན་ཞུ་དང་འཁྲིལ་བ་ཅིན་སྲིད་འཛིན་ཡིག་ཚང་གིས་མོ་ལུ་སང་ཕོད་སྤྱི་ཟླ་གསུམ་པའི་ནང་འཁོད་རྒྱལ་ཡོངས་ཚོགས་སྡེའི་བཙག་འཐུ་དེ་འགོ་འདྲེན་འཐབ་དགོ་པའི་འགན་ཁུར་སྤྲོད་དེ་འདུག་ཟེར་ཨིན་མས། ཏེ་དབང་འཛིན་ཚུ་གིས་བཀོད་མི་ནང་མོ་གིས་ཤུལ་མའི་ཉིནམ་དག་པ་ཅིག་གི་ནང་གཞན་མི་བློན་པོ་ཚུ་ཡང་བསྐོ་བཞག་གནང་ནི་གི་ལས་རིམ་འདུག་ཟེར་ཨིན་མས། ད་རུང་སྙན་ཞུ་ཚུ་དང་འཁྲིལཝ་ད་མོ་གིས་ལྷན་རྒྱས་གཞུང་ཚོགས་ལུ་ཁྲིམས་ཚུ་བསྐྱར་གསོ་འབད་ནི་དང་ཚོགས་ཁང་ལོག་རྐྱབ་ནི་དེ་ལས་གཞན་མི་ཁག་ཆེ་བའི་སྒྲིང་ཁྱིམ་རྐྱབ་ནི་ཚུ་བརྩིས་ཏེ་གདོང་ལེན་སྦོམ་སྦེ་ར་འབྱུང་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཇེན་ཛི་སྡེ་ཚན་གྱིས་ངོ་རྒོལ་འགྲེམས་སྟོན་འབད་བའི་སྐབས་མི་50་ལྷགཔ་ཅིག་ལུ་ཤི་རྐྱེན་དང་1300་ལྷགཔ་ཅིག་ལུ་རྨ་སྐྱོན་ཚུ་བྱུང་ནུག། སྙན་ཞུ་ཚུ་དང་འཁྲིལཝ་ད་གནས་སྐབས་ཀྱི་བློན་ཆེན་དེ་ངན་ལྷད་དང་འབྲེལ་བ་མེདཔ་སྦེ་བརྩི་འཇོག་འབད་དོ་ཡོདཔ་ལས་སློབ་ཕྲུག་འགོ་ཁྲིདཔ་ཚུ་གིས་ཡང་ཆ་བཞག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ག་ཚོད་ཚུ་དེམ་ཅིག་སྦེ་ཞུ་ཚར་ཡི། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ཨོམ་གྱི་འཕྲོད་བསྟེན་དང་འབྲེལ་བའི་སྨན་ཁང་འགོ་དང་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། སྒེར་སྡེ་གི་ཁ་ཐུག་ལས་ཚོང་ལཱ་ཆུང་ཀུ་དང་གྲོང་གསེབ་ཀྱི་ཚོང་ལཱ་ཚུ་ཡར་དྲག་གཏང་ནིའི་དོན་ལས་སྡེ་ཚན་གྱིས་སྐྱིན་འགྲུལ་ལེན་ནི་དང་གསོག་འཇོག་གི་ལས་རིམ་དེ་ལོག་འགོ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། བལ་པོ་ལུ་ངོ་རྒོལ་འགྲེམས་སྟོན་འབད་བའི་ཤུལ་མ་ཁྲིམས་སྤྱི་བློན་པོ་གྲུབ་སྟེ་གནས་སྐབས་གཞུང་གི་བློན་ཆེན་སྦེ་བསྐོ་བཞག་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་བདུན་པའི་22་གཟའ་ཕུརཔ་ལུ་གོངམ་སྤྲེལ་གཟའ་ཟླཝ་ལུ་དྲོ་པ་ཆུ་ཚོད་5དང་སྐར་37ལས་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རབ་གནས་འབད་ནི་དང་ལྷ་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་དུས་གཉེར་སྤོ་ནི་དེ་ལས་ཤིང་དང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་23ཆད་པའི་བཞི་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཕྱྭ་སྒོ་བསྡམ་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དྲག་པོའི་གི་དམག་སྦྱོང་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ལུ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་21ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ཉེན་སྐྱེལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1735དང་776དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་1768216དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་ཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་མགྲོན་སྐད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་མགྲོན་སྐད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་འདུས་ཕྱྭ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས། ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ། སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ཟླ་བདུན་པའི་27ལས་རང་ཟླ་བརྒྱད་པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གི་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་བཞེས་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཀྱི་ཞབས་ཏོག་ལས་རིམ་ཐེངས་གཉིས་པའི་ནང་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་རྒྱ་གར་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། དུས་ཅི་སྤྱི་ཟླ་4་པ་ལས་དྲུག་པའི་བར་ན་རྒྱལ་ཁབ་ཀྱི་དཔལ་འབྱོར་དེ་བརྒྱ་ཆ་10་མ་ལངམ་ཅིག་གིས་ཡར་སེང་སོང་ནུག། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཐེངས་གཉིས་པའི་ནང་རྒྱལ་ཁབ་ནང་འཁོད་ལས་ཁས་བླངས་པ་7000་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཁས་བླངས་ཀྱི་ལས་རིམ་དེའི་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་ཡོདཔ་ཨིན་མས། ད་རེས་ཀྱི་ཁས་བླངས་ལས་རིམ་འདི་ཡང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ཁས་བླངས་ཞབས་ཏོག་ལས་རིམ་འདི་མཐའ་འཁྱོལ་བྱུང་བའི་ཤུལ་མ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ལས་རིམ་འདི་ཡང་མི་སེར་ཚུ་གི་ཁ་ཐུག་ལས་ཁྲོམ་འདི་ནང་སྡོད་མི་དང་ལྟ་བཤལཔ་ཚུ་གི་ཁེ་ཕན་ལུ་དམིགས་ཏེ་ཞབས་ཏོག་ཞུ་ནི་ནང་དང་འདོད་བསྐྱེད་མི་ཐོན་མི་དང་འཁྲིལ་ཏེ་ཨིན་ཟེར་གསུངས་ཡི། ཁས་བླངས་འབད་མི་ཡོངས་བསྡོམས་7151་དེ་ཅིག་ཡོདཔ་ད་ཁོང་ཆ་ཁྱབ་ཡང་དགེ་ལེགས་ཕུག་ལུ་སྡོད་མི་དང་རྫོང་ཁག་སོ་སོ་ཚུ་ནང་ལས་ཡོདཔ་མ་ཚད་སྤྱི་ཚོགས་ཀྱི་འཐུས་མི་དང་ལྷན་ཁག་དང་ལས་སྡེ་ཁག་ཚུ་ནང་ལས་ཡང་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་གླིང་ག་ཚུ་བཟོ་ནི་གི་དོན་ལས་ས་གོ་ལྔ་ངོས་འཛིན་འབད་དེ་ཡོདཔ་ད་དེ་ནང་ཚལ་མ་བསལ་ནི་དང་ངལ་འཚོ་སྡོད་སའི་ས་གོ་བཟོ་ནི་དེ་ལས་ཆབ་གསང་དང་གཞན་མི་དགོས་མཁོ་ཡོད་པའི་མཐུན་རྐྱེན་ཚུ་རྐྱབ་ནི་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་གོ་ཚུ་མཛེས་ཆ་དང་ལྡནམ་སྦེ་བཟོ་ནི་ཨིན་མས། ད་རེས་མཁས་མཆོག་ཚུ་དང་ཁས་བླངས་པ་ཚུ་གིས་གླིང་ག་བཟོ་ནི་གི་ལཱ་འདི་ཤུགས་བཏོན་པའི་བསྒང་ར་འདུག། ཏེ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཤོག་ཐེངས་གཉིས་པའི་ནང་བྱོན་ཡོདཔ་ཨིན། ཏེ་དྲག་ཤོས་བློ་གྲོས་ཚེ་རིང་གིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་མ་འོངས་པའི་ནང་ཡང་དེ་བཟུམ་མའི་ཞབས་ཏོག་ལས་རིམ་ཚུ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་རྒྱ་གར་གྱི་མངའ་སྡེ་བི་ཧར་ལུ་ཡོད་པའི་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་དེ་སྟེང་ན་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ད་རུང་རྒྱ་གར་གྱི་སྤྱི་ཚོགས་ལས་དོན་གྱི་བློན་པོ་དང་བི་ཧར་གྱི་ཤེས་རིག་བློན་པོ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་ལྷ་ཁང་འདི་ཡང་རྒྱ་འབྲུག་གཉིས་ཀྱི་བར་ན་དོན་གཅོད་ཀྱི་མཐུན་ལམ་གཞི་བཙུགས་འབད་དེ་མི་ལོ་50་འཁོར་བའི་དུས་སྟོན་བརྩི་སྲུང་འབད་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་197་ལྷགཔ་ཅིག་བཏང་སྟེ་བཞེངས་ཡོདཔ་ཨིན་མས། འབྲུག་ལུ་ཤེས་རིག་དང་གསོ་བའི་ཞབས་ཏོག་འདི་རིན་མེད་སྟོང་པ་སྦེ་བྱིན་ཏེ་ལོ་50་ལྷགཔ་ཅིག་ལང་དོ་ཡོདཔ་ཨིན། དེ་མ་ཚད་འབྲུག་གི་རྩ་ཁྲིམས་ཆེན་མོ་ནང་ཡང་རྒྱལ་ཁམས་ཀྱི་ཨ་ལུ་ག་ར་ལུ་ཤེས་ཡོན་སྟོང་པ་བྱིན་ནི་དང་མི་ཁུངས་ག་ར་ལུ་མི་མང་གསོ་བའི་གཞི་རྟེན་ཞབས་ཏོག་ཚུ་སྟོང་པ་སྦེ་བྱིན་དགོ་པའི་དགོངས་དོན་ཚུ་ཚུད་དེ་ཡོདཔ་ཨིན། ཏེ་ཤེས་རིག་དང་གསོ་བའི་ཞབས་ཏོག་ཚུ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྲིད་སྐྱོང་བའི་ནམ་དུས་ལུ་རྒྱ་སྐྱེད་སྦོམ་སྦེ་ར་སོང་ཡོདཔ་ཨིན་མས། དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་སྤྱི་ལོ་1974་ལུ་གསེར་ཁྲི་གུ་ལུ་ཕེབས་པའི་སྐབས་འབྲུག་ལུ་སློབ་གྲྭ་དང་གསོ་བའི་ལྟེ་བ་ཚུ་གྱངས་ཁ་ཆདཔ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་ནང་སློབ་གྲྭ་དང་གསོ་བའི་ལྟེ་བ་ཚུ་100་ལས་བཅད་དེ་གཞི་བཙུགས་འབད་དེ་ཡོདཔ་ཨིན། ཏེ་ད་ལྟོ་སྙན་ཞུ་ནང་གནས་ཚུལ་བསྡུ་ལེན་འབད་མི་སེང་གེ་སྒྲོལ་མ་གིས་མི་དབང་འབྲུག་རྒྱལ་བཞི་པ་མཆོག་གིས་གསོ་བ་དང་ཤེས་རིག་ལས་སྡེ་ནང་ཁྱད་དུ་འཕགས་པའི་ཕྱག་ལཱ་མཛད་ཡོད་པའི་སྐོར་ལས་བསྡུ་སྒྲིག་འབད་ཡོད་མི་དེ་ཕུལ་ནི་ཨིན། མི་དབང་འབྲུག་རྒྱལ་གསུམ་པ་མཆོག་གིས་གསོ་བ་དང་ཤེས་རིག་ལས་སྡེ་ནང་གཞི་འགྱམ་སྒྲིང་སྒྲི་སྦེ་བཙུགས་གནང་ཡོདཔ་ཨིན། དེ་སྒང་འབྲུག་ལུ་མཐོ་རིམ་ཤེས་ཡོན་སྦྱང་ནི་དང་ཡར་རྒྱས་འགྱོ་ཡོད་པའི་གསོ་བའི་ཞབས་ཏོག་ཚུ་མེདཔ་ལས་དེང་སང་དུས་ཀྱི་འགྱུར་བ་དང་བསྟུན་ལས་སྡེ་འདི་ནང་གཞི་རྟེན་མཐུན་རྐྱེན་དང་ཞབས་ཏོག་ཚུ་རྒྱ་སྐྱེད་གཏང་དགོཔ་ཁག་ཆེཝ་སྦེ་ར་ཐོན་ནུག། ད་ལྟོ་ཅིག་རེ་བལྟམ་བཟུམ་ཅིག་འབད་བ་ཅིན་འདི་ཧའི་སི་ཀུལ་གཉིས་ཨིན་ན་གསུམ་ཨིན་ན་ཅིག་ལས་བརྒལ་མིན་འདུག་ལགས། ཏེ་འདི་དང་གཅིག་ཁར་ཇུ་ནི་ཡར་ཧའི་སི་ཀུལ་དག་པ་ཅིག། ཏེ་པ་རའི་མ་རི་སི་ཀུལ་13་ཨིན་ན་15་དེ་ཅིག་ནང་འདུག། ཏེ་ང་བཅས་ཨ་ལུ་ཚུ་སི་ཀུལ་ནང་བཙུགས་ནི་གི་གོ་སྐབས་འདི་ཨ་ཙི་ཉུང་སུ་ཙམ་ཅིག་སྦེ་ཨིན་མས་ལགས། ཏེ་ཊི་ཅརསི་ཀོ་ལེཇ་ཅིག་འདུག། ང་བཅས་ཀྱི་འབྲུག་པའི་གི་སློབ་དཔོན་དག་པ་ཅིག་ལས་བརྒལ་མིན་འདུག། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གསོ་བའི་གི་ནང་ལུ་ང་བཅས་ངོ་མ་དེ་ར་ག་ཅི་དགོ་ཟེར་བ་ཅིན་འབྲུག་རྒྱལ་ཁབ་ནང་ལུ་བཀག་ཐབས་ཡོད་པའི་གི་ན་ཚ་གིས་སྦེ་མི་མ་པ་ལས་ཤི་མ་དགོཔ་སྦེ་བཟོ་དགོ་ཟེར། ད་དེ་ང་བཅས་ཀྱིས་ག་དེ་ཐབས་ཤེས་མི་གི་སྲོག་འདི་ལུ་ གཅེས་གཅེས་ཕངས་ཕངས་སྦེ་ང་བཅས་གསོ་བ་ལས་ཁུངས་ཁ་ཐུག་ལས་འདི་མ་བཏུབ་བཏུབ་སྦེ་ཏེ་མི་བཀག་ཐབས་ཡོད་ས་གི་ན་ཚ་ནང་ལས་ཤི་མ་དགོཔ་སྦེ་བཟོ་དགོ་ཟེར་བཀའ་ཨ་ནི་གནང་སྟེ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཤེས་རིག་གི་ལམ་ལུགས་ཅིག་གཞི་བཙུགས་མཛད་གནང་ཡོདཔ་ཨིན། ཏེ་སྤྱི་ལོ་1968ལུ་གཞུང་གི་སློབ་གྲྭ་ཅིག་སྦེ་གཞི་བཙུགས་འབད་མི་ཤེས་རབ་རྩེ་མཐོ་རིམ་སློབ་གྲྭ་འདི་སྤྱི་ལོ་1976ལུ་མི་དབང་ཡབ་རྗེ་དམ་པ་མཆོག་གིས་མཐོ་རིམ་སློབ་གྲྭ་དང་པ་སྦེ་རྒྱ་སྐྱེད་མཛད་གནང་ནུག། ད་རུང་མི་དབང་མཆོག་གིས་འཕྲལ་འཕྲལ་ར་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཞབས་ཀྱིས་བཅགས་གནང་ནི་ཡོདཔ་ལས་ན་གཞོན་ཚུ་ལུ་སེམས་ཤུགས་སྦོམ་སྦེ་ཐོབ་སའི་གཞི་ཅིག་སྦེ་ཐོན་ཏེ་འདུག། ཨ་ལུ་གཅེས་སྐྱོང་འཐབ་ནི་གི་ནང་ལས་འགོ་བཙུགས་ཏེ་གི་སྦེ་ཡར་ཡུ་ནི་ཝར་སི་ཊི་ཨེ་ཇུ་ཀེ་ཤཱན་ཚུན་ཚོད་ག་ར་དར་ཁྱབ་ཡར་སོ་ཡི་པ་ལགས། དེ་འདི་ང་བཅས་ཀྱིས་སྔོན་མ་སི་ཀུལ་ནང་འགྱོ་མ་ཚུགས་ལྷག་མི་ཤེས་འབྲི་མི་ཤེས་འབད་མི་འདི་ཚུ་ནོན་ཕོར་མཱལ་ཨེ་ཇུ་ཀེ་ཤཱན་ཟེར་བཙུགས། གཞི་རྟེན་ཤེས་ཡོན་བཙུགས། དེ་ལས་གསོ་བའི་ལས་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་ཀྱི་གནས་ཚད་ཁར་སྨན་ཁབ་རྐྱབ་ནི་དང་ནདཔ་ཚུ་ཕྱི་རྒྱལ་ལས་ཕར་སྨན་བཅོས་འབད་བར་བཏང་ནི་གི་ལམ་ལུགས་ཚུ་འགོ་བཙུགས་གནང་ནུག། དེ་བཟུམ་སྦེ་སི་ཊི་སི་ཀེན་དང་ཨེམ་ཨར་ཨའི་གི་འཕྲུལ་ཆས་ཚུ་གཞི་བཙུགས་གནང་ཡོདཔ་མ་ཚད་གསོ་བའི་མ་དངུལ་ཚུ་ཡུན་བརྟན་སྦེ་གནས་ནི་གི་དོན་ལས་འབྲུག་གསོ་བའི་བློ་གཏད་མ་དངུལ་ཡང་གཞི་བཙུགས་གནང་ཡོདཔ་ཨིན། ཨིན་ཕེནཊ་མོར་ཊ་ལི་ཊི་ཨ་ནི་ཚུ་གནམ་མེད་ས་མེད་བབས། ཨམ་སྲུ་ཨ་ལུ་སྐྱེ་མ་ཚུགས་པར་ཤི་མི་འདི་ཚུ་གནམ་མེད་ས་མེད་མར་བབས་ཏེ་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ནང་བཅོ་ཚུགས་ནཱ་བཅོ་མ་ཚུགས་པ་ཅིན་གཞུང་གི་མ་དངུལ་གྱི་ཐོག་ལས་ཕྱི་རྒྱལ་ཁབ་ནང་བཏང་སྟེ་སྦེ་བཅོ་ནི་འདི་གིས་ཏེ་ཕན་སྦོམ་སྦེ་ཐོགས་ཅི་ཞུ་ཡི་ལགས། ད་མོར་ཊ་ལི་ཊི་རེཊ་ཟེར་མི་ཏེ་ནེམ་མས་ལགས། ང་བཅས་ཀྱི་མི་ཤི་མི་འདི་བརྒྱ་ཆ་ལས་49དེ་ཅིག། ཏེ་ཨ་ནི་ལུ་ཏེ་ང་བཅས་ཀྱིས་མར་ཡར་གནམ་མེད་ས་མེད་སེང་སྟེ་སྦེ་ཏེ་ང་བཅས་ཀྱི་མི་མ་ཤི་བར་སྡོད་མི་འདི་ཡོདཔ་ཅིག་ལས་བརྒྱ་ཆ་ལས་69ལུ་བཀལ་ཡི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་བཞེད་དང་མཛད་འཆར་བཟང་པོ་ཚུ་ལས་བརྟེན་ལམ་སྟོན་དང་སེམས་ཤུགས་ཚུ་ད་རེས་ཡང་ཐོབ་སྟེ་ར་ཡོདཔ་ཨིན། དེ་བཟུམ་སྦེ་མི་དབང་མཆོག་གི་མཛད་ཤུལ་བཟང་པོ་ཚུ་སློབ་གྲྭ་ནང་ཤེས་ཡོན་སྦྱང་མི་ཨ་ལོ་རེ་རེ་བཞིན་དུ་ལུ་དང་གསོ་བའི་ལྟེ་བ་ཚུ་ནང་སྨན་བཅོས་འབད་མི་ནདཔ་རེ་རེ་གི་སེམས་ཁར་དུས་ནམ་ཡང་བརྗེད་མ་ཚུགས་པའི་གནད་དོན་ཅིག་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་ནིའུ་དིལླི་ལུ་སྦེ་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཨ་ཌ་ནི་ལས་སྡེ་གཉིས་ཀྱིས་མེ་ག་ཝཊ་570འབད་མི་ཝང་ཆུ་གློག་མེ་ལས་འགུལ་རྐྱབ་ནི་གི་གན་ཡིག་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། མཚན་རྟགས་བཀོད་པའི་སྐབས་བློན་ཆེན་ཚེ་རིང་སྟོབས་རྒྱས་དང་ཨ་ཌ་ནི་ལས་སྡེ་གི་ཁྲི་འཛིན་གོ་ཏམ་ཨ་ཌ་ནི་གཉིས་ཀྱིས་ཡང་གྲལ་བཞུགས་གནང་ནུག། ད་རུང་ལས་སྡེ་གཉིས་ཀྱི་བགོ་བཤའི་གན་ཡིག་དང་གློག་མེ་ཉོ་ནིའི་གན་ཡིག་གི་གཞི་རྩ་གུ་ལུ་ཡང་མཚན་རྟགས་བཀོད་ནུག། ཏེ་ཝང་ཆུ་གློག་མེ་ལས་འགུལ་འདི་སྤྱི་ལོ་2026ལུ་དངུལ་ཀྲམ་ཐེར་འབུམ་60དེ་ཅིག་ཟད་འགྲོ་བཏང་སྟེ་རྐྱབ་ནི་ཨིནམ་ད་ལས་འགུལ་འདི་ལོ་ལྔའི་ནང་འཁོད་ལུ་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཨ་ཌ་ནི་ལས་སྡེ་གཉིས་ཀྱི་བར་ན་འབྲུག་ལུ་གློག་མེ་མེ་ག་ཝཊ་5000རྐྱབ་ནི་སྦེ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་མི་དང་འཁྲིལ་ད་རེས་ཀྱི་ལས་འགུལ་འདི་འགོ་དང་པ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་འཁྲིལཝ་ད་འབྲུག་ལུ་ཧེ་མའི་ལོ་20ནང་ཉམས་ཚད་ལས་བརྒལ་བཏབ་མི་ཨ་ལུ་དང་ནཱ་ལེན་གྱི་གྱངས་ཁ་གསུམ་ལྟབ་ཀྱིས་ཡར་སེང་སོང་སྟེ་ཡོདཔ་ཨིན་མས། དེ་གིས་སྦེ་གུ་རམ་ཡོད་མི་དང་ཟས་བཅུད་མེད་པའི་བཞེས་སྒོ་ཚུ་བཟའ་བའི་སྐབས་མནོ་བསམ་ཐེབས་ཅིག་ར་བཏང་དགོ་ནི་ཨིན་མས། རྒྱལ་ཁབ་ནང་ཨ་ལུ་མང་ཤོས་ཅིག་གིས་ར་ཟས་བཅུད་མེད་པའི་ཨ་ནི་བཟུམ་གྱི་ཁ་ཟས་ལག་ཟས་ཚུ་བཟའ་དོ་ཡོདཔ་ཨིན་མས། ཏེ་སྤྱི་ལོ་2011དང་2021གི་བར་ན་ལོ་ལྟར་བཞིན་དུ་ར་ཚད་མང་སུ་སྦེ་ཡོད་པའི་ཁབ་ཟས་བཙོང་ནི་འདི་བརྒྱ་ཆ་16མ་ལངམ་ཅིག་དང་གུ་རམ་ཡོད་པའི་འཐུང་ནི་གི་རིགས་ཚུ་བརྒྱ་ཆ་7གྱིས་ཡར་སེང་སོང་སྟེ་འདུག། སྙན་ཞུ་དང་འཁྲིལཝ་ད་ལོ་ལྔ་དང་19གི་བར་ན་འབད་མི་ཨ་ལུ་དང་ནཱ་ལེན་ཚུ་ཉམས་ཚད་ལས་བརྒལ་བཏང་མི་འདི་སྤྱི་ལོ་2000ལུ་བརྒྱ་ཆ་6འབད་ས་ལས་སྤྱི་ལོ་2022ལུ་བརྒྱ་ཆ་18ལུ་ཡར་སེང་སོང་ནུག་ཟེར་ཨིན་མས། ཏེ་ཉམས་ཚད་ལས་བརྒལ་བཏང་མི་འདི་བུཚ་དང་ཕྱདཔ་ད་བུམོ་མང་སུ་ཅིག་ཡོདཔ་ཨིན་མས། Obesity actually increases the risks for developing early onset diabetes. ཉམས་ཚད་ལས་བརྒལ་བཏང་མི་འདི་གིས་ཨ་ལོ་ཚུ་ལུ་གུ་རམ་གྱི་ནད་གཞི་དང་དོན་ཧིང་དང་འབྲེལ་བའི་ནད་གཞི་ཚུ་ཐོབ་ནི་གི་ཉེན་ཁ་སྦོམ་ཡོད། ཧེ་མ་འབད་བ་ཅིན་ཉམས་ཚད་ལས་བརྒལ་བཏང་མི་འདི་སྐྱེས་ལོ་30དང་40ལས་ལྷག་མི་ཚུ་རྐྱངམ་ཅིག་མཐོངམ་ཨིན། ཨིན་རུང་ད་རེས་འབད་བ་ཅིན་ཨ་ལུ་དང་ན་གཞོན་ཚུ་ཡང་ཉམས་ཚད་ལས་བརྒལ་བཏང་ས་མཐོངམ་མས། Over 30 years, 40 years, but now we're starting to see them even in these adolescent children. ཏེ་གནད་དོན་འདི་ཚ་གྱང་ཆེ་བའི་གནད་དོན་ཅིག་འབདཝ་ལས་འགན་ཁུར་ཚུ་མཉམ་འབྲེལ་སྦེ་འབད་དགོཔ་ཁག་ཆེ་ནི་ཨིན་མས། When the child is very small, 0 to 5, they are not making the choice. ལོ་ལྔ་མན་ཆད་འབད་མི་ཨ་ལུ་ཚུ་གིས་གནས་སྟངས་འདི་ཧ་མི་གོ་ནི་ཨིནམ་ལས་ཕམ་ཚུ་གིས་ཤེས་དགོཔ་ཁག་ཆེ། དེ་གིས་སྦེ་ཕམ་ཚུ་གིས་ཨ་ལུ་ཚུ་ལུ་བཞེས་སྒོ་ག་བཟུམ་བྱིན་དགོཔ་ཨིན་ན་ཚུ་གི་སྐོར་ལས་གོ་བརྡ་སྤེལ་དགོཔ་ཁག་ཆེ་བས། དེ་བཟུམ་སྦེ་ཨ་ལུ་ཚུ་གིས་སློབ་གྲྭ་ནང་ལྷོད་པའི་ཤུལ་མ་ཤེས་རིག་ལམ་ལུགས་ཀྱིས་ཡང་འགན་ཁུར་འབག་དགོཔ་ཁག་ཆེ་ཟེར་ཞུ་ནི། The education system has a major role to play as well. ཏེ་ཨ་ལུ་ག་ར་འཕྲོད་བསྟེན་དང་ལྡན་པའི་ཁར་སྒྲིང་སྒྲིང་སྦེ་ཕོཝ་རྒྱགས་བཅུག་ནི་གི་དོན་ལས་རྒྱལ་ཡོངས་ཀྱི་འཆར་གཞི་ཨམ་ཅིག་སྒོ་འབྱེད་འབད་མི་དང་བསྟུན་ཕན་སྦོམ་སྦེ་ར་ཐོགས་ནི་ཨིན་མས། དེ་གིས་སྦེ་ཉམས་ཚད་ལས་བཏང་མི་དང་ཟས་བཅུད་མེད་པའི་དཀའ་ངལ་ཚུ་སེལ་ནི་གི་དོན་ལས་གསོ་བའི་ལྷན་ཁག་གིས་སྤྱི་ལོ་2026ལས་2030ཚུན་གྱི་རྒྱལ་ཡོངས་ཟས་བཅུད་ཐབས་ཇུས་ཀྱི་དང་ལེན་འཆར་གཞི་ཅིག་ཟིན་བྲིས་བཏབ་དོ་ཡོདཔ་ཨིན་མས། Nutrition Strategy and Action Plan ཟེར་ཌོ་ཀུ་མེནཊ་ཅིག་བཟོ་ཡི་ག་ཨིན་ལགས། སོ་ཌོ་ཀུ་མེནཊ་འདི་ནང་ལུ་གནད་དོན་བརྒྱད་དེ་ཅིག་ཡོད་པས་ལགས་གཙོ་བོ་ར། སོ་ཟས་བཅུད་དང་ཟས་བཅུད་མ་ལང་མི་གི་དཀའ་ངལ་སྨོ་ལགས། ལ་ལུ་ཅིག་ལུ་ཟས་བཅུད་ལེགས་ཤོམ་མེད་པའི་གི་དཀའ་ངལ། ཏེ་འདྲཝ་མ་འདྲཝ་གི་ཇང་ཕུཌ་འདི་ཚུ་མར་ཀེཊ་ནང་འདུག། སོ་ཨ་ནི་ཟས་བཅུད་ཀྱི་དཀའ་ངལ་འདི་ཚུ་གདོང་ལེན་འབད་ནི་གི་དོན་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་འབད་མི་ཚུགས་པས་ལགས། སོ་ལྷན་ཁག་ཁག་འདི་ཚུ་གི་ག་ར་གི་ཨ་ནི་ཨིན་པུཊ་དགོ་པས་ལགས། ཏེ་སྙན་ཞུ་འདི་གིས་སློབ་གྲྭ་ཚུ་ནང་ལས་ཕར་ཟས་བཅུད་ཀྱི་སྨན་ཚུ་གིས་མ་དོ་བར་ཟས་བཅུད་ཤེས་ཡོན་དང་ཟས་བཅུད་བརྟག་དཔྱད་དེ་ལས་ཟས་བཅུད་ཀྱི་བཞེས་སྒོ་ཚུ་བྱིན་ནི་དང་ཉེན་ཁ་ཡོད་པའི་ཨ་ལུ་ཚུ་བདག་འཛིན་འཐབ་དགོ་པའི་རྒྱབ་སྣོན་འབདཝ་ཨིན་མས། ད་རེས་ཨ་ལུ་ཚུ་གི་འཕྲོད་བསྟེན་འདི་སྒྲིང་སྒྲིང་བཟོ་མི་འདི་གིས་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་ཡང་ཡུན་བརྟན་དང་སྒྲིང་སྒྲིང་ཐལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་ནང་གསོ་བའི་གཞི་རྟེན་སྨན་ཁང་རྙིངམ་གི་ཚབ་ལུ་ཉལ་ཁྲི་20འབད་མི་སྨན་ཁང་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་མི་ཚུ་གསོ་བའི་ཞབས་ཏོག་ལེན་པར་ཐག་རིང་སར་འགྱོ་མི་དགོ་ནི་ཨིན་མས། དེ་ཡང་དངུལ་ཀྲམ་ས་ཡ་500ནང་སྦེ་བཀྲ་ཤིས་ཆོས་གླིང་སྨན་ཁང་གིས་གསང་སྔགས་ཆོས་གླིང་རྒེད་འོག་ཚུ་བརྩིས་ཏེ་དྲུང་ཁག་འདི་ནང་གི་རྒེད་འོག་ལྔ་གི་མི་སེར་30000ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། ཏེ་ད་ལྟོ་ཚུན་ཚོད་མི་ཚུ་གིས་གསོ་བའི་ཞབས་ཏོག་ཚུ་སྤྱི་ལོ་1965ལུ་རྐྱབ་མི་གསོ་བའི་གཞི་རྟེན་སྨན་ཁང་ནང་ལས་ལེན་ཏེ་སྡོད་ཡོདཔ་ད་དེ་ནང་ཉལ་ཁྲི་10ལས་བརྒལ་མེད་པའི་ཁར་ཞབས་ཏོག་ཚུ་ཡང་ཚད་གཅིག་ལས་བརྒལ་མེདཔ་ཨིན་མས། སྨན་ཁང་གསརཔ་རྐྱབ་ནི་གི་ལཱ་ཚུ་སྤྱི་ལོ་2022ལུ་འགོ་བཙུགས་མི་དང་བསྟུན་དུས་ཅི་གྲུབ་ཡོདཔ་ཨིན་མས། ཏེ་སྨན་ཁང་སྒོ་འབྱེད་གནང་མི་ཕྱི་འབྲེལ་བློན་པོ་གིས་གསུངས་མི་ནང་སྨན་ཁང་འདི་ལས་ལུང་ཕྱོགས་འདི་ནང་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནི་ནང་ཕན་སྦོམ་སྦེ་ར་ཐོགས་འོང་ཟེར་ཨིན་མས། སྤྱི་ལོ་2019ལས་ད་ལྟོ་ཚུན་ཚོད་ཞི་གཡོགཔ་10000ལྷགཔ་ཅིག་དགོངས་ཞུ་ཡོད་ས་ལས་མང་ཤོས་ཅིག་ཁས་བླངས་ཀྱི་ཐོག་ལས་དགོངས་ཞུ་འབད་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལ་བ་ཅིན་དགོངས་ཞུ་འབད་མི་དེ་ཡང་དཔལ་འབྱོར་གྱི་དཀའ་ངལ་དང་ཁྱད་རིག་གོང་འཕེལ་གྱི་གོ་སྐབས་ཐོབ་མ་ཚུགས་མི་དེ་ལས་མི་སྟོབས་ཀྱི་སྲིད་བྱུས་དང་ལཱ་གི་གྲུབ་འབྲས་འཛིན་སྐྱོང་གི་འགྱུར་བ་ཚུ་བརྟེན་ཏེ་ཨིནམ་སྦེ་བཀོད་ནུག། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་དགོངས་ཞུ་འབད་མི་ཚུ་བཀང་ནི་གི་དོན་ལུ་ཐབས་ལམ་ཚུ་བཏོན་དོ་ཡོད་རུང་དགོངས་ཞུ་མི་ཚུ་ཐོནམ་ཐོན་ས་ཡོདཔ་ཨིན་མས། ཏེ་ཧེ་མའི་ལོ་ལྔ་ནང་ཞི་གཡོགཔ་15གི་བར་ན་ཉམས་མྱོང་ཡོད་མི་1140ཁས་བླངས་ཀྱི་ཐོག་ལས་དགོངས་ཞུ་འབད་ཡོདཔ་ད་ཁོང་ཆ་ཁྱབ་ཡང་ཁྱད་རིག་དང་ཁྱད་ཆོས་ཀྱི་རིག་རྩལ་ཡོད་མི་ཚུ་ཨིན་མས། དེ་ཡང་སློབ་དཔོན་ནང་ལས་370དང་སོ་ནམ་དང་ནགས་ཚལ་ལས་སྡེ་ནང་ལས་158། དེ་ལས་བཟོ་བཀོདཔ་དང་བཟོ་རིག་གི་ཞབས་ཏོག་ནང་ལས་111དང་གསོ་བ་ནང་ལས་36དགོངས་ཞུ་འབད་ནུག། ཏེ་སྤྱི་ལོ་2019ལས་ཞི་གཡོགཔ་10000ལྷགཔ་ཅིག་དགོངས་ཞུ་འབད་ས་ལས་རྩིས་ལོ་2022དང་23ལུ་ཞི་གཡོགཔ་4800ལྷགཔ་ཅིག་དགོངས་ཞུ་འབད་ཡོདཔ་ཨིན་མས། དེའི་ནང་ལས་ཞི་གཡོགཔ་3400ལྷགཔ་ཅིག་ཁས་བླངས་ཀྱི་ཐོག་ལས་དགོངས་ཞུ་འབད་མི་ཚུ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་དགོངས་ཞུ་མི་གི་དཀའ་ངལ་དེ་སེལ་ནི་གི་དོན་ལུ་དགོངས་ཞུའི་ལོ་ཚད་ཡར་སེང་འབད་དེ་ཡོདཔ་མ་ཚད་དགོངས་ཞུའི་ལམ་ལུགས་ཚུ་བསྐྱར་ཞིབ་འབད་དེ་དགོངས་ཞུའི་ཐོབ་ལམ་གྱི་ལོ་ཚད་དེ་ལོ་20ལས་23ལུ་ཡར་སེང་འབད་ནུག། དེ་བཟུམ་སྦེ་མི་སྟོབས་འཛིན་སྐྱོང་གི་ལམ་ལུགས་གསརཔ་ཅིག་འགོ་བཙུགས་ཡོདཔ་མ་ཚད་གཡོག་ནང་འཛུལ་ནི་གི་ལམ་ལུགས་སྟབས་བདེ་ཏོག་ཏོ་བཟོ་ནི་དེ་ལས་ཉམས་མྱོང་ཡོད་མི་ཞི་གཡོགཔ་ཚུ་ལོག་སྟེ་ར་ཁག་འབག་ནང་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཀྲོང་གསར་རྫོང་ཁག་ནུབ་བི་ཏང་སྲིད་སྤྱིའི་འདེམས་ཁོངས་ནང་རྒྱལ་ཡོངས་ཚོགས་སྡེའི་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་དེ་བཙག་འཐུ་གྲུབ་ནུག། དེ་ཡང་འདེམས་ངོ་དེ་གིས་ཚོགས་རྒྱན་1452ཐོབ་ཡོད་རུང་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་བཀྲ་ཤིས་བསམ་གྲུབ་ཀྱིས་ཚོགས་རྒྱན་1079ལས་བརྒལ་མ་ཐོབ་ཨིན་མས། དུས་ཅི་སྤྱི་ཟླ་བཞི་པ་ལས་དྲུག་པའི་བར་ན་རྒྱལ་ཁབ་ཀྱི་དཔལ་འབྱོར་འདི་བརྒྱ་ཆ་10་མ་ལངམ་ཅིག་གིས་ཡར་སེང་སོང་ནུག། དེ་ཡང་ན་ཧིང་སྤྱི་ཟླ་བཞི་པ་ལས་དྲུག་པ་ཚུན་དཔལ་འབྱོར་ཡར་སེང་འདི་བརྒྱ་ཆ་7་ལྷགཔ་ཅིག་འབད་ས་ལས་ད་རེས་བརྒྱ་ཆ་3་མ་ལངམ་ཅིག་ཐེབས་ཟེར་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་དེ་སྦེ་དཔལ་འབྱོར་ཡར་སེང་འགྱོ་མི་འདི་ཡང་ཞབས་ཏོག་དང་བཟོ་གྲྭ་ལས་སྡེ་ཚུ་ནང་ལཱ་གི་གྲུབ་འབྲས་ལེགས་ཤོམ་སྦེ་བཏོན་ཡོད་མི་འདི་གིས་ཨིན་མས་ཟེར་བཀོད་ནུག། དུས་ཅི་སྤྱི་ཟླ་བཞི་པ་ལས་དྲུག་པ་ཚུན་རྒྱལ་ཁབ་ཀྱི་དཔལ་འབྱོར་འདི་དངུལ་ཀྲམ་ཐེར་འབུམ་77་དེ་ཅིག་ལུ་ཕོ་ཚོད་དཔག་སྟེ་ཡོད་མི་འདི་ན་ཧིང་སྤྱི་ཟླ་བཞི་པ་ལས་དྲུག་པ་དང་ཕྱདཔ་ད་དངུལ་ཀྲམ་ཐེར་འབུམ་9་གིས་ཡར་སེང་སོང་ནུག། ཏེ་ཞབས་ཏོག་ལས་ཁུངས་ཀྱི་དཔལ་འབྱོར་ལུ་ལྷན་ཐབས་འབད་མི་འདི་མཐོ་ཤོས་ཅིག་ཨིནམ་ད་མ་གཞི་དུས་ཅི་སྤྱི་ཟླ་བཞི་པ་ལས་དྲུག་པ་ཚུན་དངུལ་ཀྲམ་ཐེར་འབུམ་40་ལྷགཔ་ཅིག་ཙམ་ཅིག་ཕོ་ཚོད་དཔག་སྟེ་ཡོད་མི་དང་ཕྱདཔ་ད་བརྒྱ་ཆ་9་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། དེ་བཟུམ་སྦེ་ར་བཟོ་གྲྭ་བར་མ་ཚུ་བརྩིས་ཏེ་འོང་འབབ་བར་མའི་ལས་སྡེ་གིས་དངུལ་ཀྲམ་ཐེར་འབུམ་25་མ་ལངམ་ཅིག་རྒྱབ་སྐྱོར་འབད་ཡོདཔ་ད་དེ་ཡང་བརྒྱ་ཆ་13་མ་ལངམ་ཅིག་གིས་ཡར་སེང་སོང་ནུག། དེ་མ་ཚད་དེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་30་ལྷགཔ་ཅིག་གིས་ལྷན་ཐབས་འབད་ཡོདཔ་ཨིན་མས། ཏེ་དེ་སྦེ་ཡར་སེང་འགྱོ་མི་དེ་ཡང་གློག་མེ་དང་བཟོ་སྐྲུན་ལས་སྡེ་ཚུ་ནང་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་མི་དེ་གིས་ཨིནམ་སྦེ་བཀོད་ནུག། ད་རུང་ནགས་ཚལ་འཛིན་སྐྱོང་དང་འབྲེལ་བའི་ལཱ་ཚུ་བརྩིས་ཏེ་སོ་ནམ་ལས་ཁུངས་ཡང་བརྒྱ་ཆ་3་གིས་ཡར་སེང་སོང་ནུག། དེ་ཡང་དངུལ་ཀྲམ་ཐེར་འབུམ་10་ལྷགཔ་ཅིག་དང་རྒྱལ་ཁབ་ཀྱི་དཔལ་འབྱོར་ལུ་བརྒྱ་ཆ་13་གིས་ལྷན་ཐབས་འབད་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལཝ་ད་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་མི་དེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། སྤྱི་ལོ་2025འི་རྒྱལ་ཡོངས་མདའ་རྩེད་འགྲན་བསྡུར་ནང་ལས་ཆུ་འབྲུག་སོ་མིལ་གྱིས་རྒྱལ་ཁ་ཐོབ་ནུག། ཏེ་མཐའ་དཔྱད་འགྲན་བསྡུར་འདི་ཡང་ཆུ་འབྲུག་སོ་མིལ་དང་ཚེ་རིང་ཨེན་ད་ཇིགས་དེ་ལས་ཨེསི་པི་ཨེན་ཊར་པྲའིཛ་སྡེ་ཚན་གསུམ་གྱི་བར་ན་གླང་ཆུ་ཕར་ཁ་འབའ་ཆུ་ནང་སྦེ་རྩེད་འགྲན་འབད་ཡི། དེ་དང་གཅིག་ཁར་ཨང་གཉིས་པ་འདི་ཚེ་རིང་ཨེན་ད་ཇིགས་སྡེ་ཚན་གྱིས་ཐོབ་ཡོདཔ་ཨིན་མས། ད་རེས་ཀྱི་འགྲན་བསྡུར་འདི་ནང་འབྲུག་པའི་ཨམ་སྲུ་སྡེ་ཚན་གཅིག་བརྩིས་ཏེ་འབྲུག་དང་སི་ཀིམ་ལས་སྡེ་ཚན་བསྡོམས་84གིས་གྲལ་ཁར་གཏོགས་ནུག། རྒྱལ་ཁ་ཐོབ་མི་སྡེ་ཚན་ལུ་དངུལ་རྐྱང་གི་གསོལ་རས་འབུམ་ཕྱེད་དང་གསུམ་དང་ཨང་གཉིས་པ་ཐོན་མི་ལུ་འབུམ་གཉིས་དེ་ལས་ཨང་གསུམ་པ་ལུ་འབུམ་གཅིག་དང་སྟོང་ཕྲག་25བྱིན་ནུག། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། དབང་འདུས་ཕྱྭ་བོད་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་བརྒྱད་པའི་ཚེས་3་སྤྱི་ཟླ་10པའི་སྤྱི་ཚེས་24་ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831་དང་ཡང་ན་17752368་ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ཟླ་བདུན་པའི་27ལས་རང་ཟླ་བརྒྱད་པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གི་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10ལས་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བརྟག་ཞིབ་འབད་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMAགི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTPབརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་15ལས་ཁལ་གཅིག་བརྒྱད་ཚུན་ཉིན་གྲངས་14གི་རིང་གནས་ཆེན་སེང་གེ་རྫོང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་འགྲོ་འགྲུལ་ངན་བཅོལ་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་10པའི་སྤྱི་ཚེས་10གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་མགྱོནམ་པོ་དང་གཅིག་ཁར་1760་1135དང་776་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་26ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་453138 དང་1768216་4 དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་ལྟེ་བའི་ནང་གི་དྲན་སྐྱེད་ཉམས་བཅོས་འབད་ནི་གི་དོན་ལུ་འོས་འབབ་ལྡན་པའི་དྲན་སྐྱེད་དང་འབྲེལ་བའི་ཞབས་ཏོག་སྤྲོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་འདུས་ཕྱྭ་བོད་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་དེར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3་སྤྱི་ཟླ་10པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། རང་ཟླ་7པའི་27ལས་རང་ཟླ་8པའི་ཚེས་2ཚུན་གཞལམ་སྒང་རྫོང་ཁག་ནང་འཁོར་རྒེད་འོག་སྔ་འགྱུར་པདྨ་ཆོས་འཕེལ་གླིང་དགོན་སྡེ་གིས་འགོ་འདྲེན་ཐོག་ཐིམ་ཕུག་སྦས་པའི་ནང་སྒྲོལ་མའི་མཆོད་ཁང་ནང་ལུ་སྦེ་མཁའ་འགྲོ་རྡོ་རྗེ་ཕག་མོ་རིན་པོ་ཆེ་དབུ་བཞུགས་ཐོག་དགེ་སློང་དང་ཨ་ནེམ་50ཙམ་གྱིས་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་བར་ཆད་ག་ནི་ཡང་མེད་པར་གྲུབ་ནི་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་སྒྲོལ་མ་འཇིགས་སྐྱོབ་མ་འབུམ་ཚོགས་བསགས་གནང་ནི་དང་དེའི་སྐབས་ཚེ་དབང་རྟ་ཕག་ཡབ་ཡུམ་དངོས་གྲུབ་བླང་དབང་དེ་བཟུམ་སྦེ་སྒྲོལ་མ་འཇིགས་སྐྱོབ་མ་ཡི་ལུང་དང་བཛྲ་གུ་རུ་དང་མ་ཎིའི་ལུང་གནང་ནི་ཟེར་ཨིན་མས། ཁྲུས་འབབ་ཀྱི་ཉིནམ་ལུ་མཁའ་འགྲོ་མཆོག་གིས་འབྲུག་དང་ནེ་པཱལ་རྒྱ་གར་དང་བོད་ཀྱི་གནས་རྩ་ཆེན་ཚུ་ལས་བསྡུ་ལེན་འབད་ཡོད་པའི་སྒྲུབ་ཆུ་དང་བདུད་རྩི་ཚུ་མི་མང་ལུ་ཁྲུས་གནང་ནི་ཟེར་ཨིན་མས། དེ་གི་སྐབས་ལུ་དད་ཅན་གྱི་མི་སེར་ཚུ་ལུ་གསོལཝ་དྲང་ནི་ཨིནམ་ལས་ག་ར་གིས་རང་སོའི་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རང་རེའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་12པའི་གི་26ལས་རང་ཟླ་2པའི་གི་26སྤྱི་ལོ་2026སྤྱི་ཟླ་2པའི་གི་སྤྱི་ཚེས་13ལས་སྤྱི་ཟླ་4པའི་སྤྱི་ཚེས་13ཚུན་དབང་འདུས་ཕོ་བྲང་སྨོན་ལམ་ཆེན་མོའི་ཐང་ནང་ལུ་སྦེ་རྡོར་གླིང་བརྒྱུད་འཛིན་ཨ་ཇོ་དུང་དཀར་ཆོས་གླིང་གི་བླ་མ་ཀུན་དགའ་རྒྱལ་མཚན་རིན་པོ་ཆེ་མཆོག་གིས་གཏེར་ཆེན་རྡོ་རྗེ་གླིང་པའི་དབང་ལུང་ཡོངས་རྫོགས་གནང་ནི་ཨིནམ་ལས་དད་ལྡན་ཡོངས་ཆོས་ཞུ་བར་བྱོན་གནང་ཟེར་དབང་ལུང་གོ་སྒྲིག་ཚོགས་ཆུང་གིས་ཞུ་བ་ཕུལཝ་ཨིན་མས། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Her Majesty Queen Mother Sangye Choden Wangchuck inaugurates Bhutan's first multidisciplinary breast clinic. Private sector pushes to revive group guarantee lending and savings scheme to boost small and rural businesses. And Nepal swears in first woman interim prime minister after deadly anti-corruption protests. A new chapter in Bhutan's healthcare began today as the country's first ever multidisciplinary breast clinic opened its door at the Gyaltsuen Jetsun Pema Wangchuck Mother and Child Hospital in Thimphu. The inauguration, graced by Her Majesty Queen Mother Sangye Choden Wangchuck, the royal patron and president of the Gyalyum Charitable Trust, is described as a historic milestone in the fight against breast cancer. Her Majesty was accompanied by Her Royal Highness Princess Euphelma Choden Wangchuck. Breast cancer remains the third most common cancer among Bhutanese women. According to the Cancer Incidence and Mortality in Bhutan 2019 to 2022 report, 135 Bhutanese women were diagnosed with breast cancer. With numbers on the rise, officials said the launch of a dedicated breast clinic brings new hope and advanced medical services closer to home. This newly opened clinic at JTWNRH will be one-stop center, all under one roof, where diagnosis to treatment are ensured quickly and smoothly la. While breast cancer screening services were already available at the National Referral Hospital, the new breast clinic is equipped with state-of-the-art diagnostic and surgical technologies and is expected to provide specialized services to women, addressing gaps in early detection and treatment. We have the near infrared and the specimen radiography machines for breast conservation surgeries la. We have advanced 3D tomosynthesis machines la, which are used for mammogram la. And this helps increase in the accuracy of detection rate by 30 to 40% la, and thereby reducing mortality in person who are detected with early breast cancer. Speaking at the ceremony, Her Majesty the Queen Mother said the establishment of the breast clinic will not only provide timely access to advanced treatment, but also raise national awareness on breast health and prevention. The clinic will also provide services such as counseling and rehabilitation. The clinic is not just for diagnostic and screening purposes, but we all will also be carrying out awareness programs. We have volunteers who will also be helping out. And I believe that all Bhutanese women, by the time the awareness and screening programs are conducted, they will be aware that they should undergo a screening for mammogram at least once, once they turn 40. The facility is a result of a collaboration between the Health Ministry, the National Referral Hospital, the National Medical Services, and the Gyalyum Charitable Trust, with support from the Queen Sirikit Center for Breast Cancer in Bangkok, Thailand. The clinic will open to public in the coming week. It will remain open for 2 to 3 days every week. It will look after both walk-in patients and referral cases. This is Kinley Bita for BBS News. Phuentsholing's once constant traffic congestion is now a thing of the past. In just a few years, the town's roads have transformed, easing commutes for locals and Indian truckers alike. The improvements are due to construction of a bypass, the mini dry port, and the Ale Land Customs Station. These projects were funded by the Asian Development Bank and the government. Before these interventions, trucks carrying industrial goods to and from Pasakha had to pass through the border gate and then squeeze through the town's narrow roads. The bottleneck slowed both local traffic and the highway to Pasakha. Today, the mini dry port and the Ale Land Customs Station, both opened few years ago, allow trucks to complete customs and logistics procedures without entering town. The land customs station alone handles around 150 trucks daily, while the dry port can process up to 56 trucks at once, easing congestion. हम जब जयगांव घूम के फोर्ट सिलिंग होते हुए आते Earlier, it took almost an hour to drive through Jaigaon to Pasakha, and the road conditions were poor. Now, using this station, the trip takes about 10 minutes, and the clearances are done within 10 to 15 minutes. It has made things much easier and faster for us. निकल जाती है इधर से। यहाँ पे ज़्यादा से ज़्यादा अगर टाइम लगेगा तो एक Here, it takes an hour at the most to get clearance, even when there are many trucks. That's why everyone prefers coming through Pasakha. It is faster and avoids long delays in Jaigaon. करती हैं, जयगांव में कम जाती हैं। Moreover, the 3-kilometer northern bypass opened in 2020 also diverts vehicles away from town, further easing traffic pressure. For residents, this was a much needed change. Drivers say the roads are no longer jammed behind long lines of trucks, making it easier for them to navigate through town. ད་ཧེ་མ་འབད་བ་ཅིན་ཏེ་ནཱ་རོགས་རྒྱ་གར་གྱི་ག་རི་འདི་ཚུ་ནཱ Before, when all the Indian trucks had to pass through the Phuentsholing gate, traffic was terrible. Cars didn't even fit on the roads. But with the Pasakha Land Customs Station and the bypass, it has really helped light vehicles like ours. ནཱ་ཁྲོམ་ནང་འཛུལ་མ་དགོ་པར་ད་ལུ་ང་བཅས་ག་རི་ཆུང་ཀུ་བཏང་མི་ཚུ་ལུ་འདི་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་དོ་ལགས། Thromde officials said that these developments are considered among the country's most successful infrastructure projects in recent years. ད་ལྟོ་འབད་བ་ཅིན་འདི་ག་ར་མར་ལས་འོང་མི་འདི་ཚུ་ང་བཅས་ In the past, all customs clearances had to be done inside town, so what should have taken minutes often took hours because of traffic. That affected people's work and, in return, the economy. Today, commercial vehicles no longer enter the main town. They go directly through the mini dry port and bypasses, which industrial trucks use the Pasakha Land Customs Station. Traffic has improved tremendously. སང་སང་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། Officials said that though these projects may not eliminate congestion entirely, for now, they have given Bhutan's busiest commercial hub some much needed breathing space. For Karma Samten Wangda and Kinley Dem, this is Kinley Bita for BBS News. The private sector is pushing for a comeback of the Group Guarantee Lending and Savings Scheme. The Bhutan Chamber of Commerce and Industry, or BCCI, say the scheme has been suspended in several districts amid rising non-performing loans. The BCCI say that reviving the scheme could boost small businesses and rural enterprises, giving a much needed lift to the private sector. The Group Guarantee Lending and Savings is a collateral-free loan given to groups of three to seven members who are jointly liable for their loans. The scheme also aims at encouraging saving habits, strengthening communities, and improving borrowers' financial literacy. Some of the scheme's eligibility criteria include lack of access to credit through the formal lending system, being enterprising, and willing to work in groups to improve livelihoods, among others. During the annual general meeting of the private sector yesterday, the district business representatives raised issues about having no access to the group guarantee lending scheme. Issue for them was, initially there was a group scheme loan we used to give in collaboration with BDB and BCCI. We used to have the group scheme loan of 300,000 per person. That has been already closed, you know, for last 2 years, it's been closed. Still, they are pursuing that if this can be introduced. He added that the organization plans to propose an alternative window for the scheme under the Economic Stimulus Program, coordinating with the government to implement it through the Bhutan Development Bank or BDBL. Meanwhile, the BDBL told BBS that the Group Guarantee Lending and Savings Scheme has never been suspended and has been implemented nationwide since 1998. The bank also said that it revised the scheme last year to make it more inclusive, customer-friendly, and effective in today's context. The bank, however, explained that their partnership with BCCI was discontinued after the MOU expired and considering that similar group loan features are already available through banks. The private sector is now seeking to renew the MOU with BDBL. Kinzang Lhaden, BBS News. Students at Khamdang Lower Secondary School in Trashiyangtse are now learning in a cleaner and improved environment thanks to new infrastructure and digital tools introduced this year. With support from a German NGO, the school has installed interactive smart boards in classrooms and upgraded its campus with a concrete footpath and tiled assembly ground. The school surrounding is usually dusty during the dry season and becomes marshy and slippery during the monsoon. With the construction of a concrete footpath and tiling of the assembly ground, the area is now drier, cleaner, and more hygienic. These improvements have also reduced the risk of accidents during rainy days. Students and teachers can now use the assembly ground for various gatherings and outdoor activities. That means for closed circuit, since it is In addition to these outdoor upgrades, the school has installed three interactive boards to enhance classroom learning. Cleaning the chalkboard often caused us to develop coughs and colds. Before we had the interactive board, we had to buy chart papers for presentations, which was difficult at times due to our poor financial background. Now, with the interactive board, we no longer need to make those purchases, helping us reduce expenses. Interactive board འདི་མེདཔ་ད་ལུ་གནམ་མེད་ས་མེད་ Previously, whenever we needed to browse the internet or prepare a presentation, we had to use the IT lab. But now, with the interactive board, we no longer need to do that separately. Even our teachers are benefited because earlier they spent a lot of time preparing lessons, but now they can browse content directly and teach us using the interactive board. ཆརཔ་རྐྱབ་པའི་སྒང་ལས་འདི་ད་སློབ་ཁང་ནང་འབད་དེ་འབད་རུང་འདམ་བག་གོ་དགོ་པས། ང་བཅས་ར་ཐ་ན་ནང་འཁོད་ནང་ད་ང་བཅས་ར་ནཱ་འཛིན་སྐྱོང་གི་ནང་འབད་དེ་འབད་རུང་ཡང་མར་ལས་ཡར་འཛེགས་པའི་སྒང་ལས་ར་ཏེ་འདམ་བག་འདི་གིས་སྦེ་ད་ཨ་ནི་འབད་ནི་འདི་གིས་ During the rainy season, classrooms and even the office used to get muddy, and it was difficult to keep them clean. But now, with the tiles in place, both the classrooms and our academic office stay clean. There was also a risk of slipping before, but now we can all walk safely using the footpath. ད་ཨ་ནི་འདི་ཨིན་འདི་གིས་ཏེ་ནཱ་ལས་ཡར་འགྱོ་སྟེ་འབད་རུང་བདེ་ཏོག་ཏོ་ཡར་ལས་མར་འོང་སྟེ་འབད་རུང་བདེ་ཏོག་ཏོ་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། Pro Bhutan Germany, a Germany-based non-governmental organization, supported the project worth 1.7 million ngultrum after the school administration sought the assistance. The district administration provided the technical support. The project was carried out between June and August this year. The school was established in 2005 and currently has around 280 students, including those enrolled in the ECCD center. For Sonam Dargay in Trashiyangtse, this is Devika Pradhan for BBS News. Now, 7 months ago, the officials of Jomotsangkha Wildlife Sanctuary in Samdrup Jongkhar rescued a young elephant calf from the wild. Today, the calf, now named Karma Regel, is thriving and growing under the care of a dedicated caretaker, forming a special bond that captures both hope and the spirit of conservation. Eager for his feed, Karma Regel, the young elephant calf, calls out as Namgay Dorji readies his milk. For 7 months, Namgay has cared for the calf, forming a strong and tender bond. The calf was rescued from the wild after being found alone and vulnerable. Foresters attempted to locate his herd and reunite them, but were unsuccessful. Since then, Namgay has been feeding, bathing, and monitoring him daily, ensuring he grows healthy and strong. The bond is clear. Karma follows Namgay closely, responding to his presence and guidance. I take care of him like a child, feeding him milk and spending time with him. He enjoys staying here, playing and interacting with people. Among his favorite activities, football stands out. Karma often kicks the ball around with his caretaker and foresters, chasing it across the ground with playful energy. Like a newborn baby, foresters monitor the calf's growth by measuring the size of his legs, trunk, and other body parts every month. Foresters received a donation worth 300,000 ngultrum from private individuals to support the calf's feed and care. In addition, the Bhutan Trust Fund for Environmental Conservation provided more than 300,000 ngultrum to construct shelter and provide feed for 6 months. ཏེ་ང་བཅས་ཡིག་ཚང་ནང་ལུ་ཏེ་སྒོ་ནོར་གྱི་ད་ཁྱད་ཆོས་སེམས་ཅན་གྱི་དྲུང་འཚོ་ང་བཅས། It is challenging as we don't have a veterinary doctor in our office. We have to feed him like a child with Lactogen, and he consumes about three packets a day, with every packet costing around 500 ngultrum. ཧ་ལམ་500་གི་རྩིས་ར་ཨིནམ་ལས་ཨ་ནི་འབདཝ་ད་ལུ་ཏེ་མ་པ་ཟད་འགྲོ་ཐད་ཁར་ལྷོདཔ་ད་ཨ་ཙི་ཅིག་ལཱ་ཁག་སྦེ་ར་འདུག་ཟེར་ཞུ་ནི་ལགས། Foresters said the calf cannot be returned to the wild and will soon be provided with a permanent new home. བཞེས་སྒོ་འདི་ཚུ་ཚོད་བཟའ་ནི་འདི་ཚུ་ནང་དུ་ལཱ་ཁག་བཏང་འོང་ལགས། ག་ཅི་ཟེར་ཁོ་ཆུང་ཀུ་སྒང་ལས་སྦྱང་བ་མ་ཐོབ་ནི་འདི་གིས་ལཱ་ཁག་བཏང་འོང་། The calf would struggle to find food on his own as he is not used to it. And even if taken to the forest, he would likely return. As directed by the department, once he grows stronger, he will be shifted to the Royal Manas National Park. National Park ནང་ལུ་ང་བཅས་ཀྱིས་སྐྱེལ་ནི་གི་འཆར་གཞི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། Officials at the Chomotsankha Wildlife Sanctuary have rescued four elephant calves, of which two have survived. Elephants play a vital role in maintaining Bhutan's forests. Caring for young calves like Karma Rigel is not only about saving an animal in need, it is about ensuring that future generations inherit thriving forests where these gentle giants continue to roam. For Kinley Wangchuk in Samdrup Jongkhar, this is Kipchu for BBS News. Nepal's former Chief Justice Sushila Karki was sworn in as Nepal's interim prime minister yesterday. She is the first woman to lead the country after deadly anti-graft protests forced Prime Minister KP Sharma Oli to resign. The president administered the oath of office to Karki at the presidential palace in a ceremony. According to media reports, the president's office said she is tasked with holding fresh elections to the lower house of parliament by March next year. Authorities said she is expected to appoint other ministers in a few days. Media reports said her cabinet will face multiple challenges, including restoring law and order, reconstructing parliament and other key buildings that were attacked, reassuring the Gen Z protesters who want change, and others in Nepal who are fearful its young democracy and constitutional order could be derailed. More than 50 people were killed and more than 1,300 injured during the protest by the Gen Z movement, named for the age of its mainly young supporters. According to media reports, the interim prime minister is widely regarded as having a clean image, and her leadership of the interim government is being supported by student leaders. Tsering Zam, BBS News. A reminder of the headlines. Her Majesty Queen Mother Sangye Choden Wangchuck inaugurates Bhutan's first multidisciplinary breast clinic. Private sector pushes to revive group guarantee lending and savings scheme to boost small and rural businesses. And Nepal swears in first woman interim prime minister after deadly anti-corruption protests. Now in the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms during this period. And that's all we have for today. Thanks for watching. Do not forget to follow us on our social media. Goodbye. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322600 during office hours or email us at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite tender from eligible bidders for the operation of BBS Canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02322600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322-600 during office hours or email us at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322-600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02-322-600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A very warm welcome to our weekly news magazine program, Bhutan This Week. I am Dikil Hasum, and our top stories this week. His Majesty the King joined thousands at the second round of voluntary work at Gelephu. His Holiness the Je Khenpo presides over consecration ceremony of Royal Bhutan Temple in Rajgir, India. And the country's economy records strong 9.6% growth in second quarter, driven by industrial and service sectors. More than 7,000 volunteers from across Bhutan took part in the second round of the mass volunteer program in Gelephu Mindfulness City in the presence of His Majesty the King. The initiative follows the success of the volunteer program held earlier at the Gelephu International Airport and has drawn participation from across the country. GMC Governor Dasho Dr. Lotay Tshering said that the program was organized in response to the immense interest from citizens to contribute work towards building GMC and to create public green spaces in the city for the benefit of residents and visitors alike. A total of 7,050 volunteers include residents of Gelephu and nearby areas, members of parliament, government agencies, DHI, Bhutan Red Cross Society, as well as community groups from Tsirang, Dagana, Pemathang, Phuentsholing, Trong Gewog, Mendegang Gewog, and Nganglam. Five areas identified as parks in GMC have been selected for preliminary works, which include clearing of bushes, installation of benches, hydration points, toilets and rain sheds, pruning and canopy management of avenue trees, and clearing of vegetation and beautification of various parts of GMC. Experts and skilled professionals are working with the volunteers to direct the efforts. His Majesty the King travelled to Gelephu to be part of the second round of voluntary work at GMC and spent the day alongside volunteers at the main park sites. The program commenced with a prayer ceremony to bless the initiative. Dasho Dr. Lotay Tshering said that with ongoing interest from Bhutanese across the country to contribute zhabdo to be part of building GMC, similar opportunities will be created for more volunteers to participate. Tshering Zam, BBS News. His Holiness the Je Khenpo presided over the consecration ceremony of the Royal Bhutan Temple in Rajgir, India, accompanied by Laytshog Lewe and members of the Central Monastic Body. Prime Minister Tshering Tobgay, Home Minister and senior government officials attended the ceremony. India's Union Minister of Parliamentary Affairs and Minority Affairs and Bihar's Education Minister also joined the event. The government constructed the temple, spending over 197 million ngultrum to mark the 50 years of Bhutan-India friendship. Bhutan has been providing free education and health care for more than half a century. The constitution mandates the state to provide free education and health care. These services expanded greatly during the reign of His Majesty the Fourth Druk Gyalpo Jigme Singye Wangchuck. When His Majesty was enthroned in 1974, Bhutan had few schools and health centers. Today, hundreds of schools and health facilities have been established. In this story, our reporter Singye Dema highlights His Majesty's remarkable contribution to these vital sectors. His Majesty the Third Druk Gyalpo Jigme Dorji Wangchuck left behind a strong foundation in education and health for his young successor, His Majesty the Fourth Druk Gyalpo Jigme Singye Wangchuck. At that time, Bhutan had no tertiary education or advanced health care centers. Standing at the cusp of modernization, Bhutan needed to expand its infrastructure and services in both the sectors. There were about two or three high schools which went up to class 10, 11, and then a handful of junior high schools and primary schools. And most of the children were not able to go to school, mostly. Although the intention was there, the coverage was very low. And of course, at that time, we did not have our own curriculum. His Majesty the Fourth King had a principle saying that in Bhutan, no person should die from a preventable death. That country has the responsibility to save the lives of its people wherever it is possible. In order to achieve that, His Majesty has envisioned that we in Bhutan should go for a comprehensive primary health care, which means health system that covers the entire population, the entire region, country and gewog. His Majesty the Fourth Druk Gyalpo envisioned an education system rooted in gross national happiness values while preparing children for a modern future. Established as a public school in 1968, His Majesty upgraded Sherubtse as the first junior college in 1976. His Majesty would often personally visit many schools across the country, inspiring youths. In the 34 years, we have seen our system grow and mature, a system which could provide early childhood education right through the university education here in Bhutan. And even those people who had missed school earlier started non-formal education, and they were made literate through the system. So actually tried to make up for what was missed earlier. In health, His Majesty the Fourth Druk Gyalpo introduced nationwide immunization, started referral system, including overseas referrals. Technologies such as CT scans and MRIs were introduced, and the Bhutan Health Trust Fund was created to sustain health financing. Lifespan has increased from 49 years till 66, which is even now going towards 70. And also the children dying due to illnesses, whether it is measles, diphtheria, tetanus, and the pregnant woman dying due to diseases, and including the general people dying due to diseases like tuberculosis and leprosy, has really come down during his tenure, which is a very special achievement. From a handful of schools and basic health units to a nationwide system serving every citizen, the vision of His Majesty the Fourth Druk Gyalpo continues to guide and inspire Bhutan. Today, education and healthcare are seen as rights, not privileges, and His Majesty's legacy lives on in every child learning in school and every patient receiving care at health centers. For Singye Dema, this is Kinzang Lhaden, BBS News. The Druk Green Power Corporation and India's largest private power producer, Adani Power, signed agreements to develop the 570 megawatt Wangchhu hydroelectric project in Chukha. Prime Minister Tshering Tobgay and Gautam Adani, chairman of the Adani Group, attended the ceremony in New Delhi. Construction is set to begin next year. It is going to cost nearly 60 billion ngultrum. It is expected to be completed within 5 years. This is the first project under the agreement signed in May between DGPC and the Adani Group to jointly develop 5,000 megawatts of hydropower in Bhutan. Next time, you might have to think twice before you eat or give someone chips or sugary drinks. The number of overweight children and adolescents in the country has tripled in the last two decades. This is as per the UNICEF's latest report. These are the culprits. It is easily available and cheap. Junk food makes up most of the snacks for young children. Between 2011 and 2021, sales of salty snacks grew by nearly 16% every year and sugary drinks by 7% every year. According to the report, the number of overweight children and adolescents aged 5 to 19 increased from 6% in 2000 to 18% in 2022. And this is happening even as undernutrition and anemia continue to affect thousands. Girls are more obese than boys. Obesity actually increases the risks for developing early onset diabetes, and also it increases the risks for the children to develop cardiovascular diseases later in life. So these are some of the key risks. In the past, we used to observe these conditions in middle age, over 30 years, 40 years, but now we're starting to see them even in these adolescent children. It is a concern that requires a collective effort. When the child is very small, 0 to 5, they are not making the choice. The choice is being made by the parents. So we need to really, you know, advocate that what kind of food is available where they live and what kind of food can be given to the children. And then when the children start making their own decisions when they come to the school, the education system has a major role to play as well. And the effort is on the way. A national roadmap to nourish Bhutan was launched to ensure every child grows up healthy and strong. The Health Ministry is now working on a national nutrition strategy and action plan 2026 to 2030 to address the issue of overweight and malnourishment. The strategies are anchored around eight priority areas, and wherein we have the inputs or interventions from the food system. Nutrition is a complex and multi-sectoral issue, and inputs are required from all the sectors. The report outlines providing nutritious food in schools and beyond, micronutrient supplementation and deworming, nutrition and lifestyle education, nutrition screening, and care for children most at risk. Every child deserves good food, good health, and a fair chance to thrive. By nourishing children today, Bhutan is nourishing its future. This is Kinley Bidha for BBS News. People in Tashicholing Dungkhag, Samtse will no longer have to travel far for health care. A new 20-bed hospital has officially opened, replacing the old basic health unit. The 500 million ngultrum Tashicholing Hospital is set to benefit over 30,000 people across the five gewogs in the Dungkhag, including Sangacholing Gewog. Until now, residents relied on a Grade 1 BHU built in 1965 with only 10 beds and limited services. Construction of the new hospital began in 2022 and was completed earlier this year. The foreign minister who inaugurated the hospital said it will greatly improve healthcare access in the region. Since 2019, more than 10,000 civil servants have left their jobs, with most choosing to resign voluntarily. Royal Civil Service Commission's annual report shows that many were mid-career professionals with experiences and expertise. Economic pressures, career development opportunities, and changes in HR policies and performance management have driven this trend. While the RCSC has managed to slow departures, the struggle to retain experienced mid-career professionals continues. In the past five financial years, 1,140 civil servants with 15 to 20 years of service resigned voluntarily. These were skilled professionals with specialized expertise. Mid-career exits were most visible among teachers, architects, engineers, and agriculture and forestry professionals. More than 370 were teachers, 158 from agriculture and forestry, 111 from architectural and engineering services, and 36 were health professionals. Since 2019, a total of 10,313 civil servants have resigned. Attrition peaked in the 2022 to 2023 financial year, when more than 4,800 civil servants left. Of these, 3,413 were voluntary resignations. It is over 10% of the entire civil service. To retain mid-career professionals longer, the RCSC has raised the superannuation age and revised pension rules, extending lump sum eligibility from 20 to 23 years. It is also introducing a new manpower management framework, increasing recruitment flexibility and rehiring experienced staff on contracts. Tashi Dekar, BBS News. People Democratic Party's Phuntsho Dendup has been elected to represent Trongsa's Nubi Tangsibji constituency in the National Assembly. According to the ECB's provisional results, he secured over 1,450 votes, while Bhutan Thengdrel Party's Tashi Samdrup received close to 1,080 votes in the by-election held recently. The country's economy recorded a robust growth of more than 9% in the second quarter of this year, showing a strong rebound across major sectors of the economy. It is an increase of 2.6 percentage points compared to 7% growth observed during the same period last year. According to the National Statistics Bureau, the growth is largely driven by strong performances in the service and industrial sectors. The size of Bhutan's economy was estimated at 77 billion ngultrum in the second quarter of this year, which is an increase by over 9 billion ngultrum compared to same period last year. The services sector remained the biggest part of Bhutan's economy, making up a little over 55%. It was valued at around 42 billion ngultrum and grew by 9.3% in the second quarter. The secondary sector, comprising industries, also registered impressive growth of 12.9%, contributing 24 billion ngultrum and making up a little over 32% of the economy. The growth was mainly driven by better performance of the electricity and manufacturing sector. The agriculture sector, which also includes forestry and related activities, grew by 3%. It was worth more than 10 billion ngultrum, making up nearly 13% of the economy. The NSB report highlights that while services continue to dominate Bhutan's economic structure, strong industrial growth boosted the overall performance, marking one of the highest quarterly growth rates in recent years. Samten Dolkar, BBS News. Chhundu Sawmill won Bhutan's first ever National Archery Championship 2025, defeating Tshering and Dajik's and SP Enterprise in two straight sets at the Langjaphakha Archery Range. After 15 rounds without a win, Tshering and Dajik's and SP Enterprise went into a penalty shootout. A karei from Tshering and Dajik's secured them second place, while SP Enterprise finished third. The championship brought together 420 archers from 84 teams, including a women's team and participants from Sikkim. The winners received 250,000 ngultrum, while the runners-up got 200,000 and 125,000 ngultrum respectively. That is all we have for you this week. From me and my team here, goodbye. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322-600 during office hours or email us at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322-600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322 600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322 600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02-322 600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m., and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322 600 during office hours or email us at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02-322 600 during office hours or visit www.bbs.bt. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322 600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02-322-600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Her Majesty Queen Mother Sangay Choden Wangchuck inaugurates Bhutan's first multidisciplinary breast clinic. Private sector pushes to revive group guarantee lending and savings scheme to boost small and rural businesses. And Nepal swears in first woman interim prime minister after deadly anti-corruption protests. A new chapter in Bhutan's healthcare began today as the country's first ever multidisciplinary breast clinic opened its door at the Gyaltsuen Jetsun Pema Wangchuck Mother and Child Hospital in Thimphu. The inauguration, graced by Her Majesty Queen Mother Sangay Choden Wangchuck, the royal patron and president of the Gyalyum Charitable Trust, is described as a historic milestone in the fight against breast cancer. Her Majesty was accompanied by Her Royal Highness Princess Euphalma Choden Wangchuck. Breast cancer remains the third most common cancer among Bhutanese women. According to the Cancer Incidence and Mortality in Bhutan 2019 to 2022 report, 135 Bhutanese women were diagnosed with breast cancer. With numbers on the rise, officials said the launch of a dedicated breast clinic brings new hope and advanced medical services closer to home. This newly opened clinic at JDWNRH will be one-stop center, all under one roof, where diagnosis to treatment are ensured quickly and smoothly la. While breast cancer screening services were already available at the National Referral Hospital, the new breast clinic is equipped with state-of-the-art diagnostic and surgical technologies and is expected to provide specialized services to women, addressing gaps in early detection and treatment. We have the near infrared and the specimen radiography machines for breast conservation surgeries la. We have advanced 3D tomosynthesis machines la, which are used for mammogram la. And this helps increase in the accuracy of detection rate by 30 to 40% la, and thereby reducing mortality in person who are detected with early breast cancer. Speaking at the ceremony, Her Majesty the Queen Mother said the establishment of the breast clinic will not only provide timely access to advanced treatment, but also raise national awareness on breast health and prevention. The clinic will also provide services such as counseling and rehabilitation. The clinic is not just for diagnostic and screening purposes, but we all will also be carrying out awareness programs. We have volunteers who will also be helping out. And I believe that all Bhutanese women, by the time the awareness and screening programs are conducted, they will be aware that they should undergo a screening for mammogram at least once, once they turn 40. The facility is a result of a collaboration between the Health Ministry, the National Referral Hospital, the National Medical Services, and the Gyalyum Charitable Trust, with support from the Queen Sirikit Center for Breast Cancer in Bangkok, Thailand. The clinic will open to public in the coming week. It will remain open for 2 to 3 days every week. It will look after both walk-in patients and referral cases. This is Kinley Bita for BBS News. Phuentsholing's once constant traffic congestion is now a thing of the past. In just a few years, the town's roads have transformed, easing commutes for locals and Indian truckers alike. The improvements are due to construction of a bypass, the mini dry port, and the Ale Land Customs Station. These projects were funded by the Asian Development Bank and the government. Before these interventions, trucks carrying industrial goods to and from Pasakha had to pass through the border gate and then squeeze through the town's narrow roads. The bottleneck slowed both local traffic and the highway to Pasakha. Today, the mini dry port and the Ale Land Customs Station, both opened few years ago, allow trucks to complete customs and logistics procedures without entering town. The Land Customs Station alone handles around 150 trucks daily, while the dry port can process up to 56 trucks at once, easing congestion. हम जब जयगांव घूम के fort ceiling होते हुए आते Earlier, it took almost an hour to drive through Jaigaon to Pasakha, and the road conditions were poor. Now, using this station, the trip takes about 10 minutes, and the clearances are done within 10 to 15 minutes. It has made things much easier and faster for us. निकल जाती है इधर से। यहाँ पे ज़्यादा से ज़्यादा अगर टाइम लगेगा तो एक Here, it takes an hour at the most to get clearance, even when there are many trucks. That's why everyone prefers coming through Pasakha. It is faster and avoids long delays in Jaigaon. करती हैं, जयगांव में कम जाती हैं। Moreover, the 3-kilometer northern bypass opened in 2020 also diverts vehicles away from town, further easing traffic pressure. For residents, this was a much needed change. Drivers say the roads are no longer jammed behind long lines of trucks, making it easier for them to navigate through town. ད་ཧེ་མ་འབད་བ་ཅིན་ཏེ་ནཱ་རོགས་རྒྱ་གར་གྱི་ག་རི་འདི་ཚུ་ནཱ། Before, when all the Indian trucks had to pass through the Phuentsholing gate, traffic was terrible. Cars didn't even fit on the roads. But with the Pasakha Land Customs Station and the bypass, it has really helped light vehicles like ours. ནཱ་ཁྲོམ་ནང་འཛུལ་མ་དགོ་པར་ད་ལུ་ང་བཅས་ག་རི་ཆུང་ཀུ་བཏང་མི་ཚུ་ལུ་འདི་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་དོ་ལགས། Thromde officials said that these developments are considered among the country's most successful infrastructure projects in recent years. ད་ལྟོ་འབད་བ་ཅིན་འདི་ག་ར་མར་ལས་འོང་མི་འདི་ཚུ་ང་བཅས། In the past, all customs clearances had to be done inside town, so what should have taken minutes often took hours because of traffic. That affected people's work and, in return, the economy. Today, commercial vehicles no longer enter the main town. They go directly through the mini dry port and bypasses, which industrial trucks use the Pasakha Land Customs Station. Traffic has improved tremendously. སང་སང་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། Officials said that though these projects may not eliminate congestion entirely, for now, they have given Bhutan's busiest commercial hub some much needed breathing space. For Karma Samten Wangda and Kinley Dem, this is Kinley Bidha for BBS News. The private sector is pushing for a comeback of the Group Guarantee Lending and Savings Scheme. The Bhutan Chamber of Commerce and Industry, or BCCI, say the scheme has been suspended in several districts amid rising non-performing loans. The BCCI say that reviving the scheme could boost small businesses and rural enterprises, giving a much needed lift to the private sector. The Group Guarantee Lending and Savings is a collateral-free loan given to groups of three to seven members who are jointly liable for their loans. The scheme also aims at encouraging saving habits, strengthening communities, and improving borrowers' financial literacy. Some of the scheme's eligibility criteria include lack of access to credit through the formal lending system, being enterprising, and willing to work in groups to improve livelihoods, among others. During the annual general meeting of the private sector yesterday, the district business representatives raised issues about having no access to the group guarantee lending scheme. Issue for them was, initially there was a group scheme loan we used to give in collaboration with BDB and BCCI. We used to have the group scheme loan of 300,000 per person. That has been already closed, you know, for last 2 years, it's been closed. Still, they are pursuing that if this can be introduced. He added that the organization plans to propose an alternative window for the scheme under the Economic Stimulus Program, coordinating with the government to implement it through the Bhutan Development Bank, or BDBL. Meanwhile, the BDBL told BBS that the Group Guarantee Lending and Savings Scheme has never been suspended and has been implemented nationwide since 1998. The bank also said that it revised the scheme last year to make it more inclusive, customer-friendly, and effective in today's context. The bank, however, explained that their partnership with BCCI was discontinued after the MOU expired, and considering that similar group loan features are already available through banks. The private sector is now seeking to renew their MOU with BDBL. Kinzang Lhaden, BBS News. Students at Khamdong Lower Secondary School in Trashiyangtse are now learning in a cleaner and improved environment thanks to new infrastructure and digital tools introduced this year. With support from a German NGO, the school has installed interactive smart boards in classrooms and upgraded its campus with a concrete footpath and tiled assembly ground. The school surrounding is usually dusty during the dry season and becomes marshy and slippery during the monsoon. With the construction of a concrete footpath and tiling of the assembly ground, the area is now drier, cleaner, and more hygienic. These improvements have also reduced the risk of accidents during rainy days. Students and teachers can now use the assembly ground for various gatherings and outdoor activities. That means for closed circuit, since it is In addition to these outdoor upgrades, the school has installed three interactive boards to enhance classroom learning. Cleaning the chalkboard often caused us to develop coughs and colds. Before we had the interactive board, we had to buy chart papers for presentations, which was difficult at times due to our poor financial background. Now, with the interactive board, we no longer need to make those purchases, helping us reduce expenses. Interactive board འདི་མེདཔ་ད་ལུ་གནམ་མེད་ས་མེད་ Previously, whenever we needed to browse the internet or prepare a presentation, we had to use the IT lab. But now, with the interactive board, we no longer need to do that separately. Even our teachers are benefited because earlier they spent a lot of time preparing lessons, but now they can browse content directly and teach us using the interactive board. ཆརཔ་རྐྱབ་པའི་སྒང་ལས་འདི་ད་སློབ་ཁང་ནང་འབད་དེ་འབད་རུང་འདམ་བག་གོ་དགོ་པས། ང་བཅས་ར་ད་ནང་སྒོ་ནང་ད་ང་བཅས་ར་ནཱ་འཛིན་སྐྱོང་གི་ནང་འབད་དེ་འབད་རུང་ཡང་མར་ལས་འཛེགས་པའི་སྒང་ལས་ར་ཏེ་འདམ་བག་འདི་གིས་སྦེ་ད་ཨ་ནི་འབད་ནི་འདི་གིས་ During the rainy season, classrooms and even the office used to get muddy, and it was difficult to keep them clean. But now, with the tiles in place, both the classrooms and our academic office stay clean. There was also a risk of slipping before, but now we can all walk safely using the footpath. ད་ཨ་ནི་ཨིན་འདི་གིས་ཏེ་ནཱ་ལས་ཡར་འགྱོ་སྟེ་འབད་རུང་བདེ་ཏོག་ཏོ་ཡར་ལས་མར་འོང་སྟེ་འབད་རུང་བདེ་ཏོག་ཏོ་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། Pro Bhutan Germany, a Germany-based non-governmental organization, supported the project worth 1.7 million ngultrum after the school administration sought the assistance. The district administration provided the technical support. The project was carried out between June and August this year. The school was established in 2005 and currently has around 280 students, including those enrolled in the ECCD center. For Sonam Dargay in Trashiyangtse, this is Devika Pradhan for BBS News. Now, 7 months ago, the officials of Jomotshangkha Wildlife Sanctuary in Samdrup Jongkhar rescued a young elephant calf from the wild. Today, the calf, now named Karma Regel, is thriving and growing under the care of a dedicated caretaker, forming a special bond that captures both hope and the spirit of conservation. Eager for his feed, Karma Regel, the young elephant calf, calls out as Namgay Dorji readies his milk. For 7 months, Namgay has cared for the calf, forming a strong and tender bond. The calf was rescued from the wild after being found alone and vulnerable. Foresters attempted to locate his herd and reunite them, but were unsuccessful. Since then, Namgay has been feeding, bathing, and monitoring him daily, ensuring he grows healthy and strong. The bond is clear. Karma follows Namgay closely, responding to his presence and guidance. I take care of him like a child, feeding him milk and spending time with him. He enjoys staying here, playing and interacting with people. Among his favorite activities, football stands out. Karma often kicks the ball around with his caretaker and foresters, chasing it across the ground with playful energy. Like a newborn baby, foresters monitor the calf's growth by measuring the size of his legs, trunk, and other body parts every month. Foresters received a donation worth 300,000 ngultrum from private individuals to support the calf's feed and care. In addition, the Bhutan Trust Fund for Environmental Conservation provided more than 300,000 ngultrum to construct shelter and provide feed for 6 months. ཏེ་ང་བཅས་ཡིག་ཚང་ནང་ལུ་ཏེ་སྒོ་ནོར་གྱི་ད་ཁྱད་ཆོས་སེམས་ཅན་གྱི་དྲུང་འཚོ་ང་བཅས་ It is challenging as we don't have a veterinary doctor in our office. We have to feed him like a child with Lactogen, and he consumes about three packets a day, with every packet costing around 500 ngultrum. ཧ་ལམ་500་གི་རྩིས་ར་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་མ་པ་ཟད་འགྲོ་ཐད་ཁར་ལྷོདཔ་ད་ཨ་ཙི་ཅིག་ལཱ་ཁག་སྦེ་ར་འདུག་ཟེར་ཞུ་ནི་ལགས། Foresters said the calf cannot be returned to the wild and will soon be provided with a permanent new home. བཞེས་སྒོ་འདི་ཚུ་ཚོད་བཟའ་ནི་འདི་ཚུ་ནང་ལུ་ལཱ་ཁག་བཏང་འོང་ལགས། ག་ཅི་ཟེར་ཁོ་ཆུང་ཀུ་སྒང་ལས་སྦྱང་བ་མ་ཐོབ་ནི་འདི་གིས་ལཱ་ཁག་བཏང་འོང་ཟེར། The calf would struggle to find food on his own as he is not used to it. And even if taken to the forest, he would likely return. As directed by the department, once he grows stronger, he will be shifted to the Royal Manas National Park. National Park ནང་ལུ་ང་བཅས་ཀྱིས་སྐྱེལ་ནི་གི་འཆར་གཞི་དེ་སྦེ་བརྩམས་ཏེ་ཟེར་ཞུ་ནི་ལགས། Officials at the Chomotsankha Wildlife Sanctuary have rescued four elephant calves, of which two have survived. Elephants play a vital role in maintaining Bhutan's forests. Caring for young calves like Karma Rigel is not only about saving an animal in need, it is about ensuring that future generations inherit thriving forests where these gentle giants continue to roam. For Kinley Wangchuk in Samdrup Jongkhar, this is Kipchu for BBS News. Nepal's former Chief Justice Sushila Karki was sworn in as Nepal's interim prime minister yesterday. She is the first woman to lead the country after deadly anti-graft protests forced Prime Minister KP Sharma Oli to resign. The president administered the oath of office to Karki at the presidential palace in a ceremony. According to media reports, the president's office said she is tasked with holding fresh elections to the lower house of parliament by March next year. Authorities said she is expected to appoint other ministers in a few days. Media reports said her cabinet will face multiple challenges, including restoring law and order, reconstructing parliament and other key buildings that were attacked, reassuring the Gen Z protesters who want change, and others in Nepal who are fearful its young democracy and constitutional order could be derailed. More than 50 people were killed and more than 1,300 injured during the protest by the Gen Z movement, named for the age of its mainly young supporters. According to media reports, the interim prime minister is widely regarded as having a clean image, and her leadership of the interim government is being supported by student leaders. Tsering Zam, BBS News. A reminder of the headlines. Her Majesty Queen Mother Sangay Choden Wangchuck inaugurates Bhutan's first multidisciplinary breast clinic. Private sector pushes to revive group guarantee lending and savings scheme to boost small and rural businesses. And Nepal swears in first woman interim prime minister after deadly anti-corruption protests. Now in the weather forecast from the NCHM, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms during this period. And that's all we have for today. Thanks for watching. Do not forget to follow us on our social media. Goodbye. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322-600 during office hours or email us at procurementbbs.bt@gmail.com. The Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322-600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02-322-600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322-600 during office hours or email us at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322-600 during office hours. The Bhutan Broadcasting Service would like to invite tender from eligible bidders for the operation of BBS Canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02-322-600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04535138 or 17682164, or our procurement section in Thimphu at 02-322-600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A very warm welcome to our weekly news magazine program, Bhutan This Week. I am Dikil Hasum, and our top stories this week. His Majesty the King joined thousands at the second round of voluntary work at Gelephu. His Holiness the Je Khenpo presides over consecration ceremony of Royal Bhutan Temple in Rajgir, India. And the country's economy records strong 9.6% growth in second quarter, driven by industrial and service sectors. More than 7,000 volunteers from across Bhutan took part in the second round of the mass volunteer program in Gelephu Mindfulness City in the presence of His Majesty the King. The initiative follows the success of the volunteer program held earlier at the Gelephu International Airport and has drawn participation from across the country. GMC Governor Dasho Dr. Lotay Tshering said that the program was organized in response to the immense interest from citizens to contribute work towards building GMC and to create public green spaces in the city for the benefit of residents and visitors alike. A total of 7,050 volunteers include residents of Gelephu and nearby areas, members of parliament, government agencies, DHI, Bhutan Red Cross Society, as well as community groups from Tsirang, Dagana, Pemathang, Phuentsholing, Trong Gewog, Mendegang Gewog, and Nganglam. Five areas identified as parks in GMC have been selected for preliminary works, which include clearing of bushes, installation of benches, hydration points, toilets and rain sheds, pruning and canopy management of avenue trees, and clearing of vegetation and beautification of various parts of GMC. Experts and skilled professionals are working with the volunteers to direct the efforts. His Majesty the King travelled to Gelephu to be part of the second round of voluntary work at GMC and spent the day alongside volunteers at the main park sites. The program commenced with a prayer ceremony to bless the initiative. Dasho Dr. Lotay Tshering said that with ongoing interest from Bhutanese across the country to contribute zhabdo to be part of building GMC, similar opportunities will be created for more volunteers to participate. Tshering Zam, BBS News. His Holiness the Je Khenpo presided over the consecration ceremony of the Royal Bhutan Temple in Rajgir, India, accompanied by Laytshog Lopen and members of the Central Monastic Body. Prime Minister Tshering Tobgay, Home Minister and senior government officials attended the ceremony. India's Union Minister of Parliamentary Affairs and Minority Affairs and Bihar's Education Minister also joined the event. The government constructed the temple, spending over 197 million ngultrum to mark the 50 years of Bhutan-India friendship. Bhutan has been providing free education and health care for more than half a century. The constitution mandates the state to provide free education and health care. These services expanded greatly during the reign of His Majesty the Fourth Druk Gyalpo Jigme Singye Wangchuck. When His Majesty was enthroned in 1974, Bhutan had few schools and health centers. Today, hundreds of schools and health facilities have been established. In this story, our reporter Singye Dema highlights His Majesty's remarkable contribution to these vital sectors. His Majesty the Third Druk Gyalpo Jigme Dorji Wangchuck left behind a strong foundation in education and health for his young successor, His Majesty the Fourth Druk Gyalpo Jigme Singye Wangchuck. At that time, Bhutan had no tertiary education or advanced health care centers. Standing at the cusp of modernization, Bhutan needed to expand its infrastructure and services in both the sectors. There were about two or three high schools which went up to class 10, 11, and then a handful of junior high schools and primary schools. And most of the children were not able to go to school, mostly. Although the intention was there, the coverage was very low. And of course, at that time, we did not have our own curriculum. His Majesty the Fourth King had a principle saying that in Bhutan, no person should die from a preventable death. That country has the responsibility to save the lives of its people wherever it is possible. In order to achieve that, His Majesty has envisioned that we in Bhutan should go for a comprehensive primary health care, which means health system that covers the entire population, the entire region, country and gewog. His Majesty the Fourth Druk Gyalpo envisioned an education system rooted in gross national happiness values while preparing children for a modern future. Established as a public school in 1968, His Majesty upgraded Sherubtse as the first junior college in 1976. His Majesty would often personally visit many schools across the country, inspiring youths. In the 34 years, we have seen our system grow and mature, a system which could provide early childhood education right through the university education here in Bhutan. And even those people who had missed school earlier started non-formal education, and they were made literate through the system. So actually tried to make up for what was missed earlier. In health, His Majesty the Fourth Druk Gyalpo introduced nationwide immunization, started referral system including overseas referrals. Technologies such as CT scans and MRIs were introduced, and the Bhutan Health Trust Fund was created to sustain health financing. Lifespan has increased from 49 years till 66, which is even now going towards 70. And also the children dying due to illnesses, whether it is measles, diphtheria, tetanus, and the pregnant woman dying due to diseases, and including the general people dying due to diseases like tuberculosis and leprosy, has really come down during his tenure, which is a very special achievement. From a handful of schools and basic health units to a nationwide system serving every citizen, the vision of His Majesty the Fourth Druk Gyalpo continues to guide and inspire Bhutan. Today, education and healthcare are seen as rights, not privileges, and His Majesty's legacy lives on in every child learning in school and every patient receiving care at health centers. For Singye Dema, this is Kinzang Lhaden, BBS News. The Druk Green Power Corporation and India's largest private power producer, Adani Power, signed agreements to develop the 570 megawatt Wangchu hydroelectric project in Chukha. Prime Minister Tshering Tobgay and Gautam Adani, chairman of the Adani Group, attended the ceremony in New Delhi. Construction is set to begin next year. It is going to cost nearly 60 billion ngultrum. It is expected to be completed within 5 years. This is the first project under the agreement signed in May between DGPC and the Adani Group to jointly develop 5,000 megawatts of hydropower in Bhutan. Next time, you might have to think twice before you eat or give someone chips or sugary drinks. The number of overweight children and adolescents in the country has tripled in the last two decades. This is as per the UNICEF's latest report. These are the culprits. It is easily available and cheap. Junk food makes up most of the snacks for young children. Between 2011 and 2021, sales of salty snacks grew by nearly 16% every year and sugary drinks by 7% every year. According to the report, the number of overweight children and adolescents aged 5 to 19 increased from 6% in 2000 to 18% in 2022. And this is happening even as undernutrition and anemia continue to affect thousands. Girls are more obese than boys. Obesity actually increases the risks for developing early onset diabetes, and also it increases the risks for the children to develop cardiovascular diseases later in life. So these are some of the key risks. In the past, we used to observe these conditions in middle age, over 30 years, 40 years, but now we're starting to see them even in these adolescent children. It is a concern that requires a collective effort. When the child is very small, 0 to 5, they are not making the choice. The choice is being made by the parents. So we need to really, you know, advocate that what kind of food is available where they live and what kind of food can be given to the children. And then when the children start making their own decisions when they come to the school, the education system has a major role to play as well. And the effort is on the way. A national roadmap to nourish Bhutan was launched to ensure every child grows up healthy and strong. The Health Ministry is now working on a national nutrition strategy and action plan 2026 to 2030 to address the issue of overweight and malnourishment. The strategies are anchored around eight priority areas, and wherein we have the inputs or interventions from the food system. Nutrition is a complex and multisectoral issue, and inputs are required from all the sectors. The report outlines providing nutritious food in schools and beyond, micronutrient supplementation and deworming, nutrition and lifestyle education, nutrition screening, and care for children most at risk. Every child deserves good food, good health, and a fair chance to thrive. By nourishing children today, Bhutan is nourishing its future. This is Kinley Bidha for BBS News. People in Tashichhoeling Dungkhag, Samtse will no longer have to travel far for health care. A new 20-bed hospital has officially opened, replacing the old basic health unit. The 500 million ngultrum Tashichhoeling Hospital is set to benefit over 30,000 people across the five gewogs in the Dungkhag, including Sangachoeling Gewog. Until now, residents relied on a Grade 1 BHU built in 1965 with only 10 beds and limited services. Construction of the new hospital began in 2022 and was completed earlier this year. The foreign minister who inaugurated the hospital said it will greatly improve healthcare access in the region. Since 2019, more than 10,000 civil servants have left their jobs, with most choosing to resign voluntarily. Royal Civil Service Commission's annual report shows that many were mid-career professionals with experiences and expertise. Economic pressures, career development opportunities, and changes in HR policies and performance management have driven this trend. While the RCSC has managed to slow departures, the struggle to retain experienced mid-career professionals continues. In the past five financial years, 1,140 civil servants with 15 to 20 years of service resigned voluntarily. These were skilled professionals with specialized expertise. Mid-career exits were most visible among teachers, architects, engineers, and agriculture and forestry professionals. More than 370 were teachers, 158 from agriculture and forestry, 111 from architectural and engineering services, and 36 were health professionals. Since 2019, a total of 10,313 civil servants have resigned. Attrition peaked in the 2022 to 2023 financial year, when more than 4,800 civil servants left. Of these, 3,413 were voluntary resignations. It is over 10% of the entire civil service. To retain mid-career professionals longer, the RCSC has raised the superannuation age and revised pension rules, extending lump sum eligibility from 20 to 23 years. It is also introducing a new manpower management framework, increasing recruitment flexibility and rehiring experienced staff on contracts. Tashi Dekar, BBS News. People Democratic Party's Phuntsho Dendup has been elected to represent Trongsa's Nubi Tangsibji constituency in the National Assembly. According to the ECB's provisional results, he secured over 1,450 votes, while Bhutan Tendrel Party's Tashi Samdrup received close to 1,080 votes in the by-election held recently. The country's economy recorded a robust growth of more than 9% in the second quarter of this year, showing a strong rebound across major sectors of the economy. It is an increase of 2.6 percentage points compared to 7% growth observed during the same period last year. According to the National Statistics Bureau, the growth is largely driven by strong performances in the service and industrial sectors. The size of Bhutan's economy was estimated at 77 billion ngultrum in the second quarter of this year, which is an increase by over 9 billion ngultrum compared to same period last year. The services sector remained the biggest part of Bhutan's economy, making up a little over 55%. It was valued at around 42 billion ngultrum and grew by 9.3% in the second quarter. The secondary sector, comprising industries, also registered impressive growth of 12.9%, contributing 24 billion ngultrum and making up a little over 32% of the economy. The growth was mainly driven by better performance of the electricity and manufacturing sector. The agriculture sector, which also includes forestry and related activities, grew by 3%. It was worth more than 10 billion ngultrum, making up nearly 13% of the economy. The NSB report highlights that while services continue to dominate Bhutan's economic structure, strong industrial growth boosted the overall performance, marking one of the highest quarterly growth rates in recent years. Samten Dolkar, BBS News. Chhundu Sawmill won Bhutan's first ever National Archery Championship 2025, defeating Tshering and Dajix and SP Enterprise in two straight sets at the Langjaphakha Archery Range. After 15 rounds without a win, Tshering and Dajix and SP Enterprise went into a penalty shootout. A career from Tshering and Dajix secured them second place, while SP Enterprise finished third. The championship brought together 420 archers from 84 teams, including a women's team and participants from Sikkim. The winners received 250,000 ngultrum, while the runners-up got 200,000 and 125,000 ngultrum respectively. That is all we have for you this week. From me and my team here, goodbye. The Bhutan Broadcasting Service would like to re-invite sealed quotations from eligible firms for the supply of tyres and tubes for the financial year 2025-2026. Tender documents must be submitted within 16th of September 2025 before 10:30 a.m. and it will be open on the same day at 11 a.m. The complete set of bidding documents can be purchased from the procurement section during working hours or downloaded from the website www.bbs.bt. For further clarification, please contact the procurement section at 322-600 during office hours or email us at procurementbbs.bt@gmail.com. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service is pleased to announce an open auction of two electric vehicles through open auction on 15th of September 2025 from 10 a.m. onwards. Interested bidders are requested to deposit an earnest money deposit of Ngultrum 1,000 and a registration fee of Ngultrum 300, which is non-refundable. Please deposit on or before 10 a.m. on the day of auction. For inspection and further details, please call 17698785 or 322-600 during office hours. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02 322 600 or visit www.bbs.bt. The Bhutan Broadcasting Service is pleased to re-invite sealed proposals from qualified and experienced elevator service providers for the inspection, diagnosis, and repair of the elevator installed at our BBS main office in Thimphu. The proposal must be submitted within 24th of September 2025 before 10:30 a.m., and it will be opened on the same day at 11 a.m. The terms and conditions can be downloaded from our website, www.bbs.bt. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair, and maintenance of Bolero camper stationed at the Regional Bureau Office, Kanglung in Trashigang for the financial year 2025 to 2026. The complete set of bidding documents can be purchased from the Regional Bureau Office, Kanglung, and the tender documents must be submitted within 24th of September 2025 at 10:30 a.m., and it will be opened on the same day at 11 a.m. For further clarification, please contact the head of the Regional Bureau Kanglung in Trashigang at 04 535138 or 17682164, or our procurement section in Thimphu at 02 322 600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. ཅིག་འཆང་བ། བྱ་བ་སྤྱི་ཚོགས་ཀྱིས་བརྩམས་པའི་ཁྲིམས་གང་རུང་ཅིག་གི་ནང་གསེས་ལྟར་གྱི་ཁྱད་ཚད་ལས་འགལ་བ། ལྔ་པ། རྩ་ཚན་འདིའི་དོན་ཚན་བདུན་པའི་ནང་གསེས་ལྟར་སྤྱི་ཚོགས་ཀྱིས་བརྩམས་པའི་ཁྲིམས་དང་འཁྲིལ་ཏེ་རྩ་ཚན་འདིའི་དོན་ཚན་བཞི་པའི་ནང་གསེས་ལྟར་གྱི་ཁྱད་ཚད་གང་རུང་ཅིག་ལས་འགལ་བའི་བཙག་འཐུའི་བཤེར་ཡིག་བཙུགས་མི་དེ་གུ་ཆེ་མཐོ་ཁྲིམས་འདུན་གྱིས་དབྱེ་བཤེར་མཛད་དགོ། དྲུག་པ། ཚོགས་རྒྱན་བཙུགས་མི་ཚུ་གི་ཁུངས་དག་ཤེས་པའི་གདམ་ཁའི་དོན་ལུ་བཙག་འཐུ་ཅན་གྱི་ཡིག་ཚང་གི་འདེམས་ངོ་དེ་གིས་ཁོའམ་མོ་རའི་གདམ་ཁའི་ཞུ་ཡིག་དང་འབྲེལ་བའི་བ་གན་ཅིག་ནང་གསལ་བསྒྲགས་འབད་དགོཔ་དེ་ཡང་ཀ་པ་འདེམས་ངོ་དང་རང་སོའི་གཉེན་གྲོགས་རང་ལུ་བརྟེན་ཏེ་སྡོད་མི་བུ་གཞི་ཚུ་གི་འོང་འབབ་དང་གཞི་གནས་ཀྱི་སྐོར་ལས་དང་ཁ་པ་ཕོ་མོ་རང་སོའི་རྟོགས་བརྗོད་དང་ཤེས་ཡོན་གྱི་ཁྱད་ཚད། ག་པ་གལ་སྲིད་ཉེས་ཅན་གྱི་ཁྲིམས་གཅོད་འཛིན་ཐོ་གང་རུང་ཅིག་ཡོད་པ། ལྔ་པ། གདམ་ཁའི་ཞུ་ཡིག་བཙུགས་པའི་ཚེས་གྲངས་ཀྱི་ཧེ་མ་ཡུན་འགྱངས་རྩོད་གཞི་ཅིག་ནང་ལོ་ངོ་གཅིག་ལས་ལྷག་པའི་བཙོན་ཁྲིམས་དམིགས་ངེས་ཀྱི་གནོད་འགེལ་ཅིག་གི་སྐོར་ཉེས་འཛུགས་བཀོད་པ་ཡང་ན་ཁྲིམས་འདུན་ཅིག་གི་ངོས་ལེན་གྲུབ་མི་གང་ཞིག་ནང་འདེམས་ངོ་དེ་ལུ་ཉེན་ཁ་བཀལ་བ་ཡོད་མི། བདུན་པ། སྤྱི་ཚོགས་ཀྱི་བཙག་འཐུ་དང་འབྲེལ་བའི་གནད་དོན་ཆ་མཉམ་ཡང་ན་དེ་ལས་བརྟེན་པའི་དགོངས་དོན་ཚུ་བཀོད་དེ་སྤྱི་ཚོགས་དང་ས་གནས་ཀྱི་གཞུང་ཚུ་གིས་བཙག་འཐུའི་སྐོར་དང་བཙག་འཐུའི་རྩོད་རྙོག་གི་བཤེར་ཡིག་བཙུགས་ཐངས་དང་སྲིད་དོན་ཚོགས་པ་ཚུ་གི་དོན་ལུ་ ཀུན་སྤྱོད་རྣམ་གཞག་དང་བཀོལ་དྲག་ཐབས་ལུགས་ཀྱིས་མ་ཚད་པར་སྤྱི་ཚོགས་ཀྱི་ཚོགས་ཁང་དང་ས་གནས་ཀྱི་གཞུང་ཚུ་ཚུལ་མཐུན་གཞི་བཙུགས་ལུ་མཁོ་བའི་གནད་དོན་ཆ་མཉམ་ཁྲིམས་ཐོག་བཀོད་དགོ། རྩ་ཚན་24པ། བཙག་འཐུ་ལྷན་ཚོགས། དང་པ། བཙག་འཐུ་ལྷན་ཚོགས་ཅིག་ཡོད་དགོ་མི་དེ་ནང་སྤྱི་ཚོགས་དང་ས་གནས་གཞུང་ཚུ་ནང་རྒྱལ་ཡོངས་འོས་འདེམས་ཚུ་གི་བཙག་འཐུའི་སྐབས་རང་མོས་དང་རྣམ་དག་སྒོ་ལས་འགོ་འདྲེན་འཐབ་ནི་ལུ་བཙག་འཐུ་དང་འབྲེལ་བའི་བཅའ་སྒྲིག་ཡིག་ཐོག་རྒྱུན་སྐྱོང་དང་དུས་མཚམས་དང་བསྟུན་པའི་ཁ་གསོ། བཙག་འཐུའི་ལེ་ཤ་དང་ལྟ་སྐྱོང་བཀོད་ཁྱབ་དམ་འཛིན་འབད་ནི་ཚུ་གི་ཁག་འགན་ཡོད། གཉིས་པ། བཙག་འཐུ་ལྷན་ཚོགས་དེ་རང་དབང་ཅན་ཅིག་ཨིན་དགོ་པའི་ཁར་དེ་ནང་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་བའི་བཙག་འཐུ་ལྷན་འཛིན་སྤྱི་ཁྱབ་དང་